ལགས། ད་ནཱ་ལས་མར་ལུ་ང་བཅས་ཀྱིས་ཏེ་ད་རིས་ང་བཅས་ར་ཏེ་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་འདུ་གི་འགོ་ཐོག་བཙག་འཐུ་གི་ཏེ་ཚོགས་རྒྱན་གྱི་གྲུབ་འབྲས་འདི་ཚུ་ཏེ་ང་བཅས་ཀྱིས་ལག་པར་ལྷོད་དེ་ཡོད་མི་ཚུ་ནཱ་མར་ལྷག་སྟེ་སྦེ་ཕུལ་གེ་ཞུ་ནི་ལགས། ཏེ་དེ་སྦེ་ཞུ་སྦེ་འབདཝ་ད་ལུ་མང་ཤོས་ཅིག་ར་ད་རེས་ང་བཅས་ར་ཉིནམ་གཅིག་གི་རིང་ལུ་ཏེ་ཚོགས་རྒྱན་བཙུགས་སྦེ་འབདཝ་ད་ལུ་ཚོགས་རྒྱན་གྱི་གྲུབ་འབྲས་འདི་ལུ་གནམ་མེད་ས་མེད་ས་ལངས་ཏེ་གིས་སྦེ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་དང་ཏེ་གཞན་མི་གི་ཏེ་ད་གསར་ཤོག་འབད་རུང་འདྲ་བརྡ་བརྒྱུད་ཚུ་གི་ཁ་ཐུག་ལས་གྲུབ་འབྲས་གསལ་སྟོན་འབད་ནི་མེད་པར་ཏེ་གནམ་མེད་ས་མེད་ས་ལངས་བཞུགས་མི་འདུག། དེ་སྦེ་ས་ལངས་མི་དགོ་ཞུ་ནི་ལགས། ཏེ་ཚབ་ཚུབ་དང་ག་ར་འབད་དཔ་འདྲཝ་ཅིག་འབད་བ་ཅིན་འཛོལ་བ་མངམ་ཐོན། འཛོལ་བ་མངམ་ཐོན་སྦེ་ཏེ་གོ་བརྡ་ཆུང་ཆུང་སྦེ་སྤྲོད་དཔ་འདྲཝ་ཅིག་འབད་བ་ཅིན་འགན་ཁུར་འཐུས་ཤོར་བའི་གྲངས་སུ་འཛུལ་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ཙི་ཙི་ཞུན་དག་ཏོག་ཏོ་སྦེ་ཏེ་ད་ནཱ་ལས་མར་ལུ་ང་བཅས་ཀྱིས་གྲུབ་འབྲས་ལྷག་སྟེ་སྦེ་ཕུལ་མི་འདི་ཚུ་ངེས་བདེན་ཨིན་པས་ཏན་ཏན་ཨིན་པས། ཏེ་མ་པ་ཨིན་ནི་འདི་པྲོ་བི་ཤ་ནཱལ་ཟེར་ང་བཅས་ཀྱིས་ད་རིས་འདི་ཏེ་ད་མཐའ་དཔྱད་ཀྱི་གྲུབ་འབྲས་མེནམ་ག་ར་མཁྱེན། ཨིན་ཏེ་ར་འབད་ཞུ་རུང་ཏེ་ད་གནམ་མེད་ས་མེད་ཅིག་འགྱུར་བཅོས་འགྱོ་མ་དགོ་པས་ལགས། གནམ་མེད་ས་མེད་ཅིག་འགྱུར་བཅོས་འགྱོ་ནི་མེད་པས། འདི་ཆ་ལམ་མཐའ་དཔྱད་ཚར་ཅིག་སྦེ་བཟོ་སྟེ་སྦེ་ར་ང་བཅས་ཕུལ་ཚུགས་པའི་གི་རྩིས་རྐྱབ་སྟེ་གིས་སྦེ་ཏེ་དུས་ཚོད་ཨ་ཙི་ལེན་མི་འདི་ཨ་ནི། དེ་འབདཝ་ལས་བརྟེན་ཏེ་སྦེ་ཏེ་ག་ར་ཏེ་གྲུབ་འབྲས་ཏེ་གསན་ནི་དང་གྲུབ་འབྲས་གཟིགས་ནི་གི་དོན་ལུ་སྒུག་སྟེ་སྦེ་ཏེ་ཐུགས་འཚབ་སྟེ་སྦེ་བཞུགས་མི་འདི་ཚུ་དགོངསམ་མ་ཁྲེལ། ང་བཅས་ཁ་ཐུག་ལས་ཏེ་ནཱ་ལས་མར་ལུ་ཏེ་ད་ལྷོད་མི་འདི་ཚུ་ཏེ་ད་རིམ་པ་བཞིན་དུ་སྦེ་ར་ལྷག་སྟེ་སྦེ་ཕུལ་གེ་ཞུ་ནི་ལགས། ཕུལ་བ། ལགས། ད་ཁག་ཆེ་ཏོག་ཏོ་ཅིག་འདི་ཏེ་ད་ལས་རིམ་ཕུལ་བའི་གི་ནམ་དུས་འདི་ལུ་ག་ར་གཅིག་ཁར་འབད་ཞིནམ་ད་ལུ་ད་ང་བཅས་ར་འགྲེམས་སྟོན་ཚོགས་རྒྱན་དང་དེ་བཟུམ་སྦེ་ར་ཏེ་འཕྲུལ་ཆས་ཀྱི་ཐོག་ལས་བཙུགས་མི་གཉིས་ཆ་ར་གཅིག་ཁར་སྦེ་ར་ཏེ་དབ་རྐྱབ་སྟེ་གིས་སྦེ་ཕུལ་ནི་གི་ཏེ་རྩིས་འདི་སྤར་ཁ་འདི་འདི་ར་ཨིན་ཟེར་ཞུ་ནི། ཏེ་ཨིན་དེ་སྦེ་ཟེར་ཞུ་རུང་ད་ཡོདཔ་ཅིག་ང་བཅས་ར་ཚོགས་རྒྱན་འོང་ཐངས་ཀྱི་ཏེ་གནས་སྟངས་ཅིག་བལྟ་སྦེ་འབད་བ་ཅིན་ཏེ་ག་ར་དེ་སྦེ་ཕུལ་ཚུགས་ག་ཟེར་བའི་གི་ངེས་གཏན་ཅིག་ཏན་ཏན་སྦེ་ཧ་གོ་ཚུགས་པར་ལཱ་ཁག་ཨིན་པས་ལགས། ད་ཨ་ནི་སྦེ་འབད་ནི་འདི་གིས་ཕུལ་ཚུགསཔ་འདི་ཏེ་ང་བཅས་ད་ཡོདཔ་ཅིག་འགྲེམས་ཐོག་གི་ཨིན་མས་ལོ་འཕྲུལ་ཆས་ཀྱི་ཨིན་མས་ལོ་ཟེར་ཁག་གཉིས་སྦེ་དབྱེ་སྡོད་དཔ་ད་ལུ་དུམ་གྲ་རེ་ཏེ་ད་དེ་ནང་ལུ་མགུ་འཐོམ་པའི་གི་གནད་དོན་ཅིག་ལུ་འགྱུར་ནི་ཨིན་པས་ཟེར་འདི་གིས་སྦེ་ད་ང་བཅས་ཁ་ཐུག་ལས་ད་ཕུལ་ནི་འདི་ཡོངས་བསྡོམས་རྐྱབ་སྟེ་ར་ཏེ་ཕུལ་ནི་གི་རྩིས་དེ་སྦེ་རྐྱབ་དོ་ཟེར་ཞུ་ནི། ཏེ་ཨིན་དེ་སྦེ་ཟེར་ཞུ་རུང་ཏེ་ད་ཞུ་དོ་བཟུམ་སྦེ་ར་ཨིན། ད་ས་གོ་ཐེམ་ཏེ་ག་ལས་མར་གྲུབ་འབྲས་འདི་ཚུ་ལྷོད་དགོཔ་སྦེ་འབདཝ་ད་ལུ་ཏེ་འདི་མོས་མཐུན་བྱུང་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ནཱ་ལུ་ག་དེ་སྦེ་ལྷོད་ཅི་ག་ཨ་ནི་ལུ་གཞི་བཞག་སྟེ་གིས་ར་ང་བཅས་དེ་སྦེ་ཕུལ་གེ་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་གྲུབ་འབྲས་ལྷོད་དེ་ཡོད་མི་ཚུ་ད་ང་བཅས་ཐོ་རིམ་པ་བཞིན་དུ་སྦེ་ཕུལ་གེ་ལགས། ལགས། གྲུབ་འབྲས་གསལ་སྟོན་ཕུལ་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི། ད་ནཱ་མར་ང་བཅས་ཀྱིས་ཏེ་ད་ལྷོད་ཚད་ཅིག་ག་ར་ཏེ་ད་གོ་རིམ་སྒྲིག་སྟེ་སྦེ་ཕུལ་གེ་ལགས། ད་ད་རེས་འགོ་ཐོག་བཙག་འཐུ་གི་གནས་སྐབས་ཀྱི་གྲུབ་འབྲས་ཨིན་ལགས། པྲོ་བི་ཤ་ནཱལ་ཨིན། ཨ་ནི་འབདཝ་ལས་བརྟེན་ཏེ་སྦེ་དང་པ་ར་མོང་སྒར་ལས་ལྷོད་པའི་གི་ཏེ་དགྲ་མེད་རྩེ་སྔགས་ཚང་འདེམས་ཁོངས་ཀྱི་འདི་ཨིན་པས་ལགས། ད་དེ་ནང་ལུ་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་806ཨིན་མས། དེ་ལས་འབྲུག་མཉམ་རུབ་ཚོགས་པ་གིས་338། དེ་ལས་དེ་བཟུམ་སྦེ་འབྲུག་ཕུན་སུམ་ཚོགས་པ་གིས་968། འབྲུག་མཐུན་སྒྲིལ་ཚོགས་པ་གིས་196། མི་སེར་དམངས་ཚོགས་པ་གིས་1527ལགས། འགྲེམས་ཐོག་ཚོགས་རྒྱན་གྱི་གྲུབ་འབྲས་འདི་ཨིན་ལགས་ནི། ཨ་ནི་ལགས། ད་ཡོདཔ་ཅིག་ང་བཅས་ད་དེ་ནང་ལུ་གཉིས་ཆ་ར་ཏེ་རྩིས་དེ་སྦེ་ཕུལ་དོ་ཟེར་ཨིན་རུང་དུམ་གྲ་རེ་སྟབས་མ་བདེཝ་འདྲཝ་ཅིག་འབད་བ་ཅིན་ཟེར་ད་ཅི་གསལ་ཏེ་གིས་སྦེ་ཞུ་མི་འདི་ཨ་ནི་ཨིན་ཟེར་ཞུ་ནི། ད་དེ་འབདཝ་ལས་བརྟེན་ཏེ་གིས་སྦེ་དོ་རུང་ནཱ་ལས་མར་རིམ་པ་བཞིན་དུ་སྦེ་ཐོ་བཀོད་དང་འཁྲིལ་ཏེ་གིས་སྦེ་ར་ཕུལ་གེ་ལགས། ད་ལྟོ་གི་འདི་འགྲེམས་ཐོག་རྐྱངམ་ཅིག་ཏེ་ང་བཅས་དེ་སྦེ་བཞག་དོ་ཟེར་ཞུ་ནི། ལགས། ད་མོང་སྒར་ལུ་ཏེ་ང་བཅས་ར་འདེམས་ཁོངས་གསུམ་ཡོད་པའི་གི་གྲས་ལས་ཏེ་མོང་སྒར་འདེམས་ཁོངས་ཀྱི་འདི་ཨིན་ཟེར་ཞུ་ནི། མོང་སྒར་འདེམས་ཁོངས་འདི་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཐོག་འདི་བྷུ་ཊཱན་རྟེན་འབྲེལ་ཚོགས་པ་གིས་926། འབྲུག་མཉམ་རུབ་ཚོགས་པ་གིས་ཏེ་541། འབྲུག་ཕུན་སུམ་ཚོགས་པ་གིས་541། ཏེ་འབྲུག་མཐུན་སྒྲིལ་ཚོགས་པ་གིས་338། མི་སེར་དམངས་གཙོ་ཚོགས་པ་གིས་ཨིནམ་འདྲཝ་ཅིག་འབད་བ་ཅིན་ཏེ་1423ཐོབ་སྟེ་གིས་སྦེ་འདུག་ཟེར་ཞུ་ནི། འདི་འགྲེམས་ཐོག་གི་ཐོ་འདི་ཨིན་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ཀྱིས་ནཱ་མར་གྲུབ་འབྲས་ཞུ་སྦེ་འབདཝ་ད་ལུ་ཨ་ནི་འགྲེམས་ཐོག་གི་རྐྱངམ་ཅིག་ཏེ་མཇུག་པ་སྟོན་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་འགྲེམས་ཐོག་གི་གྲུབ་འབྲས་ཀྱི་ཏེ་ད་གྲངས་རྩིས་རྐྱབ་ནི་འདི་ཚུ་ཡོདཔ་ཅིག་ཆུ་ཚོད་2ལས་འགོ་བཙུགས་དཔ་ལགས། ཏེ་ད་འཕྲུལ་ཆས་ཀྱི་ཐོག་ལས་ཨ་ཙི་ཙི་ལུས་ནི་མས། དགོངསམ་མ་ཁྲེལ་ཞུ་གེ། ལགས། ད་མོང་སྒར་གྱི་ཀེང་ཁ་ཝེ་རིང་ལ་འདེམས་ཁོངས་ཀྱི་འདི་ཞུ་བ་ཅིན་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་755། འབྲུག་མཉམ་རུབ་ཚོགས་པ་གིས་424། དེ་ལས་འབྲུག་ཕུན་སུམ་ཚོགས་པ་གིས་1147། འབྲུག་མཐུན་སྒྲིལ་ཚོགས་པ་གིས་389། མི་སེར་དམངས་ཚོགས་པ་གིས་1488། འགྲེམས་ཐོག་ཚོགས་རྒྱན་འདི་ཨིན་ལགས་ནི། ལགས། ད་དུམ་གྲ་རེ་ད་ང་བཅས་དེ་ནང་ལས་མར་འཕྲུལ་ཆས་ཀྱི་ཐོག་ལས་སྦེ་འབད་ཞིནམ་ད་རི་མོ་འདི་ཚུ་བཀོད་དེ་གིས་སྦེ་སྟོན་དགོཔ་ལས་བརྟེན་ཏེ་གིས་སྦེ་ད་དུམ་གྲ་རེ་དུས་ཚོད་རྒྱབ་ལུསཔ་ཨིན་པས། ད་ཨ་ནི་སྦེ་འབདཝ་ད་དེ་ནང་མཁྱེན་དགོཔ་ཁག་ཆེ་ཏོག་ཏོ་འདི་ར་ཏེ་ད་ད་ལྟོ་གི་ནང་གནད་དོན་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རིམ་པ་བཞིན་དུ་སྦེ་ར་ཕུལ་དོ། ཏེ་འཕྲུལ་ཆས་ཀྱི་འདི་ཚུ་མ་ལྷོདཔ་ལས་བརྟེན་ཏེ་གིས་སྦེ་ད་ལྟོ་འགྲེམས་ཐོག་གི་འདི་ཕུལ་དོ་ཟེར་ཞུ་ནི། ད་ཨ་ནེམ་ཅིག་ཐུགས་ཁར་བསྣམས་ཏེ་གིས་སྦེ་ང་བཅས་ར་ག་ར་གིས་ཨ་ནི་གསལ་ཏོག་ཏོ་སྦེ་ཧ་གོ་དགོཔ་འདི་ཁག་ཆེ་ནི་མས། རིམ་པ་བཞིན་དུ་སྦེ་ར་སྟོན་བཀའ་དྲིན་བསྐྱང་གནང་། ལགས་སོ། ད་ད་ལྟོ་གི་གྲུབ་འབྲས་ནང་ཨིནམ་འདྲཝ་ཅིག་འབད་བ་ཅིན་སྤུ་ན་ཁ་རྫོང་ཁག་ནང་ལས་ཏེ་ཀ་བཞི་རྟ་ལོ་འདེམས་ཁོངས་ཀྱི་ཏེ་ཚོགས་རྒྱན་གྱི་གྲུབ་འབྲས་ཏེ་འགྲེམས་ཐོག་གི་གྲུབ་འབྲས་འདི་ཨིན་ཟེར་ཞུ་ནི། ད་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ཨིནམ་འདྲཝ་ཅིག་འབད་བ་ཅིན་363། འབྲུག་མཉམ་རུབ་ཚོགས་པ་གིས་381། འབྲུག་ཕུན་སུམ་ཚོགས་པ་གིས་168། དེ་ལས་འབྲུག་མཐུན་འབྲེལ་ཚོགས་པ་གིས་204། མི་སེར་དམངས་གཙོ་ཚོགས་པ་གིས་འདྲཝ་ཅིག་འབད་བ་ཅིན་1,151 ཏེ་དེ་སྦེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་སྤུ་ན་ཁ་གི་འདེམས་ཁོངས་གཉིས་པ་གི་དེ་གྲ་སྒྲིག་ཡོད་པ་ཅིན་ལགས། ད་སྤུ་ན་ཁ་གི་འདེམས་ཁོངས་གཉིས་པ་དེ་གཅིག་ཀླུ་མོ་མཁར་ལྟེ་བ་གི་འདེམས་ཁོངས་དེ་མས། དེ་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པ་གིས་176། འབྲུག་མཉམ་རུབ་ཚོགས་པ་གིས་307། འབྲུག་ཕུན་སུམ་ཚོགས་པ་གིས་88། འབྲུག་མཐུན་སྒྲིལ་ཚོགས་པ་གིས་214། དེ་ལས་མི་སེར་དམངས་གཙོ་ཚོགས་པ་གིས་847། ཨ་ནི་འགྲེམས་ཐོ་གི་ཚོགས་རྒྱན་འདི་ཏེ་འཕྲུལ་ཆས་ཀྱི་ཚོགས་རྒྱན་གྱི་གྲུབ་འབྲས་འདི་ད་ལྟོ་ཐོབ་མ་ཚུགས། ཏེ་འཕྲུལ་ཆས་ཀྱི་ཚོགས་རྒྱན་གྱི་གྲུབ་འབྲས་འདི་ཐོབ་ཡོངས་བསྡོམས་འདི་བཏོན་སྦེ་ད་རུང་ང་བཅས་ནཱ་མར་ལྷག་སྟེ་ཕུལ་གེ་ཞུ་ནི་ལགས། ད་གཞན་མི་འདེམས་ཁོངས་འདི་ཚུ་གི་ ཤར་ཤར་སྦེ་ར་བཏོན་བཀའ་དྲིན་བསྐྱང་དགོ་ནི་མས། ལགས། ད་གསར་སྤང་གི་ཨིན་པས་ཟེར་ཞུ་ནི། གསར་སྤང་གི་འདེམས་ཁོངས་འདི་དགེ་ལེགས་ཕུག་ཏེ་འདེམས་ཁོངས་ཀྱི་འདི་ཨིན་པས་ཟེར་ཞུ་ནི་ཨིན་ལགས། ད་འབྲུག་རྟེན་འབྲེལ་ཚོགས་པ་གིས་འདྲཝ་ཅིག་འབད་བ་ཅིན་ད་ཨ་ནི་འདི་ད་དུམ་གྲ་ཅིག་ཁ་གསལ་རྐྱབ་སྟེ་གི་སྦེ་ཞུ་དགོ་པས། ད་འོས་མི་ཚུ་ག་ར་ཡོངས་བསྡོམས་རྐྱབ་སྟེ་ར་ཕུལ་དོ་ལགས། ད་ཨ་ནི་སྦེ་འབདཝ་ད་ལུ་འགྲེམས་ཐོ་གི་འདི་ད་ད་ལྟོ་གི་འདི་འདྲཝ་ཅིག་འབད་བ་ཅིན་ང་བཅས་ག་ར་གཅིག་ཁར་སྦེ་ར་ཕུལ་གེ། བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོ་གི་ཚོགས་རྒྱན་འདི་འདྲཝ་ཅིག་འབད་བ་ཅིན་ཏེ་822། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་1439། ཏེ་ཡོངས་བསྡོམས་འདི་འདྲཝ་ཅིག་འབད་བ་ཅིན་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གིས་2261་ཐོབ་སྟེ་གི་སྦེ་འདུག་ཟེར་ཞུ་ནི། ཏེ་འབྲུག་མཉམ་རུབ་ཚོགས་པ་གི་ཏེ་འགྲེམས་ཐོ་གི་ཚོགས་རྒྱན་འདི་612། དེ་ལས་འཕྲུལ་ཆས་ཀྱི་འདི་741། ཡོངས་བསྡོམས་1353། འབྲུག་ཕུན་སུམ་ཚོགས་པ་གི་འདི་ཏེ་འགྲེམས་ཐོ་གི་འདི་805། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་1594། ཡོངས་བསྡོམས་འདི་འདྲཝ་ཅིག་འབད་བ་ཅིན་2399་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོ་གི་ཚོགས་རྒྱན་འདི་338། འཕྲུལ་ཆས་ཀྱི་ཚོགས་རྒྱན་འདི་444། ཡོངས་བསྡོམས་འདི་782། མི་སེར་དམངས་གཙོ་ཚོགས་པ་གི་འགྲེམས་ཐོ་གི་འདི་2145། ཏེ་འཕྲུལ་ཆས་ཀྱི་ཐོག་ལས་3582། ཡོངས་བསྡོམས་འདི་འདྲཝ་ཅིག་འབད་བ་ཅིན་5627་ཏེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འདྲཝ་ཅིག་འབད་བ་ཅིན་ང་བཅས་འགྲེམས་ཐོ་དང་ཚོགས་རྒྱན་འཕྲུལ་ཆས་ཀྱི་ཐོག་ལས་བཙུགས་མི་ག་ར་ཡོངས་བསྡོམས་འབད་དེ་གི་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་འོས་མི་ཚུ་ཏེ་ང་བཅས་ཤར་ཤར་སྦེ་ར་དེ་སྦེ་ར་ཕུལ་དོ། ཏེ་ད་མ་འོས་མི་ཚུ་ཏེ་འགྲེམས་ཐོ་གི་ག་འོས་འབད་འབད་སྦེ་ང་བཅས་དེ་སྦེ་ཕུལ་དོ་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་ཤར་ཤར་སྦེ་ར་ཏེ་གསལ་སྟོན་གནང་སྟེ་གི་སྦེ་བཀའ་དྲིན་ཆེ། གསར་སྤང་རྫོང་ཁག་གི་ཏེ་ཚོགས་རྒྱན་གྱི་གྲུབ་འབྲས་འདི་ཏེ་ཆ་ཚང་སྦེ་ཐོབ་མི་འདི་རྫོང་ཁག་དང་པ་འདི་གསར་སྤང་གི་རྫོང་ཁག་འདི་ཨིནམ་སྦེ་ང་བཅས་དེ་སྦེ་ངོས་ལེན་འབད་དོ་ཞུ་ནི་ལགས། ག་ཅི་ཟེར་བ་ཅིན་དེ་ནང་ལུ་འགྲེམས་ཐོ་དང་EVM་ག་ར་གི་འཕྲུལ་ཆས་ཀྱི་ཡོངས་བསྡོམས་འདི་ཚུ་བཏོན་ཏེ་ཡོདཔ་ལས་བརྟེན་ཏེ་སྦེ་གསར་སྤང་རྫོང་ཁག་གི་ཁ་ཐུག་ལས་ཆ་ཚང་སྦེ་དེ་སྦེ་ང་བཅས་ལུ་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ། ད་གསར་སྤང་རྫོང་ཁག་གི་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་གོ་མ་ཁྲི་གཤོང་སྤང་ཁ་འདེམས་ཁོངས་ཀྱི་ཏེ་འགྲེམས་ཐོ་གི་ཚོགས་རྒྱན་འདི་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གིས་383། འཕྲུལ་ཆས་ཀྱི་ཐོག་ལས་1203། དེ་ལས་ཡོངས་བསྡོམས་འདི་འབད་བ་ཅིན་1586། ལགས། འབྲུག་མཉམ་རུབ་ཚོགས་པ་གི་འདི་འགྲེམས་ཐོ་གི་ཐོག་ལས་350། འཕྲུལ་ཆས་ཀྱི་ཐོག་ལས་609། ཡོངས་བསྡོམས་འདི་འདྲཝ་ཅིག་འབད་བ་ཅིན་959་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་འབྲུག་ཕུན་སུམ་ཚོགས་པ་གི་ཏེ་གཤོང་སྤང་ཁ་འདེམས་ཁོངས་ནང་ལས་ཏེ་འགྲེམས་ཐོ་ཚོགས་རྒྱན་འདི་352། དེ་ལས་འཕྲུལ་ཆས་ཀྱི་ཐོག་ལས་713། དེ་ལས་ཡོངས་བསྡོམས་འདི་1165་ཐོབ་ནུག། ལགས། ད་དེ་བཟུམ་སྦེ་ར་འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོ་གི་ཚོགས་རྒྱན་འདི་209། འཕྲུལ་ཆས་ཀྱི་ཐོག་ལས་491། ཡོངས་བསྡོམས་འདི་འདྲཝ་ཅིག་འབད་བ་ཅིན་700་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་དེ་བཟུམ་སྦེ་མི་སེར་དམངས་གཙོ་ཚོགས་པ་གི་གཤོང་སྤང་ཁ་འདེམས་ཁོངས་ནང་ལས་ཏེ་འགྲེམས་ཐོ་ཚོགས་རྒྱན་འདི་1107། དེ་ལས་འཕྲུལ་ཆས་ཀྱི་ཐོག་ལས་3758། ཡོངས་བསྡོམས་འདི་ཏེ་4865་འབདཝ་ད་ལུ་ཨ་ནི་འདེམས་ཁོངས་འདི་ནང་ལས་ཚོགས་རྒྱན་མཐོ་ཤོས་འདི་ཏེ་མི་སེར་དམངས་གཙོ་ཚོགས་པ་མས། དེ་ལས་དེ་གི་འོག་ལས་བྷུ་ཊཱན་རྟེན་འབྲེལ་ཚོགས་པ་གིས་ཐོབ་ནུག་ཞུ་ནི་ལགས། ཏེ་ད་རིས་ཀྱི་ཚོགས་རྒྱན་འདི་ག་ར་ལུ་ལོག་ཅི་ར་ཞུ་དགོ་པས། ད་ལྟོ་འདི་ང་བཅས་ཀྱི་ཏེ་ད་མཐའ་དཔྱད་ཀྱི་གྲུབ་འབྲས་འདི་མེན་ལགས། ཏེ་པོ་རོ་བི་ཤ་ནཱལ་རི་ཛལཊ་ཨིན་ཞུ་ནི། ད་མཐའ་དཔྱད་ཀྱི་གྲུབ་འབྲས་འདི་རུང་ནངས་པ་བཙག་འཐུ་ལྷན་ཚོགས་ཀྱིས་ཏེ་ད་གསལ་སྟོན་དེ་སྦེ་ཕུལ་འོང་ཞུ་ནི་ལགས། དེ་སྒང་ལུ་མཐའ་དཔྱད་སྦེ་བརྩི་དགོ། མ་པ་གནམ་མེད་ས་མེད་འགྱུར་བ་ཅིག་འདི་མི་འོང་ཟེར་ཨིན་ལགས། ལགས། ད་ད་ལྟོ་གྲུབ་འབྲས་གསལ་སྟོན་གྱི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཐིམ་ཕུག་རྫོང་ཁག་བྱང་ཐིམ་ཕུག་འདེམས་ཁོངས་ཀྱི་ཏེ་ལྷོད་དེ་གི་སྦེ་ཡོད། ཏེ་དེའི་འཕྲུལ་ཆས་དང་འགྲེམས་ཐོ་ཏེ་ཡོངས་བསྡོམས་སྦེ་ར་ལྷོད་དེ་གི་སྦེ་འདུག་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་144། འཕྲུལ་ཆས་ཀྱི་ཐོག་ལས་815། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་959་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པ་གི་བྱང་ཐིམ་ཕུག་ལས་ཏེ་འགྲེམས་ཐོ་ཚོགས་རྒྱན་འདི་142། འཕྲུལ་ཆས་ཀྱི་ཐོག་ལས་ཏེ་490། ཡོངས་བསྡོམས་འདི་632་ཐོབ་ནུག། ལགས། འབྲུག་ཕུན་སུམ་ཚོགས་པ་གི་འགྲེམས་ཐོ་གི་ཚོགས་རྒྱན་འདི་19། འཕྲུལ་ཆས་ཀྱི་ཐོག་ལས་ཏེ་422 ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་513ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་བྱང་ཐིམ་ཕུག་གི་འདེམས་ཁོངས་ནང་ལས་ཏེ་འགྲན་བསྡུར་ཚོགས་རྒྱན་འདི་112། དེ་ལས་འཕྲུལ་ཆས་ཀྱི་ཐོག་ལས་587། ཡོངས་བསྡོམས་འདི་ཏེ་669ཐོབ་ནུག། མི་སེར་དམངས་གཙོ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་311། འཕྲུལ་ཆས་ཀྱི་ཐོག་ལས་1291། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1602ཐོབ་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་ཏེ་གཉིས་པའི་ནང་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་འདི་ཨིན་པས་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ཤར་ཤར་སྦེ་ར་འགྱོ་གེ་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་ཐིམ་ཕུག་ལུ་འདེམས་ཁོངས་གཉིས་ཡོད་ས་ལས་ལྷོ་ཐིམ་ཕུག་གི་འདི་ལྷོད་དེ་གི་སྦེ་ཡོད། ལྷོ་ཐིམ་ཕུག་གི་འདི་ད་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་241། འཕྲུལ་ཆས་ཀྱི་ཐོག་ལས་ཏེ་739། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་980ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་འབྲུག་མཉམ་རུབ་ཚོགས་པ་གི་ཏེ་འགྲན་བསྡུར་ཚོགས་རྒྱན་འདི་315། འཕྲུལ་ཆས་ཀྱི་ཐོག་ལས་1691། ཡོངས་བསྡོམས་འདི་དེ་ལས་ད་2006ཐོབ་སྟེ་སྦེ་འདུག་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་130། འཕྲུལ་ཆས་ཀྱི་ཚོགས་རྒྱན་འདི་525། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་655ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཐུན་སྒྲིལ་ཚོགས་པ་གི་ཏེ་ད་འགྲན་བསྡུར་ཚོགས་རྒྱན་འདི་145། འཕྲུལ་ཆས་ཀྱི་ཐོག་ལས་690། ཡོངས་བསྡོམས་འདི་835ཐོབ་ནུག། མི་སེར་དམངས་གཙོ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་493། འཕྲུལ་ཆས་ཀྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་1254། ཏེ་ཡོངས་བསྡོམས་འདི་1747ཐོབ་སྟེ་གི་སྦེ་འདུག་ཟེར་ཞུ་ནི། ད་ལྷོ་ཐིམ་ཕུག་གི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་མཐོ་ཤོས་ཐོབ་མི་འདི་མཉམ་རུབ་ཚོགས་པ་དང་ཏེ་དེ་བཟུམ་སྦེ་ར་གཉིས་པ་འདི་མི་སེར་དམངས་གཙོ་ཚོགས་པ་ཨིན་པས་ཟེར་ཞུ་ནི་ཨིན་ལགས། ལགས། ད་གཞན་མི་ད་བཀྲ་ཤིས་སྒང་བར་མཚམས་ཤོང་ཕུག་གི་འདེམས་ཁོངས་འདི་མས་ལགས། དེ་ནང་གི་ཏེ་ད་ལྟོ་ང་བཅས་ཀྱིས་གསལ་ཞུ་དགོ་པས། འགྲན་བསྡུར་གྱི་ཚོགས་རྒྱན་གྱི་གྲུབ་འབྲས་ཙམ་ཅིག་ང་བཅས་ཕུལ་ཚུགས་པས་ལགས། ཏེ་འཕྲུལ་ཆས་ཀྱི་ད་ཡོངས་བསྡོམས་འདི་ལྟ་མ་ཏེ་ད་བསྡོམས་སྒྲིག་ཞིནམ་སྦེ་ཕུལ་གེ། འགྲན་བསྡུར་གྱི་ཚོགས་རྒྱན་འབད་བ་ཅིན་ད་བྷུ་ཊཱན་རྟེན་འབྲེལ་ཚོགས་པ་གིས་ཏེ་1032། འབྲུག་མཉམ་རུབ་ཚོགས་པ་གིས་516། འབྲུག་ཕུན་སུམ་ཚོགས་པ་གིས་679། འབྲུག་མཐུན་སྒྲིལ་ཚོགས་པ་གིས་264། མི་སེར་དམངས་གཙོ་ཚོགས་པ་གིས་1189ཐོབ་ནུག་ལགས། ལགས། ད་ལྷོད་དེ་ཡོད་མི་གི་གྲུབ་འབྲས་ཚུ་ང་བཅས་ཤར་ཤར་སྦེ་ར་ཕུལ་གེ་ཟེར་ཞུ་ནི། ད་བཀྲ་ཤིས་སྒང་ལུ་ར་དྷི་སག་སྟེང་གི་འདེམས་ཁོངས་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་དེའི་འགྲན་བསྡུར་ཙམ་ཅིག་བྷུ་ཊཱན་རྟེན་འབྲེལ་ཚོགས་པ་གིས་732དང་འབྲུག་མཉམ་རུབ་ཚོགས་པ་གིས་406། འབྲུག་ཕུན་སུམ་ཚོགས་པ་གིས་544། འབྲུག་མཐུན་སྒྲིལ་ཚོགས་པ་གིས་241། མི་སེར་དམངས་གཙོ་ཚོགས་པ་གིས་1105ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། གཞན་མི་གི་ལགས། ད་བཀྲ་ཤིས་སྒང་གི་ཏེ་འདེམས་ཁོངས་ཨོམ་རོང་འདི་མས་ལགས། ཏེ་ཨོམ་རོང་གི་འབད་བ་ཅིན་ཏེ་ད་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་གྱི་ཚོགས་རྒྱན་འདི་923། འབྲུག་མཉམ་རུབ་ཚོགས་པ་གིས་294། འབྲུག་ཕུན་སུམ་ཚོགས་པ་གིས་426། འབྲུག་མཐུན་སྒྲིལ་ཚོགས་པ་གིས་224། དེ་ལས་མི་སེར་དམངས་གཙོ་ཚོགས་པ་གིས་1031ཐོབ་སྟེ་སྦེ་འདུག་ཞུ་ནི། ལགས། ད་ང་བཅས་ར་བཀྲ་ཤིས་སྒང་ཨིནམ་འདྲཝ་ཅིག་འབད་བ་ཅིན་ག་ར་གིས་མ་མཁྱེནམ་དང་མ་ཆོག་མི་ཏེ་འདེམས་ཁོངས་ལྔ་ཡོད་ཟེར་ཞུ་ནི། ད་བཀྲ་ཤིས་སྒང་ལུ་ཁྲིམས་ཤིང་འདེམས་ཁོངས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གིས་548། འབྲུག་མཉམ་རུབ་ཚོགས་པ་གིས་314། འབྲུག་ཕུན་སུམ་ཚོགས་པ་གིས་397། འབྲུག་མཐུན་སྒྲིལ་ཚོགས་པ་གིས་574། མི་སེར་དམངས་གཙོ་ཚོགས་པ་གིས་1414ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་དེ་ནང་ལུ་གསལ་ཞུ་དགོ་མི་འདི་མ་པ་ང་བཅས་ར་ལ་ལུ་ཅིག་རུང་ཡོངས་བསྡོམས་གཟིགས་ནི་ལུ་ཡང་གནམ་མེད་ས་མེད་ས་ལང་སྟེ་སྦེ་འདུག། དེ་འབདཝ་ད་ལུ་ཡོངས་བསྡོམས་འདི་ཏེ་ལ་ལུ་ཅིག་ཐོབ་ཅི་ལ་ལུ་ཐོབ་མ་ཚུགས། དགོངསམ་མ་ཁྲེལ་ཞུ་ནི། ད་བཀྲ་ཤིས་གཡང་རྩེ་ལུ་འགྱོ་གེ་ལགས། ད་བཀྲ་ཤིས་གཡང་རྩེ་བུམ་སྡེ་གླིང་བྱམས་མཁར་གྱི་ཏེ་འདེམས་ཁོངས་ཀྱི་ཏེ་ད་འགོ་ཐོག་བཙག་འཐུ་གི་གྲུབ་འབྲས་འདི་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་གྱི་ཐོག་ལས་760། འཕྲུལ་ཆས་ཀྱི་ཐོག་ལས་1635། ཡོངས་བསྡོམས་འདི་2395ཐོབ་ནུག། འབྲུག་མཉམ་རུབ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་404། འཕྲུལ་ཆས་ཀྱི་ཐོག་ལས་573། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་977ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པ་གི་ཏེ་འགྲན་བསྡུར་ཚོགས་རྒྱན་འདི་727། འཕྲུལ་ཆས་ཀྱི་ཐོག་ལས་1456། ཡོངས་བསྡོམས་འདི་2183ཐོབ་ནུག། འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲན་བསྡུར་ཚོགས་རྒྱན་འདི་270། འཕྲུལ་ཆས་ཀྱི་ཐོག་ལས་554། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་824ཐོབ་སྟེ་གི་སྦེ་འདུག་ལགས། མི་སེར་དམངས་གཙོ་ཚོགས་པ་གིས་འབད་བ་ཅིན་ཏེ་འགྲན་བསྡུར་ཚོགས་རྒྱན་འདི་1080། དེ་ལས་འཕྲུལ་ཆས་ཀྱི་ཐོག་ལས་2124། ཡོངས་བསྡོམས་3104འབདཝ་ད་ལུ་ཏེ་ཚོགས་རྒྱན་མཐོ་ཤོས་འདི་ཏེ་བུམ་སྡེ་གླིང་བྱམས་མཁར་འདེམས་ཁོངས་ནང་ལས་མི་སེར་དམངས་གཙོ་ཚོགས་པ་ཏེ་དེ་གི་འོག་ལས་ར་ཏེ་བྷུ་ཊཱན་རྟེན་འབྲེལ་ཚོགས་པ་ཨིན་པས་ཞུ་ནི། ལགས། ད་ང་བཅས་བཀྲ་ཤིས་གཡང་རྩེ་གི་ཏེ་ད་འགྲེམས་ཐོག་དང་འཕྲུལ་ཆས་གཉིས་ཆ་ར་ཏེ་སྟབས་གཅིག་གུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཤར་ཤར་སྦེ་ར་ཏེ་ད་ཕུལ་གེ་ཟེར་ཞུ་ནི་ལགས། ད་བཀྲ་ཤིས་གཡང་རྩེ་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ག་ར་གིས་ཏེ་གསལ་ཏོག་ཏོ་སྦེ་ར་ཤེས། ཏེ་དེ་ནང་ལུ་འདེམས་ཁོངས་འདི་ཨིནམ་འདྲཝ་ཅིག་འབད་བ་ཅིན་འདེམས་ཁོངས་གཉིས་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་བུམ་སྡེ་གླིང་བྱམས་མཁར་གྱི་འདི་ཕུལ་ཚར་ཏེ་གི་སྦེ་ཡོད། ད་ཁག་ཆེ་ཏོག་ཏོ་ཅིག་འདི་ཏེ་ང་བཅས་ར་ག་ར་ད་ཡོདཔ་ཅིག་ཕུལ་ནི་གི་རྩིས་འདི་ཏེ་ང་བཅས་ད་ཡོངས་བསྡོམས་སྦེ་ར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་འདི་འགྲེམས་ཐོག་གི་དེ་ལས་རྒྱལ་སྲུང་ནང་ལུ་ག་ཨིན་ན་གུ་ཨིན་ན་ཏེ་གུ་སྙོག་མ་དགོཔ་སྦེ་ང་བཅས་ཕུལ་ནི་གི་རྩིས་ར་རྐྱབ་སྟེ་གི་སྦེ་ཡོད། ཏེ་ཨིན་དེ་འབད་ཟེར་ཅི་རུང་ད་ང་བཅས་ར་འཕྲུལ་ཆས་ཀྱི་འདི་ཏེ་དུས་ཚོད་ཆུ་ཚོད་4ཚུན་ཚོད་ཨིན་པས། ཨིན་དེ་འབད་ཟེར་ཅི་རུང་ཏེ་ད་རེས་ད་མི་ལེ་ཤ་ཡོདཔ་འདྲཝ་ཅིག་འབད་བ་ཅིན་ཟེར་ཏེ་གི་སྦེ་ཆུ་ཚོད་5ཚུན་ཚོད་གནང་སྟེ་གི་སྦེ་འགྱོ་སྦེ་འབདཝ་ད་ད་དུམ་གྲ་ཅིག་ང་བཅས་ཕར་སྦེ་འགྱོ་སྦེ་འབདཝ་ད་འཕྲུལ་ཆས་ཀྱི་འདི་དུམ་གྲ་ཅིག་སྟབས་མ་བདེཝ་དེ་སྦེ་ཐོན་ཏེ་གི་སྦེ་ཡོད། ད་ལགས། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་དབང་འདུས་ཕོ་བྲང་གི་འདི་ཕུལ་གེ་ཟེར་ཞུ་ནི། ད་ཡོདཔ་ཅིག་ད་རྫོང་ཁག་གི་གོ་རིམ་ཡང་ཏེ་དུམ་གྲ་རེ་ཨ་ཙི་རེ་ཏེ་ཕར་དང་ཚུར་ཨེ་དེ་གི་སྦེ་འགྱོཝ་ཨིན་པས། ད་ཨ་ནི་སྦེ་འབདཝ་ད་དབང་འདུས་ཕོ་བྲང་ལུ་འདེམས་ཁོངས་གཉིས་ཡོད་པའི་གི་ནང་ལས་ཨ་ཐང་ཐེ་སོ་གི་འདེམས་ཁོངས་ཀྱི་འདི་ཨིན་ཟེར་ཞུ་ནི། ཨ་ཐང་ཐེ་སོ་གི་འདེམས་ཁོངས་ཀྱི་འདི་ལགས། ད་འགྲེམས་ཐོག་གི་བྷུ་ཊཱན་རྟེན་འབྲེལ་ཚོགས་པ་གི་ད་ཨ་ནཱ་དུམ་གྲ་ཅིག་སྟབས་མ་བདེཝ་འདི་ང་བཅས་ར་སེལ། ལགས། འཕྲུལ་ཆས་ཀྱི་འདི་ང་བཅས་ཞག་ཞིནམ་ད་ལུ་ད་ད་ལྟོ་འཕྲུལ་ཆས་ཀྱི་འདི་ག་ར་ཡོངས་སུ་རྫོགས་སྦེ་མ་ཐོབ་ལས་བརྟེན་ཏེ་གི་སྦེ་འགྲེམས་ཐོག་འདི་རྐྱངམ་ཅིག་ལྷག་གེ་ཟེར་ཞུ་ནི། དབང་འདུས་ཕོ་བྲང་ཨ་ཐང་ཐེ་སོ་གི་འདེམས་ཁོངས་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པ་གིས་294། འབྲུག་མཉམ་རུབ་ཚོགས་པ་གིས་294། འབྲུག་ཕུན་སུམ་ཚོགས་པ་གིས་215། ཏེ་དེ་ལས་འབྲུག་མཐུན་སྒྲིལ་ཚོགས་པ་གིས་239། མི་སེར་དམངས་གཙོ་ཚོགས་པ་གིས་ཨིནམ་འདྲཝ་ཅིག་འབད་བ་ཅིན་1256། ཏེ་དེ་སྦེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ཨ་ནི་ནང་ལུ་ཏེ་ལ་ལུ་ཅིག་ནང་ལུ་འཕྲུལ་ཆས་ཀྱི་ཐོག་ལས་ཏེ་ད་ཨང་གྲངས་འདི་ཚུ་བཀོད་ད་ནུག་ལྷག་ནི་མིན་འདུག་མནོ་བའི་ཐུགས་བཞེད་རེ་གནངམ་འདྲཝ་ཅིག་འབད་བ་ཅིན་ཡོངས་བསྡོམས་སྟོན་མ་ད་སྟོན་མ་ཚུགས་ཟེར་ཞུ་ནི་ལགས། ཡོངས་བསྡོམས་སྟོན་ཚརཝ་ད་ལུ་འབདན་ཏེ་ང་བཅས་ཀྱིས་ཁ་སྐོང་སྦེ་རྒྱས་ཤིང་རྒྱསཔ་ར་ཕུལ་གེ། ད་རྫོང་ཁག་འདི་དབང་འདུས་ལས་སྦེ་ཏེ་ད་ང་བཅས་ཀྱི་ད་གཞལམ་སྒང་རྫོང་ཁག་ནང་ལྷོད་ཅི། ཏེ་ཨ་ནི་སྦེ་རྫོང་ཁག་ཡར་དང་མར་དཀྲུགས་ཏེ་སྦེ་འགྱོ་མི་འདི་ཨ་ཙི་རེ་ག་དེ་སྦེ་འགྱོཝ་སྨོ་ཟེར་བ་ཅིན་ཏེ་ང་བཅས་ར་རྫོང་ཁག་འདི་ཚུ་གི་གྲ་སྒྲིག་གི་ཚུལ་ཧིང་གི་ཏེ་རིམ་པ་དང་འཁྲིལ་ཏེ་འབདཝ་ད་ལུ་ཨ་ཙི་རེ་ཡར་དང་མར་ཏེ་ད་སྤེལ་ཏེ་སྦེ་འགྱོ་དགོཔ་ཐོན་སྲིད་དགོཔ་མ་ཁྲིག་ལགས། ད་ང་བཅས་ཀྱི་གཞལམ་སྒང་བར་དོ་ཀྲོང་གི་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་446། འཕྲུལ་ཆས་ཀྱི་ཐོག་ལས་413། ཡོངས་བསྡོམས་འདི་859། འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་394། འཕྲུལ་ཆས་ཀྱི་ཐོག་ལས་229། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་623 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་786། དེ་ལས་འཕྲུལ་ཆས་ཀྱི་ཐོག་ལས་1000། ཡོངས་བསྡོམས་འདི་1786། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་329། འཕྲུལ་ཆས་ཀྱི་ཐོག་ལས་350། ཡོངས་བསྡོམས་འདི་679 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་1999། འཕྲུལ་ཆས་ཀྱི་ཐོག་ལས་1633 ཨིན་པས་ཞུ་ནི། ཏེ་ཡོངས་བསྡོམས་འདི་ཚར་གཅིག་དོ་རུང་ལོག་སྟོན་ཚུགས་པ་ཅིན་ད་ང་བཅས་ར་གི་ཕར་ལས་འཕྲུལ་ཆས་ལག་ལེན་འཐབ་མི་ཚུ་གིས་མ་པ་བདེ་སྡུག་རེ་སྒྲིག་ཚུགསཔ་འདྲཝ་ཅིག་འབད་བ་ཅིན་ཚར་གཅིག་ལོག་སྟོན་གནང་ཞུ་ནི། ལགས། ད་ལྟ་མ་ང་བཅས་ཁ་ཚིག་ལུ་ཕུལ་ད་གེ། ད་དུམ་གྲ་ཅིག་ལགས། ལྟ་མ་ཁ་གསལ་སྦེ་ཕུལ་ནི་གི་འདི་ལྟ་མ་གོ་སྐབས་ལེན་གེ་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་ཡོདཔ་ཅིག་ང་བཅས་ཏེ་རི་མོ་བཀོད་མི་ཚུ་གི་ཁ་ཐུག་ལས་ཏེ་ཨ་ཙི་ཅིག་ལྷོད་སམ་ཅིག་སྦེ་ར་གནང་དགོ་ནི་མས་ལགས། ནཱ་ལས་ག་དེ་སྦེ་ལྷག་དོ་ག་ཨ་ནི་དང་འཁྲིལ་ཏེ་གི་སྦེ་ར་ད་ཆུ་ཁ་ཕུན་ཚོགས་གླིང་གི་ཏེ་ས་གོ་ནང་ལས་ཨིནམ་འདྲཝ་ཅིག་འབད་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་འདེམས་ཁོངས་ཀྱི་འདི་ལྷོད་དེ་གི་སྦེ་ཡོད་ཟེར་ཞུ་ནི། ཏེ་ཡོངས་བསྡོམས་སྦེ་ར་ཏེ་ག་ར་གཅིག་ཁར་སྦེ་ར་ལྷོད་དེ་གི་སྦེ་འདུག་ལགས། ཨ་ནི་འབདཝ་ད་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་181། འཕྲུལ་ཆས་ཀྱི་ཐོག་ལས་ཏེ་698། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་879 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་འབྲུག་མཉམ་རུབ་ཚོགས་པ་གི་ཏེ་ཆུ་ཁ་རྫོང་ཁག་གི་ཕུན་ཚོགས་གླིང་འདེམས་ཁོངས་ནང་ལས་ཏེ་འགྲེམས་ཐོག་ཚོགས་རྒྱན་འདི་299། འཕྲུལ་ཆས་ཀྱི་ཐོག་ལས་1173། ཡོངས་བསྡོམས་འདི་1372 ཐོབ་ནུག་ལགས། འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་108། འཕྲུལ་ཆས་ཀྱི་ཐོག་ལས་380། ཡོངས་བསྡོམས་འདི་488 ཐོབ་སྟེ་གི་སྦེ་འདུག་ལགས། འབྲུག་མཐུན་སྒྲིལ་ཚོགས་པ་གི་ཕུན་ཚོགས་གླིང་གི་འདེམས་ཁོངས་འདི་ནང་ལས་ཏེ་འགྲེམས་ཐོག་ཚོགས་རྒྱན་འདི་164། འཕྲུལ་ཆས་ཀྱི་ཐོག་ལས་428། ཡོངས་བསྡོམས་འདི་592། མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་926། དེ་ལས་འཕྲུལ་ཆས་ཀྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་3693 འབདཝ་ད་ཡོངས་བསྡོམས་འདི་4619 ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་མཐོ་ཤོས་འདི་མི་སེར་དམངས་གཙོ་ཚོགས་པ་དང་ཏེ་དེ་ལས་མཉམ་རུབ་ཚོགས་པ་ཏེ་འོག་གི་འདི་མཉམ་རུབ་ཚོགས་པ་ཨིན་པས་ཟེར་ཞུ་ནི་ཨིན་ལགས། ལགས། འདེམས་ཁོངས་གཞན་གྱི་འདི་ཚུ་ཡང་ད་ལྷུན་རྩེ་རྫོང་ཁག་གངས་ཟུར་སྨན་སྦྱིས་ཀྱི་ནི་མས་ལགས། ད་གངས་ཟུར་སྨན་སྦྱིས་ཀྱི་འདེམས་ཁོངས་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་553། འཕྲུལ་ཆས་ཐོག་ལས་822། ཡོངས་བསྡོམས་འདི་1375ཐོབ་ནུག། འབྲུག་མཉམ་རུབ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་464། འཕྲུལ་ཆས་ཀྱི་ཐོག་ལས་ཚོགས་རྒྱན་འདི་732། ཡོངས་བསྡོམས་འདི་1196ཐོབ་སྟེ་གི་སྦེ་འདུག་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་332། འཕྲུལ་ཆས་ཐོག་ལས་317། ཡོངས་བསྡོམས་འདི་649ཐོབ་ནུག། འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲན་བསྡུར་ཚོགས་རྒྱན་འདི་296། འཕྲུལ་ཆས་ཀྱི་ཚོགས་རྒྱན་འདི་ཏེ་435། ཡོངས་བསྡོམས་འདི་731ཐོབ་སྟེ་གི་སྦེ་འདུག་ལགས། མི་སེར་དམངས་ཚོགས་པ་གི་ཏེ་འགྲན་བསྡུར་ཚོགས་རྒྱན་འདི་1143། འཕྲུལ་ཆས་ཐོག་ལས་ཏེ་688། ཡོངས་བསྡོམས་1731འབདཝ་ད་ལུ་ཏེ་ཚོགས་རྒྱན་མཐོ་ཤོས་འདི་མི་སེར་དམངས་ཚོགས་པ། དེ་ལས་དེ་གི་འོག་ལས་ཏེ་བུ་རམ་རྟེན་འབྲེལ་ཚོགས་པ་ཨིན་མས་ཞུ་ནི། ལགས། ད་གཞན་མི་གི་གྲུབ་འབྲས་འདི་ཚུ། ལགས། ད་ལྷུན་རྩེ་རྫོང་ཁག་ནང་ལུ་སྨན་པའི་བཙན་མཁར་གྱི་འདེམས་ཁོངས་ཀྱི་གྲུབ་འབྲས་འདི་ལྷོད་དེ་གི་སྦེ་ཡོད་ཟེར་ཞུ་ནི། ད་དེ་གི་གྲུབ་འབྲས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་བུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་588། ཏེ་འཕྲུལ་ཆས་ཀྱི་ཐོག་ལས་764། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1352ཐོབ་སྟེ་གི་སྦེ་འདུག་ལགས། དེ་ལས་འབྲུག་མཉམ་རུབ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་407། འཕྲུལ་ཆས་ཀྱི་ཐོག་ལས་ཏེ་203། ཡོངས་བསྡོམས་འདི་610ཨིན་མས་ཞུ་ནི་ལགས། སྨན་པའི་བཙན་མཁར་འདེམས་ཁོངས་ནང་ལས། འབྲུག་ཕུན་སུམ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་386། ཏེ་འཕྲུལ་ཆས་ཀྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་367། ཡོངས་བསྡོམས་འདི་753ཐོབ་སྟེ་གི་སྦེ་འདུག་ལགས། འབྲུག་མཐུན་སྒྲིལ་ཚོགས་པ་གི་ཏེ་ད་སྨན་པའི་བཙན་མཁར་གྱི་འདེམས་ཁོངས་དེ་ནང་ལས་འགྲན་བསྡུར་ཚོགས་རྒྱན་འདི་177། འཕྲུལ་ཆས་ཐོག་ལས་303། ཡོངས་བསྡོམས་འདི་480ཨིན་མས་ལགས། མི་སེར་དམངས་གཙོ་ཚོགས་པ་གི་ཏེ་འགྲན་བསྡུར་གྱི་ཚོགས་རྒྱན་འདི་1290ཨིན་མས། དེ་ལས་འཕྲུལ་ཆས་ཀྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་1196སྦེ་འབདཝ་ད་ཡོངས་བསྡོམས་འདི་2486ཐོབ་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་སྨན་པའི་བཙན་མཁར་ལྷུན་རྩེ་གི་ནང་ལུ་ཡང་མཐོ་ཤོས་འདི་མི་སེར་དམངས་གཙོ་ཚོགས་པ་དང་ཏེ་དེ་གི་འོག་ལས་ར་བུ་ཊཱན་རྟེན་འབྲེལ་ཚོགས་པ་འདུག་ཟེར་ཞུ་ནི་ཨིན་ལགས། ཏེ་གྲུབ་འབྲས་ལ་ལུ་ཅིག་ང་བཅས་ཀྱིས་ཏེ་ད་དུས་མཐུན་སྦེ་ག་ར་ཡོད་ལགས། ད་མོང་སྒར་འགྱོ་གེ། ཏེ་མོང་སྒར་གྱི་ཏེ་ད་དགྲ་མེད་རྩེ་སྔགས་ཚང་འདེམས་ཁོངས་ནང་ལས་འབད་བ་ཅིན་བུ་ཊཱན་རྟེན་འབྲེལ་ཚོགས་པ་གིས་ད་ལྟོ་ང་བཅས་ཀྱིས་འགྲན་བསྡུར་ཚོགས་རྒྱན་རྐྱངམ་ཅིག་ཕུལ་ཚུགས་ནི་མས་ལགས། ཏེ་འགྲན་བསྡུར་ཚོགས་རྒྱན་ནང་ལུ་བུ་ཊཱན་རྟེན་འབྲེལ་ཚོགས་པ་གིས་868། འབྲུག་མཉམ་རུབ་ཚོགས་པ་གིས་338། འབྲུག་ཕུན་སུམ་ཚོགས་པ་གིས་968། འབྲུག་མཐུན་སྒྲིལ་ཚོགས་པ་གིས་196། མི་སེར་དམངས་ཚོགས་པ་གིས་1527འགྲན་བསྡུར་ཚོགས་རྒྱན་ཐོབ་ནུག་ཞུ་ནི། ལགས། ད་ཡོད་མི་གི་ཐོ་བཀོད་ལྷོད་དེ་ཡོད་མི་ཚུ་ང་བཅས་ཤར་ཤར་སྦེ་ར་ཕུལ་གེ། ད་མོང་སྒར་རྫོང་ཁག་མོང་སྒར་འདེམས་ཁོངས་ནང་ལུ་ཨིན་པས་ཟེར་ཞུ་ནི། ད་དེ་འགྲན་བསྡུར་གྱི་ཚོགས་རྒྱན་འདི་རྐྱངམ་ཅིག་ང་བཅས་ནཱ་ལས་ཕུལ་གེ། ད་འགྲན་བསྡུར་གྱི་ནང་ལུ་བུ་ཊཱན་རྟེན་འབྲེལ་ཚོགས་པ་གིས་926། འབྲུག་མཉམ་རུབ་ཚོགས་པ་གིས་541། འབྲུག་ཕུན་སུམ་ཚོགས་པ་གིས་541། འབྲུག་མཐུན་སྒྲིལ་ཚོགས་པ་གིས་338། མི་སེར་དམངས་གཙོ་ཚོགས་པ་གིས་1423ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་གཞན་མི་གི་གྲུབ་འབྲས་འདི་ཚུ་ང་བཅས་ཀྱིས་གོ་རིམ་སྦེ་ར་ཕུལ་དགོ་ནི་མས། སྐྱེངས་ཁ་འོད་རིང་ལ་གི་འདི་ཨིན་མས་ལགས། ད་སྐྱེངས་ཁ་འོད་རིང་ལ་གི་འདི་ད་བུ་ཊཱན་རྟེན་འབྲེལ་ཚོགས་པ་གིས་འབད་བ་ཅིན་755། འབྲུག་མཉམ་རུབ་ཚོགས་པ་གིས་424། འབྲུག་ཕུན་སུམ་ཚོགས་པ་གིས་1147། འབྲུག་མཐུན་སྒྲིལ་ཚོགས་པ་གིས་389། མི་སེར་དམངས་ཚོགས་པ་གིས་1488། ཏེ་ད་ལྟོ་ང་བཅས་ཀྱིས་འཕྲུལ་ཆས་ཀྱི་ཐོག་ལས་འདི་ཡོངས་བསྡོམས་མ་བཏོན། ཏེ་ད་འགྲན་བསྡུར་ཚོགས་རྒྱན་འདི་རྐྱངམ་ཅིག་ང་བཅས་ལྷག་སྟེ་སྦེ་ཕུལ་དོ་ཞུ་གེ་ལགས། ལགས། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་སྤུ་ན་ཁ་ཏེ་དཀར་སྦྱིས་རྟ་ལུ་གི་འདེམས་ཁོངས་ཀྱི་ད་འགྲན་བསྡུར་ཚོགས་རྒྱན་འདི་ཚུ་གི་ཐོ་བཀོད་ལྷོད་དེ་གི་སྦེ་ཡོད། དེ་འབདཝ་ལས་བརྟེན་ཏེ་གི་སྦེ་སྤུ་ན་ཁ་དཀར་སྦྱིས་རྟ་ལུ་གི་ཏེ་འདེམས་ཁོངས་ཀྱི་ནང་ལུ་འགྲན་བསྡུར་ཚོགས་རྒྱན་འདི་བུ་ཊཱན་རྟེན་འབྲེལ་ཚོགས་པ་གིས་363། དེ་ལས་འབྲུག་མཉམ་རུབ་ཚོགས་པ་གིས་381། འབྲུག་ཕུན་སུམ་ཚོགས་པ་གིས་168། འབྲུག་མཐུན་སྒྲིལ་ཚོགས་པ་གིས་204། མི་སེར་དམངས་གཙོ་ཚོགས་པ་གིས་1151ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ཚོགས་རྒྱན་གྱི་གྲུབ་འབྲས་ལ་ལུ་ཅིག་ང་བཅས་གཞན་མི་འདི་ཚུ་མ་ལྷོད་པའི་བར་ན་ལུ་ལོག་ཅི་ལོག་ཅི་ལས་ལྷག་སྟེ་སྦེ་ཕུལ་དགོཔ་ཐོན་དོ་འོང་། ཏེ་ག་ར་གིས་དེ་སྦེ་ར་མཁྱེན་འོང་ཟེར་ཞུ་ནི་ལགས། ད་སྤུ་ན་ཁ་རྫོང་ཁག་གི་ཏེ་ཀླུ་མོ་ཁ་སྟོད་དབང་གི་ཏེ་ད་ཅི་ཚར་གཅིག་ཕུལ། དོ་རུང་ལོག་སྟེ་ར་ང་བཅས་ཀྱིས་གཞན་མི་ཚུ་གྲ་སྒྲིག་མ་འགྱོ་བའི་ཧེ་མ་ལུ་ཏེ་ལོག་ཅི་ལོག་ཅི་ཕུལ་དགོ་པས་མནོ་སྟེ་གི་སྦེ་ཕུལཝ་ཨིན། ཏེ་བུ་ཊཱན་རྟེན་འབྲེལ་ཚོགས་པ་གིས་ཀླུ་མོ་ཁ་སྟོད་དབང་གི་འདེམས་ཁོངས་ནང་ལས་ཏེ་འགྲན་བསྡུར་ཚོགས་རྒྱན་འདི་176། འབྲུག་མཉམ་རུབ་ཚོགས་པ་གིས་307། འབྲུག་ཕུན་སུམ་ཚོགས་པ་གིས་88། འབྲུག་མཐུན་སྒྲིལ་ཚོགས་པ་གིས་214། མི་སེར་དམངས་ཚོགས་པ་གིས་847ཐོབ་ནུག་ཞུ་ནི། ལགས། ད་ལྷོད་དེ་ཡོད་པའི་གི་གྲུབ་འབྲས་ཚུ་ཏེ་གཞན་མི་ཚུ་ཡང་འཕྲོ་མཐུད་དེ་ར་ཏེ་ང་བཅས་ནཱ་ལས་མར་གསལ་སྟོན་ཕུལ། ལགས། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ད་བསམ་རྩེ་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་ཏེ་གྲུབ་འབྲས་འདི་ལྷོད་དེ་གི་སྦེ་ཡོད་ཟེར་ཞུ་ནི། ད་བསམ་རྩེ་བཀྲ་ཤིས་ཆོས་གླིང་གི་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་འཕྲུལ་ཆས་དང་འགྲེམས་ཐོ་དང་གཉིས་ཆ་ར་ཏེ་ཡོངས་བསྡོམས་སྦེ་ལྷོད་དེ་གི་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་271། འཕྲུལ་ཆས་ཀྱི་ཐོག་ལས་660། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་931ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན། དེ་ལས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་ནང་ལས་ཏེ་འབྲུག་མཉམ་རུབ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་279། འཕྲུལ་ཆས་ཀྱི་ཐོག་ལས་627། ཡོངས་བསྡོམས་འདི་906ཐོབ་ནུག། འབྲུག་ཕུན་སུམ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་254། ཏེ་འཕྲུལ་ཆས་ཀྱི་ཐོག་ལས་1403། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1657ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ཏེ་བསམ་རྩེ་རྫོང་ཁག་གི་བཀྲ་ཤིས་ཆོས་གླིང་འདེམས་ཁོངས་ནང་ལས་འགྲེམས་ཐོ་ཚོགས་རྒྱན་འདི་275། འཕྲུལ་ཆས་ཀྱི་ཐོག་ལས་985། ཡོངས་བསྡོམས་འདི་1260ཐོབ་ནུག་ལགས། མི་སེར་དམངས་གཙོ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་1162། ཏེ་འཕྲུལ་ཆས་ཀྱི་ཚོགས་རྒྱན་འདི་2565། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་3627ཐོབ་སྟེ་གི་སྦེ་འདུག། ད་ཨ་ནི་འབདཝ་ད་བསམ་རྩེ་བཀྲ་ཤིས་ཆོས་གླིང་འདེམས་ཁོངས་ནང་ལས་ཏེ་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་ཏེ་དེ་གི་འོག་ལས་ར་འབྲུག་ཕུན་སུམ་ཚོགས་པ་ཨིན་པས་ཟེར་ཞུ་ནི་ཨིན་ལགས། ལགས། ད་དེ་བཟུམ་སྦེ་ར་ཏེ་གསར་སྤང་རྫོང་ཁག་དགེ་ལེགས་ཕུག་གི་ཏེ་འདེམས་ཁོངས་འདི་ནང་ལས་ཏེ་ད་མ་པ་ད་ཅི་ཚར་གཅིག་ལྷབ་ཕུལ་ཡི། དོ་རུང་ལགས་ཚར་གཅིག་ཕུལ་གེ་ལགས། ད་ཅི་གཟིགས་མ་ཚུགས་མི་ཚུ་གི་དོན་ལུ། བྷུ་ཊཱན་རྟེན་འབྲེལ་ཚོགས་པ་གི་དགེ་ལེགས་ཕུག་གི་འདེམས་ཁོངས་འདི་ནང་ལས་ཏེ་འགྲེམས་ཐོ་ཚོགས་རྒྱན་འདི་822། འཕྲུལ་ཆས་ཀྱི་ཐོག་ལས་1439། ཡོངས་བསྡོམས་2261ཐོབ་ནུག་ལགས། འབྲུག་མཉམ་རུབ་ཚོགས་པ་གི་ཏེ་གསར་སྤང་དགེ་ལེགས་ཕུག་འདེམས་ཁོངས་ནང་ལས་འགྲེམས་ཐོ་གི་ཚོགས་རྒྱན་འདི་612། ཏེ་དེ་ལས་འཕྲུལ་ཆས་ཀྱི་འདི་741། ཡོངས་བསྡོམས་ཀྱི་འདི་1353ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་འགྲེམས་ཐོ་ཚོགས་རྒྱན་འདི་805། འཕྲུལ་ཆས་ཀྱི་ཐོག་ལས་1594། དེ་ལས་ཡོངས་བསྡོམས་འདི་འབད་བ་ཅིན་2399ཐོབ་ནུག་ལགས། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་338། འཕྲུལ་ཆས་ཀྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་444། ཡོངས་བསྡོམས་འདི་782ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པ་གིས་ཏེ་གསར་སྤང་རྫོང་ཁག་དགེ་ལེགས་ཕུག་གི་འདེམས་ཁོངས་འདི་ནང་ལས་ཏེ་འགྲེམས་ཐོ་ཚོགས་རྒྱན་འདི་2145། འཕྲུལ་ཆས་ཀྱི་ཐོག་ལས་3582། ཡོངས་བསྡོམས་འདི་5627འབདཝ་ད་མཐོ་ཤོས་འདི་ཏེ་མི་སེར་དམངས་གཙོ་ཚོགས་པ་ཨིན་པས། དེ་ལས་དེ་གི་ཤུལ་མ་ཏེ་འབྲུག་ཕུན་སུམ་ཚོགས་པ་ཨིན་མས་ཞུ་ནི་ལགས། ལགས། ད་ཐིམ་ཕུག་གི་ཏེ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་བྱང་ཐིམ་ཕུག་གི་འདེམས་ཁོངས་ཀྱི་གྲུབ་འབྲས་འདི་ཚུ་ལྷོད་དེ་གི་སྦེ་ཡོད། ཏེ་དེ་འགྲེམས་ཐོ་དང་འཕྲུལ་ཆས་གཉིས་ཆ་ར་ཡོངས་བསྡོམས་སྦེ་ལྷོད་དེ་གི་སྦེ་ཡོད་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་བྱང་ཐིམ་ཕུག་འདེམས་ཁོངས་ཀྱི་ཏེ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་144། འཕྲུལ་ཆས་ཀྱི་ཚོགས་རྒྱན་འདི་815སྦེ་འབདཝ་ད་ཡོངས་བསྡོམས་འདི་959ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་ཏེ་བྱང་ཐིམ་ཕུག་ལས་142། འཕྲུལ་ཆས་ཀྱི་ཐོག་ལས་ཏེ་490། ཡོངས་བསྡོམས་འདི་632ཐོབ་ནུག་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་19། འཕྲུལ་ཆས་ཀྱི་ཐོག་ལས་ཚོགས་རྒྱན་འདི་ཏེ་422སྦེ་འབདཝ་ད་ཡོངས་བསྡོམས་འདི་513ཐོབ་སྟེ་གི་སྦེ་འདུག་ལགས། འབྲུག་མཐུན་སྒྲིལ་ཚོགས་པ་གི་བྱང་ཐིམ་ཕུག་ལས་ཏེ་འགྲེམས་ཐོ་ཚོགས་རྒྱན་འདི་112། འཕྲུལ་ཆས་ཀྱི་ཐོག་ལས་557། ཡོངས་བསྡོམས་འདི་669ཐོབ་ནུག་ལགས། མི་སེར་དམངས་གཙོ་ཚོགས་པ་གི་བྱང་ཐིམ་ཕུག་འདེམས་ཁོངས་ནང་ལས་ཏེ་འགྲེམས་ཐོ་ཚོགས་རྒྱན་འདི་311། ཏེ་འཕྲུལ་ཆས་ཀྱི་ཐོག་ལས་1291། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1602ཐོབ་སྟེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་མཐོ་ཤོས་འདི་མི་སེར་དམངས་གཙོ་ཚོགས་པ་དང་དེ་ལས་དེ་གི་བསྟུན་ད་དེ་གི་སྦེ་ར་ད་མཐོ་ཤོས་ཐོབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་འདུག་ཟེར་ཞུ་ནི་ཨིན་ལགས། ལགས། ང་བཅས་ཀྱིས་སྙན་ཞུ་འདི་ཚུ་བསྡུ་སྒྲིག་འབད་གེ་ར་ཡོད་ཞུ་ནི་ལགས། ད་ཀྲོང་གསར་ནོར་བུའི་ཏང་སྦིས་ཀྱི་འདི་ཞུ་དགོ་པས། ཀྲོང་གསར་ནོར་བུའི་ཏང་སྦིས་ཀྱི་འདེམས་ཁོངས་ནང་ལས་ཏེ་ཚོགས་རྒྱན་ཡོངས་བསྡོམས་ལྷོད་དེ་ཡོད་ལགས། ཨ་ནི་འབདཝ་ད་ལུ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་145། འཕྲུལ་ཆས་ཐོག་ལས་273། ཡོངས་བསྡོམས་འདི་418ཐོབ་ནུག་ལགས། འབྲུག་མཉམ་རུབ་ཚོགས་པ་གི་ནོར་བུའི་ཏང་སྦིས་འདེམས་ཁོངས་ནང་ལས་འགྲེམས་ཐོ་ཚོགས་རྒྱན་འདི་218། འཕྲུལ་ཆས་ཀྱི་ཐོག་ལས་315། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་533ཐོབ་སྟེ་གི་སྦེ་འདུག་ལགས། འབྲུག་ཕུན་སུམ་ཚོགས་པ་གི་ནོར་བུའི་ཏང་སྦིས་ཀྱི་ཏེ་ད་འདེམས་ཁོངས་འདི་ནང་ལས་འགྲེམས་ཐོ་ཚོགས་རྒྱན་འདི་172། འཕྲུལ་ཆས་ཐོག་ལས་446། ཡོངས་བསྡོམས་འདི་618ཐོབ་ནུག་ལགས། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་158། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་398། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་556ཐོབ་སྟེ་གི་སྦེ་འདུག་ལགས། ལགས། དེ་ལས་དེ་བཟུམ་སྦེ་མི་སེར་དམངས་གཙོའི་ཚོགས་པ་གིས་ནོར་བུའི་ཏང་སྲིད་པའི་གི་འདེམས་ཁོངས་དེ་ནང་ལས་འགྲེམ་ཐོག་ཚོགས་རྒྱན་འདི་ཏེ་482། འཕྲུལ་ཆས་ཀྱི་ཐོག་ལས་567། ཡོངས་བསྡོམས་འདི་1149འབདཝ་ད་ལུ་ནོར་བུའི་ཏང་སྲིད་པའི་གི་འདེམས་ཁོངས་དེ་ནང་ལས་ཚོགས་རྒྱན་མཐོ་ཤོས་འདི་ཡོངས་བསྡོམས་མི་སེར་དམངས་གཙོའི་ཚོགས་པ་དང་དེ་ལས་དེ་གི་ཤུལ་མ་ཏེ་འབྲུག་ཕུན་སུམ་ཚོགས་པ་གིས་ཐོབ་ནུག་ཞུ་ནི། ལགས། ད་ཏེ་ལྷོད་དེ་ཡོད་མི་གི་གྲུབ་འབྲས་ཚུ། ལགས། ད་ལྷུན་རྩེ་སྨན་པའི་བཙན་མཁར་གྱི་ཏེ་ཡོངས་བསྡོམས་སྦེ་ར་ལྷོད་དེ་གི་སྦེ་འདུག། དེ་འབདཝ་ལས་བརྟེན་ཏེ་གི་སྦེ་བྷུ་ཊཱན་རྟེན་འབྲེལ་ཚོགས་པ་གིས་ལྷུན་རྩེ་སྨན་པའི་བཙན་མཁར་གྱི་འདེམས་ཁོངས་ནང་ལས་ཏེ་འགྲེམ་ཐོག་གི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་588། ཏེ་འཕྲུལ་ཆས་ཀྱི་ཐོག་ལས་764། ཡོངས་བསྡོམས་འདི་1352ཐོབ་སྟེ་གི་སྦེ་འདུག་ལགས། ལགས། དེ་ལས་དེ་བཟུམ་སྦེ་འབྲུག་མཉམ་རུབ་ཚོགས་པ་གིས་ལྷུན་རྩེ་རྫོང་ཁག་གི་སྨན་པའི་བཙན་མཁར་འདེམས་ཁོངས་ནང་ལས་འགྲེམ་ཐོག་ཚོགས་རྒྱན་འདི་407། འཕྲུལ་ཆས་ཐོག་ལས་203། ཡོངས་བསྡོམས་འདི་610ལགས། འབྲུག་ཕུན་སུམ་ཚོགས་པ་གི་འགྲེམ་ཐོག་ཚོགས་རྒྱན་འདི་386། ཏེ་འཕྲུལ་ཆས་ཀྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་367། ཡོངས་བསྡོམས་འདི་753ཐོབ་སྟེ་གི་སྦེ་འདུག་ལགས། དེ་ལས་དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་འགྲེམ་ཐོག་ཚོགས་རྒྱན་འདི་177། འཕྲུལ་ཆས་ཀྱི་ཐོག་ལས་303། ཡོངས་བསྡོམས་འདི་480ཐོབ་ནུག་ལགས། མི་སེར་དམངས་གཙོ་ཚོགས་པ་གི་འགྲེམ་ཐོག་ཚོགས་རྒྱན་འདི་1290། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་1196། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་2486ཐོབ་སྟེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་ལྷུན་རྩེ་སྨན་པའི་བཙན་མཁར་གྱི་འདེམས་ཁོངས་ནང་ལས་ཏེ་མཐོ་ཤོས་འདི་མི་སེར་དམངས་གཙོ་ཚོགས་པ་དང་ཏེ་དེ་གི་བསྟུན་བདའ་འདི་ར་བྷུ་ཊཱན་རྟེན་འབྲེལ་ཚོགས་པ་གིས་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན། ལགས། ད་ལོག་སྟེ་ར་ཞུ་དགོ་པས། ཚོགས་རྒྱན་ལ་ལུ་ཅིག་ལོག་ཤུལ་ལོག་ཤུལ་ར་ཏེ་ཕུལ་མི་མནོ། དེ་སྦེ་གཞུང་གཞན་མི་ཚུ་གྲ་སྒྲིག་མ་འགྱོ་ཧེ་མ་ཏེ་ཧེ་མ་ཡོད་མི་ཚུ་ལོག་ཕུལ་དགོ་མི་དེ་ལས་བརྟེན་ཏེ། ད་པདྨ་དགའ་ཚལ་ལུ་འགྱོ་བ་ཅིན་ཏེ་པདྨ་དགའ་ཚལ་ངང་ལམ་འདེམས་ཁོངས་ཀྱི་ཏེ་ད་ཚོགས་རྒྱན་གྱི་གྲུབ་འབྲས་འདི་ཏེ་གཉིས་ཆ་ར་བསྡོམས་ཏེ་གི་སྦེ་ཞུ་གེ་ལགས། བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམ་ཐོག་ཚོགས་རྒྱན་འདི་425། འཕྲུལ་ཆས་ཐོག་ལས་498། ཡོངས་བསྡོམས་འདི་923ཐོབ་ནུག། འབྲུག་མཉམ་རུབ་ཚོགས་པ་གིས་པདྨ་དགའ་ཚལ་ངང་ལམ་འདེམས་ཁོངས་ནང་ལས་ཏེ་འགྲེམ་ཐོག་ཚོགས་རྒྱན་འདི་274། འཕྲུལ་ཆས་ཀྱི་ཐོག་ལས་298། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་572ཐོབ་སྟེ་གི་སྦེ་འདུག་ལགས། འབྲུག་ཕུན་སུམ་ཚོགས་པ་གིས་ངང་ལམ་འདེམས་ཁོངས་ནང་ལས་ཏེ་ད་འགྲེམ་ཐོག་ཚོགས་རྒྱན་འདི་1193། འཕྲུལ་ཆས་ཐོག་ལས་1401། ཡོངས་བསྡོམས་འདི་ཏེ་2494ཐོབ་ནུག་ལགས། འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲེམ་ཐོག་ཚོགས་རྒྱན་འདི་103། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་105། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་208ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པ་གིས་ངང་ལམ་འདེམས་ཁོངས་ནང་ལས་འགྲེམ་ཐོག་ཚོགས་རྒྱན་འདི་715། འཕྲུལ་ཆས་ཐོག་ལས་443། དེ་ལས་ཡོངས་བསྡོམས་འདི་1158འབདཝ་ད་ལུ་འདེམས་ཁོངས་དེ་ནང་ལས་ཚོགས་རྒྱན་མཐོ་ཤོས་འདི་འབྲུག་ཕུན་སུམ་ཚོགས་པ། དེ་ལས་དེ་གི་འོག་ལས་ར་མི་སེར་དམངས་གཙོ་ཚོགས་པ་ཨིན་པས་ཞུ་ནི། ལགས། ད་བུམ་ཐང་ཏེ་ཆོས་འཁོར་ཏང་གི་འདེམས་ཁོངས་ཀྱི་འདི་ལྷོད་དེ་གི་སྦེ་ཡོད། ཏེ་ཡོངས་བསྡོམས་སྦེ་ར་ལྷོད་དེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་བུམ་ཐང་ཆོས་འཁོར་ཏང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམ་ཐོག་ཚོགས་རྒྱན་འདི་191། འཕྲུལ་ཆས་ཀྱི་ཐོག་ལས་418། ཡོངས་བསྡོམས་འདི་619ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གིས་ཏེ་ཆོས་འཁོར་ཏང་འདེམས་ཁོངས་བུམ་ཐང་རྫོང་ཁག་ནང་ལས་འགྲེམ་ཐོག་ཚོགས་རྒྱན་འདི་343། འཕྲུལ་ཆས་ཐོག་ལས་1063། ཡོངས་བསྡོམས་འདི་ཏེ་1406ཐོབ་ནུག་ཞུ་ནི། ལགས། ད་ཨ་ནི་ནང་ལུ་གསལ་ཆ་ཞུ་དགོཔ་ཅིག་འདི་ང་བཅས་འབྲུག་ཕུན་སུམ་ཚོགས་པ་གི་འདི་དུམ་གྲ་ཅིག་ཏེ་ད་ཡར་ཐོག་ཁར་བཀོད་དེ་ཡོད་པའི་གི་པར་ད་ལོ་གོ་ཟེར་སླབ་མི་ཨ་ནི་དུམ་གྲ་ཅིག་ང་བཅས་འཛོལ་ཏེ་གི་སྦེ་ཚུད་དེ་གི་སྦེ་འདུག། ད་ཨ་ནི་འབདཝ་ད་ཨ་ནི་ཅིག་དུམ་གྲ་རེ་ཏེ་འཕྲུལ་ཆས་ཀྱིས་འབདཝ་ད་སྟབས་བདེཝ་མ་བདེཝ་ཨ་ཙི་རེ་ཐོན་མི་མས། ད་ཨ་ནི་ཚུ་ག་ར་གིས་ཏེ་ཐུགས་ཀྱིས་བཟོད་པ་བཞེས་དགོ་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་ཆོས་འཁོར་ཏང་འདེམས་ཁོངས་ནང་ལས་ཏེ་འགྲེམ་ཐོག་ཚོགས་རྒྱན་འདི་190། དེ་ལས་འཕྲུལ་ཆས་ཀྱི་ཐོག་ལས་392། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་582ཐོབ་སྟེ་གི་སྦེ་འདུག་ལགས། འབྲུག་མཐུན་སྒྲིལ་ཚོགས་པ་གིས་ཏེ་ཆོས་འཁོར་ཏང་འདེམས་ཁོངས་ནང་ལས་འགྲེམ་ཐོག་ཚོགས་རྒྱན་འདི་104། འཕྲུལ་ཆས་ཐོག་ལས་324། ཡོངས་བསྡོམས་འདི་428ཨིན་མས་ལགས། མི་སེར་དམངས་གཙོ་ཚོགས་པ་གི་ཏེ་འགྲེམ་ཐོག་ཚོགས་རྒྱན་འདི་432། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་1181། ཏེ་དེ་ལས་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1613ཐོབ་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་བུམ་ཐང་ཆོས་འཁོར་ཏང་འདེམས་ཁོངས་ནང་ལས་ཏེ་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་ཏེ་དེ་གི་འོག་ལས་ར་ཏེ་འབྲུག་མཉམ་རུབ་ཚོགས་པ་གིས་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ད་རེས་ཕུལ་མི་གི་ད་སྙན་ཞུ་འདི་ག་ར་ཏེ་དུས་མཐུན་གྱི་སྙན་ཞུ་ཨིན། དེ་འབདཝ་ད་ལུ་ཏེ་ད་རེས་ཏེ་ང་བཅས་ཀྱི་མཐའ་དཔྱད་ཀྱི་སྙན་ཞུ་མེན་ཟེར་ལོག་ཅི་ལོག་ཅི་ར་ཞུ་དགོ་པས་ལགས། ད་ཆུ་ཁ་རྫོང་ཁག་བོང་སྒོར་སྐྱབས་ཤ་འདེམས་ཁོངས་ཀྱི་ནང་ལས་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམ་ཐོག་ཚོགས་རྒྱན་352། འཕྲུལ་ཆས་ཐོག་ལས་969། ཡོངས་བསྡོམས་འདི་1321ཐོབ་ནུག་ལགས། འབྲུག་མཉམ་རུབ་ཚོགས་པ་གི་འགྲེམ་ཐོག་ཚོགས་རྒྱན་འདི་442། ཏེ་དེ་ལས་འཕྲུལ་ཆས་ཀྱི་ཚོགས་རྒྱན་འདི་792། ཡོངས་བསྡོམས་འདི་1234ཐོབ་སྟེ་གི་སྦེ་འདུག་ལགས། འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་217། འཕྲུལ་ཆས་ཐོག་ལས་464། ཏེ་ཡོངས་བསྡོམས་འདི་འབད་བ་ཅིན་681ཐོབ་ནུག་ལགས། ལགས། ཆུ་ཁ་བོང་ཀུ་སྐྱབས་ཆ་འདེམས་ཁོངས་ནང་ལས་འདེམས་ཁོངས་ཀྱི་ས་འདེམས་ཁོངས་ནང་ལས་ཏེ་འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་267། ཏེ་དེ་ལས་འཕྲུལ་ཆས་ཀྱི་ཚོགས་རྒྱན་འདི་652། ཡོངས་བསྡོམས་འདི་ཏེ་919ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པ་གི་ཏེ་ཆུ་ཁ་རྫོང་ཁག་བོང་ཀུ་སྐྱབས་ཆ་གི་འདེམས་ཁོངས་ནང་ལས་འགྲེམས་ཐོག་ཚོགས་རྒྱན་2283། འཕྲུལ་ཆས་ཐོག་ལས་4292། ཡོངས་བསྡོམས་འདི་6575འབདཝ་ད་ལུ་ཏེ་ད་ཚོགས་རྒྱན་མཐོ་ཤོས་ཐོབ་མི་འདི་ཏེ་མི་སེར་དམངས་གཙོ་ཚོགས་པ་དང་དེ་ལས་དེ་གི་ཏེ་འོག་ལས་ར་ཏེ་འབྲུག་མཉམ་རུབ་ཚོགས་པ་ཨིན་མས་ཞུ་ནི། ལགས། ཨ་ནི་ནང་ལུ་དུམ་གྲ་ཅིག་བྷུ་ཊཱན་རྟེན་འབྲེལ་ཚོགས་པ་གི་འདི་ཏེ་མཐོ་ཤོས་དེ་སྦེ་འདུག། ཏེ་དུམ་གྲ་རེ་ད་ང་བཅས་ནཱ་རི་མོ་ལེ་ཤ་སྦེ་བཀོད་སྦེ་འབདཝ་ད་ཡོདཔ་ཅིག་མིན་འདུག་ག་ཡོདཔ་ཅིག་འདུག་མས་ལགས། ད་ཨ་ནི་སྦེ་འབད་ནི་འདི་གིས་འདི་ཚུ་ཡང་ཏེ་དུམ་གྲ་རེ་ལགས། ག་ས་ཏེ་ཁ་མེད་ལུང་ནང་ནང་གི་འདེམས་ཁོངས་ཀྱི་གྲུབ་འབྲས་འདི་ཚུ་ལྷོད་དེ་གི་སྦེ་ཡོད། ཏེ་འགྲེམས་ཐོག་དང་ཏེ་འཕྲུལ་ཆས་གཉིས་ཆ་ར་ཡོངས་བསྡོམས་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ག་ས་ཁ་མེད་ལུང་ནང་ནང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་23། འཕྲུལ་ཆས་ཀྱི་ཚོགས་རྒྱན་འདི་252སྦེ་འབདཝ་ད་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་275ཐོབ་སྟེ་གི་སྦེ་འདུག་ལགས། འབྲུག་མཉམ་རུབ་ཚོགས་པ་གི་འཕྲུལ་ཆས་ཀྱི་འགྲེམས་ཐོག་གི་འགྲེམས་ཐོག་ཐོག་ལས་ཞུ་དགོ་པས་ལགས། འགྲེམས་ཐོག་གི་ཐོག་ལས་ཏེ་ད་ཚོགས་རྒྱན་འདི་41། འཕྲུལ་ཆས་ཀྱི་ཐོག་ལས་113། ཡོངས་བསྡོམས་འདི་154ཐོབ་ནུག། འབྲུག་ཕུན་སུམ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་19། འཕྲུལ་ཆས་ཀྱི་ཚོགས་རྒྱན་འདི་76། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་95ཐོབ་སྟེ་གི་སྦེ་འདུག་ལགས། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་14། འཕྲུལ་ཆས་ཀྱི་ཐོག་ལས་28། དེ་ལས་ཡོངས་བསྡོམས་འདི་42ཨིན་མས་ལགས། ལགས། མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་57། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་214། ཏེ་བསྡོམས་འདི་271ཐོབ་སྟེ་གི་སྦེ་འདུག། ཨ་ནི་སྦེ་འབདཝ་ད་ག་ས་ཁ་མེད་ལུང་ནང་ནང་འདེམས་ཁོངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་མཐོ་ཤོས་འདི་བྷུ་ཊཱན་རྟེན་འབྲེལ་ཚོགས་པ་དང་ཏེ་དེ་གི་འོག་ལས་ར་མི་སེར་དམངས་གཙོ་ཚོགས་པ་ཨིན་པས་ཟེར་ཞུ་ནི་ཨིན་ལགས། ལགས། ད་མགར་ས་རྫོང་ཁག་གི་ཏེ་ཁ་སྟོད་ལ་ཡ་གི་འདེམས་ཁོངས་འདི་ཏེ་ད་ཚོགས་རྒྱན་གྱི་གྲུབ་འབྲས་ཆ་ཚང་སྦེ་ར་ཐོབ་ཅི། ཏེ་དེ་ནང་ལུ་ད་བྷུ་ཊཱན་རྟེན་འབྲེལ་ཚོགས་པ་གིས་འབད་བ་ཅིན་འགྲེམས་ཐོག་ཚོགས་རྒྱན་འདི་20། འཕྲུལ་ཆས་ཀྱི་ཐོག་ལས་70། ཡོངས་བསྡོམས་འདི་90ཨིན་པས་ལགས། འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་19། འཕྲུལ་ཆས་ཀྱི་ཚོགས་རྒྱན་འདི་ཏེ་303། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་322ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་14། འཕྲུལ་ཆས་ཐོག་ལས་109། ཡོངས་བསྡོམས་འདི་123ཨིན་མས་ལགས། ལགས། མགར་ས་ཏེ་ཁ་སྟོད་ལ་ཡ་གི་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་10། ཏེ་དེ་ལས་འཕྲུལ་ཆས་ཀྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་118། ཡོངས་བསྡོམས་འདི་128ཐོབ་སྟེ་གི་སྦེ་འདུག་ལགས། མགར་ས་ཁ་སྟོད་ལ་ཡ་གི་འདེམས་ཁོངས་ནང་ལས་མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་53། འཕྲུལ་ཆས་ཐོག་ལས་165། ཡོངས་བསྡོམས་འདི་218ཐོབ་སྟེ་སྦེ་འདུག། ཨ་ནི་འབདཝ་ད་ལུ་ཏེ་འདེམས་ཁོངས་དེ་ནང་ལས་ཚོགས་རྒྱན་མཐོ་ཤོས་འདི་འབྲུག་མཉམ་རུབ་ཚོགས་པ་དང་དེ་ལས་དེ་གི་འོག་ལས་ར་མི་སེར་དམངས་གཙོ་ཚོགས་པ་ཨིན་པས་ལགས། ལགས། ད་ང་བཅས་དུམ་གྲ་རེ་ཏེ་ད་འཕྲུལ་ཆས་ཀྱི་ཐོག་ལས་འབདཝ་ད་ལུ་ང་བཅས་རི་མོ་ཕར་དང་ཚུར་བཀོད་དགོཔ་བཅའ་དགོཔ་དེ་ཚུ་ཐོན་སྦེ་འབད་བའི་སྒང་ལས་ཏེ་ཤ་ར་ཤ་སྦེ་ཕུལ་ཚུགས་པར་ལཱ་ཁག་འདུག། ད་ཨ་ནི་སྦེ་འབདཝ་ད་ཏེ་གཙོ་བོ་འཕྲུལ་ཆས་ཀྱི་ཐོག་ལས་འབདཝ་ད་དེ་ཅིག་ཏེ་ཐུགས་ཁར་བསྣམ་དགོ་ནི་མས་ལགས། ད་གསར་སྤང་ཏེ་དགེ་ལེགས་ཕུག་གི་འདེམས་ཁོངས་ཀྱི་ཏེ་ཚོགས་རྒྱན་འདི་ལོག་སྟེ་གི་སྦེ་ལྷོད་དེ་གི་སྦེ་ཡོད། ད་ཨ་ནི་འབདཝ་ད་འདི་ཅིག་གསལ་ཏེ་གི་སྦེ་ཞུ་གེ་ཟེར་ཞུ་ནི། ད་ཨ་ནི་ནང་ལུ་ཁག་ཆེ་ཏོག་ཏོ་ཅིག་འདི་ང་བཅས་དུམ་གྲ་རེ་ཏེ་ད་ཡར་དང་མར་ལོག་སྟེ་གི་སྦེ་ཕུལ་དགོ་མི་ཚུ་ལོག་སྟེ་ར་ཏེ་བསྐྱར་ཞུ་རྐྱབ་སྟེ་གི་སྦེ་ད་ཅི་གསལ་ཏོག་ཏོ་སྦེ་གསལ་མ་ཚུགསཔ་འདྲཝ་གཟིགས་མ་ཚུགསཔ་འདྲཝ་ཅིག་འབད་བ་ཅིན་ཟེར་ལོག་སྟེ་གི་སྦེ་ཕུལ་ཡི། ལགས་སོ། གསར་སྤང་དགེ་ལེགས་ཕུག་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་822ཐོབ་སྟེ་གི་སྦེ་འདུག། འཕྲུལ་ཆས་ཚོགས་རྒྱན་འདི་ཏེ་1439སྦེ་འབདཝ་ད་ལུ་ཡོངས་བསྡོམས་འདི་2261ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པ་གིས་འབད་བ་ཅིན་དགེ་ལེགས་ཕུག་འདེམས་ཁོངས་དེ་ནང་ལས་ཏེ་ད་འགྲེམས་ཐོག་ཚོགས་རྒྱན་འདི་612། འཕྲུལ་ཆས་ཀྱི་ཐོག་ལས་741། ཡོངས་བསྡོམས་འདི་ཏེ་1353ཐོབ་ནུག་ལགས། འབྲུག་ཕུན་སུམ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་805། འཕྲུལ་ཆས་ཀྱི་ཚོགས་རྒྱན་འདི་1594། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་2399ཐོབ་སྟེ་གི་སྦེ་འདུག་ལགས། ལགས། དེ་ལས་དེ་བཟུམ་སྦེ་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་ཏེ་གསར་སྤང་རྫོང་ཁག་དགེ་ལེགས་ཕུག་གི་འདེམས་ཁོངས་ནང་ལས་འགྲེམས་ཐོག་ཚོགས་རྒྱན་འདི་805། འཕྲུལ་ཆས་ཐོག་ལས་1594། ཡོངས་བསྡོམས་འདི་2399ཐོབ་ནུག། ལགས། འབྲུག་མཐུན་སྒྲིལ་ཚོགས་པ་གིས་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཐོག་ཚོགས་རྒྱན་འདི་338། འཕྲུལ་ཆས་ཀྱི་ཚོགས་རྒྱན་འདི་444སྦེ་འབདཝ་ད་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་782ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན། མི་སེར་དམངས་གཙོ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་2145། འཕྲུལ་ཆས་ཀྱི་ཐོག་ལས་3582། ཡོངས་བསྡོམས་འདི་5627། ཏེ་མཐོ་ཤོས་འདི་ཏེ་མི་སེར་དམངས་ཚོགས་པ་དང་དེ་ལས་དེ་གི་འོག་ལས་ར་འབྲུག་ཕུན་ཚོགས་པ་ཨིན་མས་ཞུ་ནི། ལགས། ད་ང་བཅས་གསར་སྤང་དགེ་ལེགས་ཕུག་འདེམས་ཁོངས་ཀྱི་འདི་ཏེ་ཡོངས་སུ་རྫོགསཔ་སྦེ་ར་ལྷོད་དེ་གི་སྦེ་ཡོད་ཟེར་ཞུ་ནི། ལགས། ད་དར་དཀར་ན་ཏེ་གྲུ་བཞི་སྒང་རྩེ་ས་གི་འདེམས་ཁོངས་ཀྱི་ཏེ་གྲུབ་འབྲས་འདི་ཚུ་ལྷོད་དེ་གི་སྦེ་ཡོད། ཏེ་ཡོངས་བསྡོམས་སྦེ་ར་ལྷོད་དེ་གི་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་དར་དཀར་ན་གྲུ་བཞི་སྒང་རྩེ་ས་འདེམས་ཁོངས་ཀྱི་ནང་ལས་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་ཏེ་457། འཕྲུལ་ཆས་ཀྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་991། ཡོངས་བསྡོམས་འདི་1448ཐོབ་སྟེ་གི་སྦེ་འདུག་ལགས། འབྲུག་མཉམ་རུབ་ཚོགས་པ་གི་ཏེ་དར་དཀར་ན་གྲུ་བཞི་སྒང་རྩེ་ས་ནང་ལས་འགྲན་བསྡུར་ཚོགས་རྒྱན་འདི་480། འཕྲུལ་ཆས་ཀྱི་ཐོག་ལས་595། ཡོངས་བསྡོམས་འདི་1175ཐོབ་ནུག་ལགས། འབྲུག་ཕུན་སུམ་ཚོགས་པ་གི་ཏེ་དར་དཀར་ན་གྲུ་བཞི་སྒང་རྩེ་ས་འདེམས་ཁོངས་ནང་ལས་འགྲན་བསྡུར་ཚོགས་རྒྱན་འདི་369། དེ་ལས་འཕྲུལ་ཆས་ཀྱི་འདི་725། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1194ཐོབ་སྟེ་གི་སྦེ་འདུག་ལགས། འབྲུག་མཐུན་སྒྲིལ་ཚོགས་པ་གི་ཏེ་གྲུ་བཞི་སྒང་རྩེ་ས་འདེམས་ཁོངས་ནང་ལས་འགྲན་བསྡུར་ཚོགས་རྒྱན་འདི་ལགས། འགྲན་བསྡུར་ཚོགས་རྒྱན་འདི་401། འཕྲུལ་ཆས་ཀྱི་ཐོག་ལས་758། ཡོངས་བསྡོམས་འདི་1159ཐོབ་ནུག། མི་སེར་དམངས་གཙོ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་1789། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་2726སྦེ་འབདཝ་ད་ལུ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་4515ཐོབ་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་དར་དཀར་ན་གྲུ་བཞི་སྒང་རྩེ་ས་འདེམས་ཁོངས་ནང་ལས་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་ཏེ་དེ་གི་འོག་ལས་ར་བྷུ་ཊཱན་རྟེན་འབྲེལ་ཚོགས་པ་ཨིན་མས་ཟེར་ཞུ་ནི་ཨིན་ལགས། ལགས། གཞན་མི་འདེམས་ཁོངས་འདི་ཚུ་གྲ་སྒྲིག་ཡོད་པ་ཅིན་དར་དཀར་ན་རྫོང་ཁག་གི་འདེམས་ཁོངས་གཅིག་འདི་ལྷ་མོ་རྫིང་ཁ་བཀྲ་ཤིས་སྡིངས་འདི་ཨིན་ལགས། ཏེ་དེ་ནང་གི་ཚོགས་རྒྱན་གྱི་གྲུབ་འབྲས་འདི་ཆ་ཚང་སྦེ་ར་ཐོབ་ཅི། བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་322། འཕྲུལ་ཆས་ཀྱི་ཐོག་ལས་736། ཡོངས་བསྡོམས་འདི་1158ཐོབ་ནུག་ལགས། འབྲུག་མཉམ་རུབ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་342། འཕྲུལ་ཆས་ཀྱི་ཐོག་ལས་284། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་626ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་278། འཕྲུལ་ཆས་ཐོག་ལས་332། ཡོངས་བསྡོམས་འདི་610ཐོབ་ནུག་ལགས། འབྲུག་མཐུན་སྒྲིལ་ཚོགས་པ་གི་དར་དཀར་ན་ལྷ་མོའི་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ནང་ལས་འགྲན་བསྡུར་ཚོགས་རྒྱན་འདི་237། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་391། ཡོངས་བསྡོམས་འདི་ཏེ་608ཐོབ་སྟེ་གི་སྦེ་འདུག་ལགས། མི་སེར་དམངས་གཙོ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་1044། འཕྲུལ་ཆས་ཀྱི་ཐོག་ལས་3647། ཡོངས་བསྡོམས་འདི་5191འབདཝ་ད་ལུ་ཏེ་ཚོགས་རྒྱན་མཐོ་ཤོས་འདི་ཏེ་དར་དཀར་ན་ལྷ་མོ་རྫིང་ཁ་བཀྲ་ཤིས་སྡིངས་ཀྱི་འདེམས་ཁོངས་ནང་ལས་མི་སེར་དམངས་གཙོ་ཚོགས་པ་དང་དེ་ལས་གཉིས་པམ་འདི་ཚོགས་རྒྱན་མཐོ་ཤོས་ཐོབ་མི་གཉིས་པམ་འདི་བྷུ་ཊཱན་རྟེན་འབྲེལ་ཚོགས་པ་ཨིན་མས་ལགས། ལགས། ད་རྩི་རང་ཏེ་དཀྱིལ་འཁོར་ཐང་མཎྜལ་སྒང་གི་ཏེ་གྲུབ་འབྲས་འདི་ལྷོད་དེ་གི་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གི་སྦེ་རྩི་རང་དཀྱིལ་འཁོར་ཐང་མཎྜལ་སྒང་གི་ཏེ་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་558ཐོབ་སྟེ་གི་སྦེ་འདུག། འཕྲུལ་ཆས་ཀྱི་ཐོག་ལས་1772སྦེ་འབདཝ་ད་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་དགོངས་པ་ཁྲེལ། ཡོངས་བསྡོམས་འདི་2330ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པ་གི་རྩི་རང་དཀྱིལ་འཁོར་ཐང་མཎྜལ་སྒང་གི་འདེམས་ཁོངས་ནང་ལས་ཏེ་འགྲན་བསྡུར་ཚོགས་རྒྱན་354། འཕྲུལ་ཆས་ཐོག་ལས་741། ཡོངས་བསྡོམས་འདི་1195། འབྲུག་ཕུན་སུམ་ཚོགས་པ་གི་ཏེ་ད་རྩི་རང་དཀྱིལ་འཁོར་ཐང་མཎྜལ་སྒང་འདེམས་ཁོངས་ནང་ལས་འགྲན་བསྡུར་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་277། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་726། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1103ཏེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པ་གི་ཏེ་རྩི་རང་རྫོང་ཁག་དཀྱིལ་འཁོར་ཐང་མཎྜལ་སྒང་ལས་འབྲུག་མཐུན་སྒྲིལ་ཚོགས་པ་དགོངས་པ་ཁྲེལ། འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲན་བསྡུར་ཚོགས་རྒྱན་འདི་285། འཕྲུལ་ཆས་ཀྱི་ཐོག་ལས་891། ཡོངས་བསྡོམས་འདི་1176ཐོབ་ནུག། ལགས། མི་སེར་དམངས་གཙོ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་1172དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་4136། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་5308ཐོབ་སྟེ་གི་སྦེ་འདུག་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་རྩི་རང་དཀྱིལ་འཁོར་ཐང་མཎྜལ་སྒང་འདེམས་ཁོངས་ནང་ལས་ཏེ་འདེམས་ཁོངས་ཚོགས་རྒྱན་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་ཏེ་དེ་གི་འོག་ལས་ར་བྷུ་ཊཱན་རྟེན་འབྲེལ་ཚོགས་པ་གིས་ཏེ་དེ་སྦེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ནཱ་ལས་མར་གྱི་ཚོགས་རྒྱན་གྱི་གྲུབ་འབྲས་ཚུ་ཏེ་ཤར་ར་སྦེ་ར་ལྷོད་དེ་ཡོད་པ་ཅིན་ཏེ་ང་བཅས་ཀྱིས་གསལ་སྟོན་ཕུལ་གེ་ཞུ་ནི། ཏེ་དེ་ནང་ལུ་ང་བཅས་ར་ཕར་ཨ་ཙི་རེ་གྲ་སྒྲིག་མཛད་དགོཔ་འབདཝ་ད་ལུ་ཏེ་ད་ཞུན་དག་ཏོག་ཏོ་སྦེ་ར་འབད་དགོཔ་འབདཝ་ད་ལུ་ཨ་ཙི་རེ་དུས་ཚོད་འགོརཝ་མས། དེ་འབདཝ་ལས་བརྟེན་ཏེ་སྦེ་ཐུགས་ཀྱིས་བཟོད་པ་བཞེས་གནང་། ཏེ་ལ་ལུ་ཅིག་ང་བཅས་ལོག་ཅི་ལོག་ཅི་ཞུ་དགོཔ་ཐོནམ་མས་ལགས། ད་སྤུ་ན་ཁ་ཀླུ་མོ་སྟོད་དབང་གི་འདི་ཚུ་ནཱ་མར་འཕྲོ་མཐུད་སྦེ་སྤོབས་པ་རིག་གསལ་གྱིས་ཕུལ་གནང་། ལགས། ད་སྤུ་ན་ཁ་ གླིང་བུ་ཁ་སྟོད་ཝང་གི་ཏེ་འདེམས་ཁོངས་ཀྱི་འདི་ང་བཅས་ནཱ་ལས་ཕུལ་གེ་ཟེར་ཞུ་ནི། ད་ད་ཅི་གི་འདི་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་འགྲེམས་ཐོག་ཚོགས་རྒྱན་རྐྱངམ་ཅིག་ལྷག་བཞག་སྟེ་གིས་སྦེ་ཡོད། ཏེ་ད་ལྟོ་གི་ནང་འབད་འབདཝ་ད་ཡོངས་བསྡོམས་ཏེ་ད་འཕྲུལ་ཆས་དང་འགྲེམས་ཐོག་གཉིས་ཆ་ར་ལྷོདཔ་ལས་བརྟེན་ཏེ་གིས་སྦེ་ད་ནཱ་ལས་མར་གསལ་ཞུ་ཕུལ་གེ་ཟེར་ཞུ་ནི། བྷུ་ཊཱན་རྟེན་འབྲེལ་ཚོགས་པ་གི་སྤུ་ན་ཁ་གླིང་བུ་ཁ་སྟོད་ཝང་གི་འདེམས་ཁོངས་ནང་ལས་འགྲེམས་ཐོག་ཚོགས་རྒྱན་འདི་176། འཕྲུལ་ཆས་ཀྱི་ཐོག་ལས་456། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་682ཐོབ་སྟེ་གིས་སྦེ་འདུག་ཟེར་ཞུ་ནི། ཏེ་དེ་བཟུམ་སྦེ་ར་འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་307། འཕྲུལ་ཆས་ཀྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་712། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་ད་1119ཐོབ་སྟེ་གིས་སྦེ་འདུག་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་88ཐོབ་སྟེ་གིས་སྦེ་འདུག། འཕྲུལ་ཆས་ཀྱི་ཚོགས་རྒྱན་འདི་173། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་261ཨིན་ཟེར་ཞུ་ནི་ཨིན་ལགས། དེ་ལས་དེ་བཟུམ་སྦེ་ར་ཏེ་འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་ཏེ་ད་214། ཏེ་དེ་ལས་འཕྲུལ་ཆས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་1334། ཡོངས་བསྡོམས་འདི་1548ཨིན་པས་ཟེར་ཞུ་ནི། ཏེ་མཇུག་ར་མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་འདི་ཏེ་827དང་ཏེ་དེ་ལས་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་1161འབད་འབདཝ་ད་ཡོངས་བསྡོམས་འདི་1888ཐོབ་སྟེ་གིས་སྦེ་འདུག་ཟེར་ཞུ་ནི། ད་ཨ་ནི་འབད་འབདཝ་ད་སྤུ་ན་ཁ་ཏེ་གླིང་བུ་ཁ་སྟོད་ཝང་གི་འདེམས་ཁོངས་ནང་ལས་ཏེ་ཚོགས་རྒྱན་མཐོ་ཤོས་ཐོབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་མི་སེར་དམངས་གཙོ་ཚོགས་པ་དང་དེ་གི་འོག་ལས་ར་ཏེ་འབྲུག་མཐུན་སྒྲིལ་ཚོགས་པ་གིས་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ཏེ་རི་མོ་བཀོད་མི་ཚུ་གི་ཁ་ཐུག་ལས་ལགས་ཕུན་ཚོགས། ལགས་སོ། འགོ་ཐོག་བཙག་འཐུ་གི་གནས་སྐབས་ཀྱི་གྲུབ་འབྲས་གསལ་སྟོན་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་འདེམས་ཁོངས་འདི་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རམ་སྦྱར་གྱི་ཨིན་ལགས། ད་བྷུ་ཊཱན་རྟེན་འབྲེལ་ཚོགས་པའི་གི་ང་བཅས་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་939། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་2463ཨིན་པས་ཟེར་ཞུ་ནི། ཡོངས་བསྡོམས་འདི་ཨིན་པ་ཅིན་3402ཨིན་པས་ཟེར། འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་375། འཕྲུལ་ཆས་ཀྱི་ཚོགས་རྒྱན་འདི་724། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1199ཐོབ་སྟེ་གིས་སྦེ་འདུག་ལགས། འབྲུག་ཕུན་སུམ་ཚོགས་པ་གི་ཨིན་པ་ཅིན་འགྲེམས་ཐོག་ཚོགས་རྒྱན་འདི་539། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་999ཨིན་པས་ཟེར་ཞུ་ནི། ཡོངས་བསྡོམས་འདི་ཨིན་པ་ཅིན་1538ཐོབ་སྟེ་གིས་སྦེ་འདུག་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་བཀྲ་ཤིས་གཡང་རྩེ་ཁམས་དྭངས་རམ་སྦྱར་གྱི་འདེམས་ཁོངས་ནང་ལས་འགྲེམས་ཐོག་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་164ཐོབ་སྟེ་གིས་སྦེ་འདུག། འཕྲུལ་ཆས་ཀྱི་ཚོགས་རྒྱན་འདི་334ཐོབ་སྟེ་གིས་སྦེ་འདུག། ད་ཨ་ནི་འབདཝ་ད་ཡོངས་བསྡོམས་འདི་498ཐོབ་སྟེ་གིས་སྦེ་འདུག་ལགས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པ་གི་འདི་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཐོག་གི་ཐོག་ལས་1059ཨིན་པས། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1695ཐོབ་སྟེ་གིས་སྦེ་ཡོངས་བསྡོམས་འདི་ཨིན་པ་ཅིན་2754ཐོབ་སྟེ་གིས་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་ཚོགས་རྒྱན་མཐོ་ཤོས་ཐོབ་མི་འདི་ཨིན་པ་ཅིན་ང་བཅས་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ཨིན་པས། གཉིས་པ་འདི་ཨིན་པ་ཅིན་འབྲུག་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཨིན་པས་ཟེར་ཞུ་ནི། ལགས། ད་ང་བཅས་ཏེ་བཀྲ་ཤིས་གཡང་རྩེ་གི་ཁམས་དྭངས་རམ་སྦྱར་གྱི་ཏེ་ཡོངས་སུ་རྫོགསཔ་སྦེ་ར་ཕུལ་ཚུགས་ཏེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ད་རེས་ཀྱི་གྲུབ་འབྲས་གསལ་སྟོན་འདི་ཏེ་ད་ཅི་དུམ་གྲ་རེ་ཏེ་ང་བཅས་ར་ཏེ་འགྲེམས་ཐོག་གི་ཏེ་རྐྱངམ་ཅིག་ཕུལ་བཞག་མི་ཚུ་ད་འབདན་ད་གཅིག་ཁར་སྦེ་ར་འོང་དོ་ཟེར་ཞུ་ནི་ལགས། ད་ད་ལྟོ་གི་ནང་ཨིནམ་འདྲཝ་ཅིག་འབད་བ་ཅིན་བཀྲ་ཤིས་སྒང་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ཀྱི་ཏེ་ཚོགས་རྒྱན་གྱི་གྲུབ་འབྲས་འདི་ལྷོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བཀྲ་ཤིས་སྒང་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ནང་ལས་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་1700ཐོབ་སྟེ་གིས་སྦེ་འདུག། འཕྲུལ་ཆས་ཀྱི་ཚོགས་རྒྱན་འདི་2237ཐོབ་སྟེ་གིས་སྦེ་འདུག། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་3937ཐོབ་སྟེ་གིས་སྦེ་འདུག་ལགས། འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་305ཨིན་པས། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་247ཨིན་པས། ཡོངས་བསྡོམས་འདི་ཨིན་པ་ཅིན་552ཐོབ་སྟེ་གིས་སྦེ་འདུག་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་ཏེ་བཀྲ་ཤིས་སྒང་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ནང་ལས་འགྲེམས་ཐོག་ཚོགས་རྒྱན་འདི་325། འཕྲུལ་ཆས་ཀྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་213། ཡོངས་བསྡོམས་འདི་538ཐོབ་སྟེ་གིས་སྦེ་འདུག་ལགས། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གི་ཨིན་པ་ཅིན་འགྲེམས་ཐོག་གི་ཚོགས་རྒྱན་འདི་188ཨིན་པས། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་314ཨིན་པས། ཡོངས་བསྡོམས་འདི་ཨིན་པ་ཅིན་502ཐོབ་སྟེ་གིས་སྦེ་འདུག་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་1315དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་ཚོགས་རྒྱན་འདི་1164ཐོབ་སྦེ་འབདཝ་ད་ལུ་ཡོངས་བསྡོམས་འདི་2479ཨིན་པས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་བཀྲ་ཤིས་སྒང་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ནང་ལས་ཏེ་ཚོགས་རྒྱན་མཐོ་ཤོས་ཐོབ་མི་འདི་བྷུ་ཊཱན་རྟེན་འབྲེལ་ཚོགས་པ་དང་ཏེ་དེ་གི་འོག་ལས་ར་མི་སེར་དམངས་གཙོ་ཚོགས་པ་གིས་ཐོབ་སྟེ་གིས་སྦེ་འདུག་ལགས། ལགས་སོ། ད་ང་བཅས་གྲུབ་འབྲས་ཚར་རེ་ཕུལ་ཚརཝ་ད་ར་ང་བཅས་ཀྱི་ཁ་ཐུག་ལས་དྲན་གསོ་ཕུལ་དགོཔ་འདི་ད་རེས་ང་བཅས་ཀྱི་མཐའ་དཔྱད་ཀྱི་གྲུབ་འབྲས་འདི་མེན། གནས་སྐབས་ཀྱི་གྲུབ་འབྲས་འདི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ག་ར་གི་ཁ་ཐུག་ལས་ད་རེས་ང་བཅས་ཀྱིས་ཞུ་མི་འདི་མཐའ་དཔྱད་ཀྱི་གྲུབ་འབྲས་སྦེ་ཐུགས་ཁར་བསྣམས་མ་ཆེ་ཟེར་ཞུ་ནི་ལགས། ལགས་སོ། གཞན་མི་ཚུདཔ་འདྲཝ་ཅིག་འབད་བ་ཅིན། ལགས་སོ། ད་ ད་རུང་བཀྲ་ཤིས་སྒང་རྫོང་ཁག་ཨིན་པས། འདེམས་ཁོངས་འདི་ཨིན་པ་ཅིན་ཝམ་རོང་འདེམས་ཁོངས་ཀྱི་འདི་ཨིན་པས། ད་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་923། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1153། ཡོངས་བསྡོམས་འདི་ཨིན་པ་ཅིན་2076ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་295། དེ་ལས་འཕྲུལ་ཆས་ཀྱི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་310སྦེ་འབདཝ་ད་ཡོངས་བསྡོམས་འདི་605ཐོབ་སྟེ་གི་སྦེ་འདུག་ལགས། འབྲུག་ཕུན་སུམ་ཚོགས་པ་གི་འདི་ཨིན་པ་ཅིན་འགྲན་བསྡུར་གྱི་ཚོགས་རྒྱན་འདི་427། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་426ཨིན་མས། དགོངསམ་མ་ཁྲེལ། 426ཨིན་པས། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་263། ཡོངས་བསྡོམས་འདི་ཨིན་པ་ཅིན་689ཨིན་པས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འགྲན་བསྡུར་བཀྲ་ཤིས་སྒང་ཝམ་རོང་འདེམས་ཁོངས་ནང་ལས་ཏེ་འགྲན་བསྡུར་ཚོགས་རྒྱན་འདི་224དང་འཕྲུལ་ཆས་ཀྱི་ཚོགས་རྒྱན་འདི་308སྦེ་འབདཝ་ད་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་532ཐོབ་སྟེ་གི་སྦེ་འདུག་ལགས། ལགས་སོ། དེ་བཟུམ་སྦེ་མི་སེར་དམངས་གཙོ་ཚོགས་པ་གི་འདི་ཨིན་པ་ཅིན་འགྲན་བསྡུར་ཚོགས་རྒྱན་འདི་1131ཨིན་པས། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་679། ཡོངས་བསྡོམས་འདི་ཨིན་པ་ཅིན་1810ཨིན་པས་ཟེར་ཞུ་ནི། དེ་ནང་ལུ་ང་བཅས་ཚོགས་རྒྱན་མཐོ་ཤོས་ཐོབ་མི་འདི་ཨིན་པ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་དང་དེ་གི་འོག་ལས་ར་མི་སེར་དམངས་གཙོ་ཚོགས་པ་ཨིན་པས་ཟེར་ཞུ་ནི། ལགས། ད་འདེམས་ཁོངས་གཞན་མི་གི་འོས་མི་ཚུ་ཡང་ཏེ་ང་བཅས་ནཱ་ལས་ཤར་ཤར་སྦེ་ར་ཕུལ་གེ། ཏེ་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་བཀྲ་ཤིས་སྒང་བར་མཚམས་གཤོང་ཕུག་གི་ཏེ་འདེམས་ཁོངས་ཀྱི་ཚོགས་རྒྱན་གྲུབ་འབྲས་འདི་ལྷོད་དེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་བཀྲ་ཤིས་སྒང་བར་མཚམས་གཤོང་ཕུག་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་1132དང་འཕྲུལ་ཆས་ཀྱི་ཐོག་ལས་2355། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་3387ཐོབ་སྟེ་གི་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་མཉམ་རུབ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་516། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་930། ཡོངས་བསྡོམས་འདི་ཨིན་པ་ཅིན་1446ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་679། ཏེ་དེ་ལས་འཕྲུལ་ཆས་ཀྱི་ཚོགས་རྒྱན་འདི་1342། ཡོངས་བསྡོམས་འདི་ཏེ་2121ཐོབ་སྟེ་གི་སྦེ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གི་འདི་ཨིན་པ་ཅིན་འགྲན་བསྡུར་ཚོགས་རྒྱན་འདི་264། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་550། དེ་བཟུམ་སྦེ་ཡོངས་བསྡོམས་འདི་ཨིན་པ་ཅིན་814ཐོབ་སྟེ་གི་སྦེ་འདུག་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་ཏེ་བཀྲ་ཤིས་སྒང་བར་མཚམས་གཤོང་ཕུག་གི་འདེམས་ཁོངས་ནང་ལས་འགྲན་བསྡུར་ཚོགས་རྒྱན་འདི་1189ཐོབ་སྟེ་གི་སྦེ་འདུག། འཕྲུལ་ཆས་ཀྱི་ཚོགས་རྒྱན་འདི་2386ཐོབ་སྟེ་གི་སྦེ་འདུག། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་3575ཐོབ་སྟེ་གི་སྦེ་འདུག་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་བཀྲ་ཤིས་སྒང་བར་མཚམས་གཤོང་ཕུག་ལས་ཏེ་མཐོ་ཤོས་འདི་མི་སེར་དམངས་གཙོ་ཚོགས་པ་དང་ཏེ་དེ་གི་འོག་ལས་ར་བྷུ་ཊཱན་རྟེན་འབྲེལ་ཚོགས་པ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ད་རུང་བཀྲ་ཤིས་སྒང་གི་ར་ཨིན་པས་ལགས། བཀང་ལུང་བསམ་མཁར་དབུ་ཟུར་རོང་གི་འདི་ད་ཅི་ཚར་གཅིག་ཞུ་ཡི། ད་ལྟོ་ལོག་ཚར་གཅིག་གསལ་སྟོན་ཕུལ་དོ་ཟེར་ཞུ་ནི། ང་བཅས་ཀྱིས་གསརཔ་མ་ལྷོད་པ་ཅིན་ད་ཅི་ཞུ་མི་འདི་ཚུ་ལོག་སྟེ་ར་དྲན་གསོ་ལོག་ཕུལ་ཏེ་གི་སྦེ་གསལ་སྟོན་ཕུལ་དོ་ཟེར་ཞུ་ནི། ད་ཧེ་མ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་1700ཨིན་པས། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་2237ཨིན་པས། ཡོངས་བསྡོམས་འདི་ཨིན་པ་ཅིན་3937ཨིན་པས་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་ཏེ་305། འཕྲུལ་ཆས་ཀྱི་ཐོག་ལས་247། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་552ཐོབ་སྟེ་གི་སྦེ་འདུག་ལགས། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་325། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་213། ཡོངས་བསྡོམས་འདི་ཨིན་པ་ཅིན་538ཨིན་པས་ཟེར་ཞུ་ནི། ལགས། འབྲུག་མཐུན་སྒྲིལ་ཚོགས་པ་གི་བཀྲ་ཤིས་སྒང་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ནང་ལས་ཏེ་འགྲན་བསྡུར་ཚོགས་རྒྱན་འདི་188། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་314། ཡོངས་བསྡོམས་འདི་502ཐོབ་སྟེ་གི་སྦེ་འདུག་ལགས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་1315ཨིན་པས། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1164། ཡོངས་བསྡོམས་འདི་ཨིན་པ་ཅིན་2479ཨིན་པས་ཟེར་ཞུ་ནི། དེ་ནང་ལུ་མཐོ་ཤོས་ཐོབ་མི་དང་པ་འདི་བྷུ་ཊཱན་རྟེན་འབྲེལ་ཚོགས་པ་དང་གཉིས་པ་འདི་མི་སེར་དམངས་གཙོ་ཚོགས་པ་ཨིན་པས་ཟེར་ཞུ་ནི། ལགས། ད་ང་བཅས་ད་ཞུ་དོ་བཟུམ་སྦེ་ར་ད་དུམ་གྲ་རེ་ཏེ་ལྷོད་མ་ཚུགས་མི་ཚུ་སྒུག་སྡོད་པའི་གི་ནམ་དུས་འདི་ལུ་དེ་སྦེ་ར་མ་བཞག་པར་ཞིན་ན་ད་ཅི་ཕུལ་མི་ཚུ་ཡང་ལོག་སྟེ་གི་སྦེ་ཕུལཝ་འདྲཝ་ཅིག་འབད་བ་ཅིན་ཏེ་ཁ་གསལ་སྦེ་མཁྱེན་ཚུགས་ནི་མས་མནོ་སྟེ་གི་སྦེ་ལོག་སྟེ་ར་ཏེ་ལ་ལུ་ཅིག་བསྐྱར་ཞུ་འབད་དེ་གི་སྦེ་དེ་སྦེ་ར་ཕུལ་དོ་ཟེར་ཞུ་ནི། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་བཀྲ་ཤིས་སྒང་ར་དྷི་སག་སྟེང་འདེམས་ཁོངས་ཀྱི་ཏེ་གྲུབ་འབྲས་འདི་ལྷོད་དེ་གི་སྦེ་ཡོད། བཀྲ་ཤིས་སྒང་ར་དྷི་སག་སྟེང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་732ཐོབ་སྟེ་གི་སྦེ་འདུག། འཕྲུལ་ཆས་འདི་791། ཡོངས་བསྡོམས་1523ཐོབ་སྟེ་གི་སྦེ་འདུག་ལགས། དེ་བཟུམ་སྦེ་འབྲུག་མཉམ་རུབ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་406། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་703། ཡོངས་བསྡོམས་འདི་ཨིན་པ་ཅིན་1119ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་བཀྲ་ཤིས་སྒང་ར་དྷི་སག་སྟེང་འདེམས་ཁོངས་ནང་ལས་ཏེ་འགྲན་བསྡུར་ཚོགས་རྒྱན་འདི་544། འཕྲུལ་ཆས་ཀྱི་ཐོག་ལས་586། ཡོངས་བསྡོམས་འདི་1130ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན། འབྲུག་མཐུན་སྒྲིལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་241། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་53། ཡོངས་བསྡོམས་འདི་ཨིན་པ་ཅིན་744ཐོབ་སྟེ་གི་སྦེ་འདུག་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་1105ཐོབ་སྟེ་གི་སྦེ་འདུག། འཕྲུལ་ཆས་ཀྱི་ཐོག་ལས་1283། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་2388སྦེ་འབདཝ་ད་བཀྲ་ཤིས་སྒང་ར་དྷི་སག་སྟེང་འདེམས་ཁོངས་ནང་ལས་ཏེ་མཐོ་ཤོས་ཐོབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་དང་ཏེ་དེ་གི་འོག་ལས་ར་བྷུ་ཊཱན་རྟེན་འབྲེལ་ཚོགས་པ་གིས་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་བུམ་ཐང་རྫོང་ཁག་གི་འདི་ཨིན་པས། བུམ་ཐང་རྫོང་ཁག་ནང་ལུ་འདེམས་ཁོངས་གཉིས་ཡོད་པའི་ནང་ལས་ཆུ་སྨད་ཨུ་ར་གི་འདི་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པ་གི་ཨིན་པ་ཅིན་འགྲན་བསྡུར་ཚོགས་རྒྱན་འདི་173། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་298། ཡོངས་བསྡོམས་འདི་ཨིན་པ་ཅིན་471ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་ཏེ་125། འཕྲུལ་ཆས་ཀྱི་ཚོགས་རྒྱན་འདི་266། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་391ཐོབ་སྟེ་གི་སྦེ་འདུག་ལགས། དེ་བཟུམ་སྦེ་འབྲུག་ཕུན་སུམ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་159། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་337། ཡོངས་བསྡོམས་འདི་496ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་ཏེ་117དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་འདི་167སྦེ་འབདཝ་ད་ལུ་ཡོངས་བསྡོམས་འདི་284ཐོབ་སྟེ་གི་སྦེ་འདུག་ལགས། མི་སེར་དམངས་གཙོ་ཚོགས་པ་གི་འདི་ཨིནམ་འདྲཝ་ཅིག་འབད་བ་ཅིན་འགྲན་བསྡུར་ཚོགས་རྒྱན་འདི་332ཨིན་པས། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་775། ཡོངས་བསྡོམས་འདི་ཨིན་པ་ཅིན་1107ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ཚོགས་རྒྱན་མཐོ་ཤོས་ཐོབ་མི་དང་པ་འདི་མི་སེར་དམངས་གཙོ་ཚོགས་པ་དང་ཚོགས་རྒྱན་མཐོ་ཤོས་གཉིས་པ་ཐོབ་མི་འདི་བྷུ་ཊཱན་རྟེན་འབྲེལ་དགོངསམ་མ་ཁྲེལ་འབྲུག་ཕུན་སུམ་ཚོགས་པ་ཨིན་པས་ཟེར་ཞུ་ནི། ལགས། ད་ང་བཅས་ད་འཕྲོ་མཐུད་དེ་ར་འདེམས་ཁོངས་ཀྱི་ཚུ་གི་ལགས། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་སྤ་རོ་རྫོང་ཁག་ལུ་ལྷོད་དེ་གི་སྦེ་ཡོད། ད་སྤ་རོ་རྫོང་ཁག་ནང་ལུ་ཡང་ཏེ་འདེམས་ཁོངས་གཉིས་ཡོད་པའི་གི་གྲས་ལས་རྡོ་མཁར་ཤར་པ་གི་འདི་ལྷོད་དེ་གི་སྦེ་འདུག་ཟེར་ཞུ་ནི། རྡོ་མཁར་ཤར་པ་འདེམས་ཁོངས་ཀྱི་ཨིནམ་འདྲཝ་ཅིག་འབད་བ་ཅིན་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་124དང་ཏེ་འཕྲུལ་ཆས་ཀྱི་འདི་577སྦེ་འབདཝ་ད་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་701ཐོབ་སྟེ་གི་སྦེ་འདུག་ལགས། དེ་བཟུམ་སྦེ་མཉམ་རུབ་ཚོགས་པ་གི་ཨིནམ་འདྲཝ་ཅིག་འབད་བ་ཅིན་འགྲན་བསྡུར་ཚོགས་རྒྱན་འདི་342། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་2312། ཡོངས་བསྡོམས་འདི་ཨིན་པ་ཅིན་2654ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་སྤ་རོ་རྡོ་མཁར་ཤར་པ་འདེམས་ཁོངས་ནང་ལས་འགྲན་བསྡུར་ཚོགས་རྒྱན་འདི་62། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་306། ཡོངས་བསྡོམས་འདི་368ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཐུན་སྒྲིལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་99། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་529། ཡོངས་བསྡོམས་འདི་ཨིན་པ་ཅིན་608ཐོབ་སྟེ་གི་སྦེ་འདུག་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་772། འཕྲུལ་ཆས་ཀྱི་ཐོག་ལས་3131སྦེ་འབདཝ་ད་ཡོངས་བསྡོམས་འདི་3903ཐོབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་སྤ་རོ་རྡོ་མཁར་ཤར་པ་འདེམས་ཁོངས་ནང་ལས་ཏེ་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་ཏེ་དེ་གི་འོག་ལས་ར་འབྲུག་མཉམ་རུབ་ཚོགས་པ་གིས་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ལགས་སོ། ད་ད་རེས་སྤ་རོ་གི་ར་ཨིན་པས་ལགས། སྤ་རོ་རྫོང་ཁག་ནང་ལུ་འདེམས་ཁོངས་ཨིན་པ་ཅིན་ལམ་འགོ་ཝང་ཅང་འདེམས་ཁོངས་འདི་ཨིན་པས། དེ་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་འགྲན་བསྡུར་ཚོགས་རྒྱན་འདི་256ཐོབ་སྟེ་གི་སྦེ་འདུག། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1265། ཡོངས་བསྡོམས་འདི་ཨིན་པ་ཅིན་1521ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་221། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་1488། ཡོངས་བསྡོམས་འདི་1709ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན། འབྲུག་ཕུན་སུམ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་169། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་868། ཡོངས་བསྡོམས་འདི་ཨིན་པ་ཅིན་1137ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་165། ཏེ་དེ་ལས་ཏེ་འཕྲུལ་ཆས་ཀྱི་ཐོག་ལས་860སྦེ་འབདཝ་ད་ཡོངས་བསྡོམས་འདི་1125ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་མི་སེར་དམངས་གཙོ་ཚོགས་པ་གི་འདི་ཨིནམ་འདྲཝ་ཅིག་འབད་བ་ཅིན་འགྲན་བསྡུར་ཚོགས་རྒྱན་འདི་656ཐོབ་སྟེ་གི་སྦེ་འདུག། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་2835། ཡོངས་བསྡོམས་འདི་ཨིན་པ་ཅིན་3491ཐོབ་སྟེ་གི་སྦེ་མཐོ་ཤོས་ཐོབ་མི་དང་པ་འདི་ཨིན་པ་ཅིན་མི་སེར་དམངས་གཙོ་ཚོགས་པ་ཨིན་པས། དེ་བཟུམ་སྦེ་མཐོ་ཤོས་གཉིས་པ་ཐོབ་མི་འདི་བྷུ་ཊཱན་རྟེན་འབྲེལ་ཚོགས་པ་ཨིན་པས་ཟེར་ཞུ་ནི། ལགས། ད་གསལ་ཏོག་ཏོ་ཅིག་འདི་ད་ང་བཅས་ར་ད་ཅི་ལོག་ཅི་ར་ཞུ་ཡི། ཏེ་ད་རེས་ཀྱི་འདི་གནས་སྐབས་ཀྱི་གྲུབ་འབྲས་ཅིག་སྦེ་གསལ་སྟོན་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་པདྨ་དགའ་ཚལ་མཁར་ཡུལ་རོང་འདེམས་ཁོངས་ཀྱི་ཏེ་གྲུབ་འབྲས་འདི་ཚུ་ལྷོད་དེ་གི་སྦེ་ཡོད། དེ་འབདཝ་ལས་བརྟེན་ཏེ་གི་སྦེ་པདྨ་དགའ་ཚལ་མཁར་ཡུལ་རོང་འདེམས་ཁོངས་ནང་ལས་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་1126་དང་འཕྲུལ་ཆས་ཀྱི་ཐོག་ལས་661། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1687་ཐོབ་སྟེ་གི་སྦེ་འདུག་ལགས། འབྲུག་མཉམ་རུབ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་43། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་254། ཡོངས་བསྡོམས་འདི་ཨིན་པ་ཅིན་657་ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་པདྨ་དགའ་ཚལ་མཁར་ཡུལ་རོང་འདེམས་ཁོངས་ནང་ལས་ཏེ་འགྲན་བསྡུར་ཚོགས་རྒྱན་འདི་1321་དང་ཏེ་འཕྲུལ་ཆས་ཀྱི་ཐོག་ལས་691། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་2112་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཐུན་འབྲེལ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་384། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་285། ཡོངས་བསྡོམས་འདི་ཨིན་པ་ཅིན་669་ཐོབ་སྟེ་གི་སྦེ་འདུག་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་ཏེ་ད་འགྲན་བསྡུར་ཚོགས་རྒྱན་འདི་1007་ལགས། 1007་ཨིན་པས། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་405། ཏེ་དེ་ལས་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1412་ཐོབ་སྟེ་གི་སྦེ་འདུག། ད་ཨ་ནི་འབདཝ་ད་པདྨ་དགའ་ཚལ་མཁར་ཡུལ་རོང་འདེམས་ཁོངས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་མཐོ་ཤོས་ཐོབ་མི་འདི་འབྲུག་ཕུན་སུམ་ཚོགས་པ་དང་ཏེ་དེ་གི་འོག་ལས་ར་བྷུ་ཊཱན་རྟེན་འབྲེལ་ཚོགས་པ་གིས་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་འདེམས་ཁོངས་གཞན་མི་གི་མ་ལྷོདཔ་འདྲཝ་ཅིག་འབད་བ་ཅིན་ད་ཅི་ང་ར་གིས་མཉམ་རུབ་ཀྱིས་ཞུ་དོ་བཟུམ་སྦེ་ཨིན་ལགས། ད་རིས་ང་བཅས་ར་གིས་ཕུལ་མི་གི་གྲུབ་འབྲས་འདི་ཨིནམ་འདྲཝ་ཅིག་འབད་བ་ཅིན་གནས་སྐབས་ཅིག་གི་གྲུབ་འབྲས་མ་གཏོགས་འདི་མཐའ་གཅིག་གི་གྲུབ་འབྲས་མེན་ཟེར་ཞུ་ནི། བཙག་འཐུ་གི་བཅའ་ཁྲིམས་དང་ལམ་སྟོན་སྒྲིག་གཞི་ཚུ་དང་འཁྲིལ་འབདཝ་ད་མཐའ་གཅིག་གི་གྲུབ་འབྲས་འདི་ཨིན་པ་ཅིན་ནངས་པ་གཞུང་འབྲེལ་གྱི་ཐོག་ལུ་སྦེ་ཕུལ་ནི་གི་རིམ་པ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི། ལགས། ད་ད་ལྟོ་གྲུབ་འབྲས་ནང་ལུ་སྤུ་ན་ཁ་རྫོང་ཁག་ནང་ལས་ཏེ་དཀར་སྦྱིས་རྟ་ལོ་གིས་ཏེ་ད་རུང་ལོག་སྟེ་གི་སྦེ་ཕུལ་གེ། ད་ཨ་ནི་འབདཝ་ད་ད་ལྟོ་གི་འདི་ནང་ཨིནམ་འདྲཝ་ཅིག་འབད་བ་ཅིན་སྤུ་ན་ཁ་དཀར་སྦྱིས་རྟ་ལོ་གིས་ཏེ་འགྲེམས་ཐོག་གི་ཏེ་རྐྱངམ་ཅིག་ཏེ་ང་བཅས་ཐོ་བཀོད་འབད་དེ་གི་སྦེ་ཡོད། ད་ཨ་ནི་ཕུལ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་གྲུབ་འབྲས་ཚུ་ལྷོད་ཧིང་ལས་བརྟེན་ཏེ་གི་སྦེ་དུམ་གྲ་རེ་ཏེ་ཡོངས་སུ་རྫོགས་སྦེ་ཕུལ་མ་ཚུགས་པས། འབདཝ་ད་ག་དེ་སྦེ་ཨིན་ན་མནོ་བའི་གི་ཐུགས་བཞེད་རེ་གནང་ནི་མས། ཨིན་དེ་འབད་ཟེར་ཞུ་རུང་ད་འགྲེམས་ཐོག་འཕྲུལ་ཆས་ཡོངས་བསྡོམས་ཟེར་རྐྱབ་སྟེ་གི་སྦེ་རི་མོ་འདི་ཚུ་གསལ་ཏོག་ཏོ་སྦེ་བཀོད་དེ་ཡོདཔ་ལས་བརྟེན་ཏེ་གི་སྦེ་བདེན་རྫུན་འདི་དེ་ལས་བརྟེན་ཏེ་གི་སྦེ་ཕྱེ་ཚུགས་ཟེར་ཞུ་ནི། ད་སྤུ་ན་ཁ་དཀར་སྦྱིས་རྟ་ལོ་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་363། འབྲུག་མཉམ་རུབ་ཚོགས་པ་གིས་381། འབྲུག་ཕུན་སུམ་ཚོགས་པ་གིས་168། འབྲུག་མཐུན་སྒྲིལ་ཚོགས་པ་གིས་204། མི་སེར་དམངས་གཙོ་ཚོགས་པ་གིས་1151་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཡང་བསྐྱར་དུ་སྦེ་ཕུལ་དགོ་ནི་མས་ལགས། གཞན་མི་ཚུ་མ་ལྷོད་པའི་གི་བར་ན་ལུ། ད་ལྟོ་བུམ་ཐང་རྫོང་ཁག་ཆུ་སྨད་ཨུ་ར་འདེམས་ཁོངས་ཀྱི་ནང་ལས་ཨིན་པ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་འགྲེམས་ཐོག་ཚོགས་རྒྱན་འདི་173། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་298། དེ་བཟུམ་སྦེ་ཡོངས་བསྡོམས་འདི་ཨིན་པ་ཅིན་471་ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་125་དང་ཏེ་འཕྲུལ་ཆས་ཀྱི་ཐོག་ལས་266། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་391་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པའི་གི་འགྲེམས་ཐོག་ཚོགས་རྒྱན་ཨིན་པ་ཅིན་159། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་337། ཡོངས་བསྡོམས་འདི་ཨིན་པ་ཅིན་496་ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་ཏེ་117་དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་167་སྦེ་འབདཝ་ད་ཡོངས་བསྡོམས་འདི་284་ཐོབ་སྟེ་གི་སྦེ་འདུག་ལགས། མི་སེར་དམངས་གཙོ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་332། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་775། ཡོངས་བསྡོམས་འདི་ཨིན་པ་ཅིན་1117་ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་ནང་ལུ་དང་པ་ཐོབ་མི་འདི་ཨིན་པ་ཅིན་མི་སེར་དམངས་གཙོ་ཚོགས་པ་དང་གཉིས་པ་ཐོབ་མི་འདི་ཨིན་པ་ཅིན་འབྲུག་ཕུན་སུམ་ཚོགས་པ་ཨིན་པས་ཟེར་ཞུ་ནི། ལགས། ད་ང་བཅས་ཏེ་གྲུབ་འབྲས་འདི་ཚུ་ཏེ་ཤ་ར་ར་སྦེ་མ་ལྷོད་པས། འབདཝ་ད་ཏེ་དུམ་གྲ་རེ་ཧེ་མ་ཏེ་གྲུབ་འབྲས་བཏོན་ཚར་མི་ཚུ་ལོག་སྟེ་གི་སྦེ་ཕུལ་དོ། ད་ཨ་ནི་ལས་བརྟེན་ཏེ་གི་སྦེ་ཧེ་མ་དུམ་གྲ་རེ་ཁོ་ཡང་ག་དེ་སྦེ་ཨིན་ན་གསལ་ཏོག་ཏོ་ཅིག་སྦེ་གོ་མ་ཚུགས་ཟེར་བའི་གི་གནས་སྟངས་རེ་ཤརཝ་འདྲཝ་ཅིག་འབད་བ་ཅིན་ཏེ་གསལ་ཏོག་ཏོ་སྦེ་ཁ་གསལ་འབད་ནི་གི་དོན་ལུ་ཏེ་ཕུལཝ་ཨིན་ཟེར་ཞུ་ནི། ལགས། པདྨ་དགའ་ཚལ་མཁར་ཡུལ་རོང་གི་ཏེ་ང་བཅས་ད་ཅི་ལས་ཕུལ་ཏེ་གི་སྦེ་ཡོད། ཏེ་ལོག་སྟེ་ར་ཚར་ཅིག་ཞུ་གེ། པདྨ་དགའ་ཚལ་མཁར་ཡུལ་རོང་འདེམས་ཁོངས་ནང་ལས་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་1026་དང་ཏེ་འཕྲུལ་ཆས་ཀྱི་ཐོག་ལས་661་སྦེ་འབདཝ་ད་ཡོངས་བསྡོམས་འདི་1687་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི403། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་255། ཡོངས་བསྡོམས་འདི་ཨིན་པ་ཅིན་657་ཐོབ་སྟེ་གི་སྦེ་འདུག་ཟེར་ཞུ་ནི། ཕུན་སུམ་ཚོགས་པ་གི་འགྲེམས་གཏོང་ཚོགས་རྒྱན་འདི་1321་དང་ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་691སྦེ་འབདཝ་ད་ཡོངས་བསྡོམས་ཚོགས་རྒྱན་འདི་2112ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཐུན་འབྲེལ་ཚོགས་པའི་གི་འགྲེམས་གཏོང་ཚོགས་རྒྱན་འདི་ཨིན་པ་ཅིན་384། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་285། ཡོངས་བསྡོམས་འདི་ཨིན་པ་ཅིན་669ཐོབ་སྟེ་གི་སྦེ་འདུག་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འགྲེམས་གཏོང་ཚོགས་རྒྱན་འདི་ཏེ་1007་ལགས། 1007་ཨིན་མས། འཕྲུལ་ཆས་ཀྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་405། ཏེ་ཡོངས་བསྡོམས་འདི་1412ཐོབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་པདྨ་དགའ་ཚལ་མཁར་ཡུལ་རོང་འདེམས་ཁོངས་ནང་ལས་ཏེ་མཐོ་ཤོས་ཐོབ་མི་འདི་བྷུ་ཊཱན་རྟེན་འབྲེལ་ཚོགས་པ་དང་ཏེ་ ཕུན་སུམ་ཚོགས་པ། དགོངས་པ་ཁྲེལ། འབྲུག་ཕུན་སུམ་ཚོགས་པ་དང་ཏེ་དེ་གི་འོག་ལས་ར་བྷུ་ཊཱན་རྟེན་འབྲེལ་ཚོགས་པ་གིས་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། ད་ལྟོ་པདྨ་དགའ་ཚལ་རྫོང་ཁག་གི་ར་ཨིན་པས། འདེམས་ཁོངས་འདི་ཨིན་པ་ཅིན་ངང་ལམ་འདེམས་ཁོངས་ཀྱི་འདི་ཨིན་པས་ལགས། དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲེམས་གཏོང་ཚོགས་རྒྱན་འདི་ཨིན་པ་ཅིན་425། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་498། ཡོངས་བསྡོམས་འདི་ཨིན་པ་ཅིན་923ཨིན་པས་ཟེར་ཞུ་ནི་ལགས། འབྲུག་མཉམ་རུབ་ཚོགས་པ་གི་འགྲེམས་གཏོང་ཚོགས་རྒྱན་འདི་274། འཕྲུལ་ཆས་ཀྱི་ཐོག་ལས་298། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་572ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པའི་གི་འགྲེམས་གཏོང་ཚོགས་རྒྱན་འདི་ཨིན་པ་ཅིན་1093། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1401། ཡོངས་བསྡོམས་འདི་ཨིན་པ་ཅིན་2494ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འགྲེམས་གཏོང་ཚོགས་རྒྱན་འདི་103། ཏེ་འཕྲུལ་ཆས་ཀྱི་ཐོག་ལས་105སྦེ་འབདཝ་ད་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་དགོངས་པ་ཁྲེལ། 208་208ཨིན་པས་ཟེར་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པའི་གི་འགྲེམས་གཏོང་ཚོགས་རྒྱན་འདི་ཨིན་པ་ཅིན་715། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་443། ཡོངས་བསྡོམས་འདི་ཨིན་པ་ཅིན་1158ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་ནང་ལུ་མཐོ་ཤོས་ཐོབ་མི་དང་པ་འདི་ཨིན་པ་ཅིན་འབྲུག་ཕུན་སུམ་ཚོགས་པ་ཨིན་པས། གཉིས་པ་འདི་ཨིན་པ་ཅིན་མི་སེར་དམངས་གཙོ་ཚོགས་པ་ཨིན་པས་ཟེར་ཞུ་ནི། ལགས་སོ། ད་པདྨ་དགའ་ཚལ་ངང་ལམ་འདེམས་ཁོངས་ཀྱི་འདི་ཏེ་ང་བཅས་དེ་ཅིག་སྦེ་ཕུལ་ཏེ་གི་སྦེ་ཡོད། ད་ཨ་ནི་སྦེ་འབདཝ་ད་གྲུབ་འབྲས་གསརཔ་ཕུལ་མི་ཚུ་ཏེ་ང་བཅས་ཤར་ཤར་སྦེ་ར་ཕུལ་ཏེ་གི་སྦེ་འདུག། ལགས་སོ། ད་ད་ལྟོ་གི་གྲུབ་འབྲས་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཧཱ་ལས་འཇིགས་དཀར་མཚོ་གཡུས་ཚོ་གི་འདེམས་ཁོངས་ཀྱི་ཏེ་གྲུབ་འབྲས་འདི་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཧཱ་རྫོང་ཁག་ཏེ་འཇིགས་དཀར་མཚོ་གཡུས་ཚོ་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་གཏོང་ཚོགས་རྒྱན་འདི་128། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་626སྦེ་འབདཝ་ད་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་754ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པའི་གི་འགྲེམས་གཏོང་ཚོགས་རྒྱན་འདི་70། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་311། ཡོངས་བསྡོམས་འདི་ཨིན་པ་ཅིན་381ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲེམས་གཏོང་ཚོགས་རྒྱན་འདི་24། འཕྲུལ་ཆས་ཀྱི་ཐོག་ལས་159། ཡོངས་བསྡོམས་འདི་183ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཐུན་སྒྲིལ་ཚོགས་པའི་གི་འགྲེམས་གཏོང་ཚོགས་རྒྱན་འདི་54། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་201། ཡོངས་བསྡོམས་འདི་ཨིན་པ་ཅིན་274ཐོབ་སྟེ་གི་སྦེ་འདུག་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འགྲེམས་གཏོང་ཚོགས་རྒྱན་འདི་471། འཕྲུལ་ཆས་ཀྱི་ཐོག་ལས་1633སྦེ་འབདཝ་ད་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་ད་2104ཐོབ་སྟེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་ཧཱ་འཇིགས་དཀར་མཚོ་གཡུས་ཚོ་འདེམས་ཁོངས་ནང་ལུ་ཡང་ཏེ་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་ཏེ་དེ་གི་འོག་ལས་ར་བྷུ་ཊཱན་རྟེན་འབྲེལ་ཚོགས་པ་གིས་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན། ལགས་སོ། ང་བཅས་ཀྱིས་ནཱ་ལས་ད་རེས་ཚོགས་རྒྱན་གྱི་ཉིནམ་གཅིག་གི་གནས་སྐབས་ཀྱི་གྲུབ་འབྲས་འདི་ཚུ་ནཱ་ལས་ཕར་ཕུལ་བའི་བསྒང་ར་ཡོད་ཟེར་ཞུ་ནི། ང་བཅས་ཀྱི་འཕྲུལ་ཆས་ཀྱི་སྟབས་མ་བདེཝ་ལས་བརྟེན་དུམ་གྲ་རེ་འཕྲལ་འཕྲལ་སྐབས་རི་མོ་རྐྱངམ་ཅིག་འཕྲལ་འཕྲལ་སྐབས་ང་བཅས་ཀྱི་ཨང་འདི་ཚུ་དུམ་གྲ་རེ་འཛོལ་ཏེ་གི་སྦེ་ཡོངས་སུ་རྫོགས་སྦེ་ཕུལ་མ་ཚུགས་མི་ལུ་ག་ར་གིས་བཟོད་པ་བཞེས་གནང་ཟེར། ཨིན་ཏེ་གི་སྦེ་འབད་རུང་ང་བཅས་ཀྱིས་ནཱ་བདེ་སྒྲིག་ཚུདཔ་ཅིག་ར་ང་བཅས་ཀྱི་བར་ན་ལུ་འགྱུར་བ་དང་བསྒྱུར་བཅོས་སྐྱོན་འདི་ཚུ་ག་ནི་ཡང་ལྷོད་མ་བཅུག་པར་ཧིང་སངས་ས་སྦེ་ཕུལ་དོ་ཟེར་ཞུ་ནི། ལགས་སོ་སློབ་དཔོན་ཕུར་པ། ལགས་སོ། ད་ད་ལྟོ་གི་གྲུབ་འབྲས་འདི་ཨིནམ་འདྲཝ་ཅིག་འབད་བ་ཅིན་རྩི་རང་རྫོང་ཁག་ནང་ལུ་ཏེ་གསེར་གྱི་ཐང་རྩི་རང་སྟོད་འདེམས་ཁོངས་ཀྱི་ཏེ་གྲུབ་འབྲས་འདི་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་གསེར་གྱི་ཐང་རྩི་རང་སྟོད་ཀྱི་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་གཏོང་ཚོགས་རྒྱན་འདི་373དང་ཏེ་འཕྲུལ་ཆས་ཀྱི་ཐོག་ལས་1023། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1396ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པའི་གི་འགྲེམས་གཏོང་ཚོགས་རྒྱན་འདི་321། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་890། ཡོངས་བསྡོམས་འདི་ཨིན་པ་ཅིན་1211ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་རྩི་རང་གསེར་གྱི་ཐང་རྩི་རང་སྟོད་འདེམས་ཁོངས་ནང་ལས་ཏེ་ད་འགྲེམས་གཏོང་ཚོགས་རྒྱན་འདི་350། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་954། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1304ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཐུན་སྒྲིལ་ཚོགས་པའི་གི་འགྲེམས་གཏོང་ཚོགས་རྒྱན་འདི་ཨིན་པ་ཅིན་210། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་ 86། ཡོངས་བསྡོམས་འདི་ཨིན་པ་ཅིན་896ཐོབ་སྟེ་གི་སྦེ་འདུག་ཟེར་ཞུ་ནི། ལགས། ད་མཇུག་ར་གསེར་གྱི་ཐང་རྩི་རང་སྟོད་ཀྱི་འདེམས་ཁོངས་ནང་ལས་འགྲན་བསྡུར་ཚོགས་རྒྱན་འདི་མི་སེར་དམངས་གཙོ་ཚོགས་པ་གི་འགྲན་བསྡུར་ཚོགས་རྒྱན་འདི་1292། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་4206། ཡོངས་བསྡོམས་འདི་5498ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་རྩི་རང་རྫོང་ཁག་ཏེ་གསེར་གྱི་ཐང་རྩི་རང་སྟོད་འདེམས་ཁོངས་ནང་ལས་ཏེ་མཐོ་ཤོས་ཐོབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་ཨིན་པས། ཏེ་དེ་གི་འོག་ལས་ར་འབྲུག་བྷུ་ཊཱན་རྟེན་འབྲེལ་ཚོགས་པ་གིས་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ང་བཅས་ཏེ་ནཱ་ལས་ད་ཕུལ་དགོཔ་བཅོ་དགོཔ་ལེ་ཤ་ཡོད་སྦེ་འབདཝ་ད་ཏེ་འདེམས་ཁོངས་ཚུ་གི་ས་གོ་དང་འཁྲིལ་ཏེ་དེ་ལས་རིམ་པ་འདི་ཚུ་ཡང་ཏེ་གསལ་བཤད་འདི་ཚུ་ཡང་སོ་སོ་སྦེ་དེ་སྦེ་ཕུལ་དོ། དེ་འབདཝ་ལས་བརྟེན་ཏེ་གི་སྦེ་ནཱ་ལས་འཕྲོ་མཐུད་དེ་ར་ད་ཕུན་ཚོགས་ཀྱི་ཁ་ཐུག་ལས་ཕུལ་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་གི་གནས་སྐབས་ཀྱི་གྲུབ་འབྲས་གསལ་སྟོན་འདི་ཨིན་པ་ཅིན་ཧཱ་རྫོང་ཁག་གསང་སྦས་ཁ་འདེམས་ཁོངས་ཀྱི་འདི་ཨིན་པས་ཟེར་ཞུ་ནི། དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་31། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་226། ཡོངས་བསྡོམས་འདི་ཨིན་པ་ཅིན་257ཨིན་པས་ཟེར་ཞུ་ནི། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་62། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་153། ཡོངས་བསྡོམས་འདི་ཨིན་པ་ཅིན་215ཨིན་པས་ཟེར་ཞུ་ནི། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་འགྲན་བསྡུར་ཚོགས་རྒྱན་འདི་21། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་130། ཡོངས་བསྡོམས་འདི་ཨིན་པ་ཅིན་151ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་འབྲུག་མཐུན་འབྲེལ་ཚོགས་པའི་གི་ཁ་ཐུག་ལས་ཨིན་པ་ཅིན་འགྲན་བསྡུར་ཚོགས་རྒྱན་འདི་33། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་136། དེ་བཟུམ་སྦེ་ཡོངས་བསྡོམས་འདི་ཨིན་པ་ཅིན་169ཐོབ་སྟེ་གི་སྦེ་འདུག་ཟེར་ཞུ་ནི། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཨིན་པ་ཅིན་འགྲན་བསྡུར་ཚོགས་རྒྱན་འདི་721། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་2133། ཡོངས་བསྡོམས་འདི་ཨིན་པ་ཅིན་2853ཐོབ་སྟེ་གི་སྦེ་ཧཱ་རྫོང་ཁག་གསང་སྦས་ཁ་འདེམས་ཁོངས་ཀྱི་ཚོགས་རྒྱན་མཐོ་ཤོས་ཐོབ་མི་དང་པ་འདི་མི་སེར་དམངས་གཙོ་ཚོགས་པ་དང་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་ཨིན་པས་ཟེར་ཞུ་ནི། ལགས་སོ། ང་བཅས་ཀྱི་གནས་སྐབས་ཀྱི་གྲུབ་འབྲས་འདི་ཚུ་ནཱ་ལས་ཕར་གསལ་སྟོན་ཕུལ་བའི་སྒང་ར་ཡོད་ལགས། ད་ད་རིས་འགོ་ཐོག་བཙག་འཐུ་གི་གནས་སྐབས་ཀྱི་གྲུབ་འབྲས་གསལ་སྟོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་དབང་འདུས་ཕོ་བྲང་རྫོང་ཁག་ཉི་ཤུ་གསལ་ཕུ་འདེམས་ཁོངས་ཀྱི་འདི་ལྷོད་དེ་གི་སྦེ་ཡོད་ཟེར་ཞུ་ནི། དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་294། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་847། ཡོངས་བསྡོམས་འདི་ཨིན་པ་ཅིན་1141ཨིན་པས་ཟེར་ཞུ་ནི། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་གི་ཨིན་པ་ཅིན་འགྲན་བསྡུར་ཚོགས་རྒྱན་འདི་375། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1008ཨིན་པས་ཟེར་ཞུ་ནི། ཡོངས་བསྡོམས་འདི་ཨིན་པ་ཅིན་1383ཐོབ་སྟེ་གི་སྦེ་འདུག་ཟེར་ཞུ་ནི། གསུམ་པ་འདི་འབྲུག་ཕུན་སུམ་ཚོགས་པའི་གི་ང་བཅས་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་149། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་407། ཡོངས་བསྡོམས་འདི་ཨིན་པ་ཅིན་556ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་འབྲུག་མཐུན་འབྲེལ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་282། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་897། ཡོངས་བསྡོམས་འདི་ཨིན་པ་ཅིན་1179ཐོབ་སྟེ་གི་སྦེ་འདུག་ཟེར་ཞུ་ནི། ད་ང་བཅས་མཇུག་ར་ང་བཅས་མི་སེར་དམངས་གཙོ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་937། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་3101ཐོབ་སྟེ་གི་སྦེ་འདུག་ཟེར་ཞུ་ནི། ཡོངས་བསྡོམས་འདི་ཨིན་པ་ཅིན་4138ཐོབ་སྟེ་གི་སྦེ་དེ་ནང་ལུ་ཡང་ཚོགས་རྒྱན་མཐོ་ཤོས་ཐོབ་མི་དང་པ་འདི་མི་སེར་དམངས་གཙོ་ཚོགས་པ་དང་གཉིས་པ་ཐོབ་མི་འདི་ཨིན་པ་ཅིན་འབྲུག་མཉམ་རུབ་ཚོགས་པ་ཨིན་པས་ཟེར་ཞུ་ནི། ལགས་སོ། གནས་སྐབས་ཀྱི་གྲུབ་འབྲས་འདི་ཚུ་ང་བཅས་ནཱ་ལས་ཕར་གསལ་སྟོན་ཕུལ་བའི་སྒང་ར་ཡོད། ང་བཅས་ཀྱིས་གནས་སྐབས་ཀྱི་གྲུབ་འབྲས་ཟེར་ཞུཝ་ལས་བརྟེན་ཏེ་གི་སྦེ་ལས་རིམ་གཟིགས་མི་ག་ར་ཨིན་རུང་ཏེ་ཐུགས་ཁར་མེན་ནམ་དོ་འོང་། མཐའ་དཔྱད་ཀྱི་གྲུབ་འབྲས་ཨིན་པས་ཐུགས་ཁར་བསྣམ་མ་ཆེ་ཟེར་ང་བཅས་ཀྱིས་ལོག་ཅི་ར་གསོལ་འདེབས་དང་བཟོད་གསོལ་ཞུ་དོ་ཟེར་ཞུ་ནི་ལགས། ད་སྤུ་ན་ཁ་རྫོང་ཁག་དཀར་སྦི་རྟ་ལོ་འདེམས་ཁོངས་ཀྱི་གྲུབ་འབྲས་འདི་ཨིན་ལགས། དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་363། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1108། ཡོངས་བསྡོམས་འདི་ཨིན་པ་ཅིན་1471ཨིན་པས་ཟེར་ཞུ་ནི། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་381། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་903། ཡོངས་བསྡོམས་འདི་ཨིན་པ་ཅིན་1284ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་ཕུན་སུམ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་168། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་365། ཡོངས་བསྡོམས་འདི་ཨིན་པ་ཅིན་533ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཐུན་འབྲེལ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་204། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་383། ཡོངས་བསྡོམས་འདི་ཨིན་པ་ཅིན་557ཐོབ་སྟེ་གི་སྦེ་འདུག་587ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་1151། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་2523། ཡོངས་བསྡོམས་འདི་ཨིན་པ་ཅིན་3674ཐོབ་སྟེ་གི་སྦེ་ང་བཅས་སྤུ་ན་ཁ་རྫོང་ཁག་དཀར་སྦིས་རྟ་ལུ་འདེམས་ཁོངས་ཀྱི་ཚོགས་རྒྱན་མཐོ་ཤོས་ཐོབ་མི་དང་པ་འདི་མི་སེར་དམངས་གཙོ་ཚོགས་པ་དང་དེ་བཟུམ་སྦེ་མཐོ་ཤོས་གཉིས་པ་ཐོབ་མི་འདི་ཨིན་པ་ཅིན་བུ་ཊཱན་རྟེན་འབྲེལ་ཚོགས་པ་ཨིན་པས་ཟེར་ཞུ་ནི། ལགས་སོ། ང་བཅས་ཀྱི་གནས་སྐབས་ཀྱི་གྲུབ་འབྲས་ཚུ་ནང་ལས་ཕར་གསལ་སྟོན་ཕུལ་བའི་སྒང་ར་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་སྤུ་ན་ཁ་རྫོང་ཁག་གླིང་མོ་ཁ་སྟོད་ཝང་འདེམས་ཁོངས་ཀྱི་གནས་སྐབས་ཀྱི་གྲུབ་འབྲས་འདི་གསལ་སྟོན་ཕུལ་གེ་ཟེར་ཞུ་ནི། དེ་ནང་ལུ་དང་པ་ར་བུ་ཊཱན་རྟེན་འབྲེལ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་176། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་476། ཡོངས་བསྡོམས་འདི་ཨིན་པ་ཅིན་682ཐོབ་སྟེ་གི་སྦེ་འདུག་ཟེར་ཞུ་ནི། གཉིས་པ་འབྲུག་མཉམ་རུབ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་307། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་712། ཡོངས་བསྡོམས་འདི་ཨིན་པ་ཅིན་1019ཐོབ་སྟེ་གི་སྦེ་འདུག། འབྲུག་ཕུན་སུམ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་88། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་173། ཡོངས་བསྡོམས་འདི་ཨིན་པ་ཅིན་261ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཐུན་འབྲེལ་ཚོགས་པ་གི་ཨིན་པ་ཅིན་འགྲེམས་ཐོག་ཚོགས་རྒྱན་འདི་214། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1334། ཡོངས་བསྡོམས་འདི་ཨིན་པ་ཅིན་1548། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་827། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1161། ཡོངས་བསྡོམས་འདི་ཨིན་པ་ཅིན་1888ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་ནང་ལུ་ཡང་མཐོ་ཤོས་ཐོབ་མི་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་དང་མཐོ་ཤོས་ཐོབ་མི་གཉིས་པ་འདི་འབྲུག་མཐུན་འབྲེལ་ཚོགས་པ་ཨིན་པས་ཟེར་ཞུ་ནི། ལགས་སོ། ཐོབ་འདྲཝ་ཅིག་འབད་བ་ཅིན་ཤ་ར་ར་གསལ་སྟོན་གནང་ཤིག་ལགས། ལགས་སོ། ད་སློབ་དཔོན་ཚེ་དབང་གི་ཁ་ཐུག་ལས། ལགས་སོ། བཀའ་དྲིན་ཆེ་ཕུན་ཚོགས། ད་དེ་བཟུམ་སྦེ་ར་ད་ང་བཅས་ར་བཀྲ་ཤིས་སྒང་གི་ད་འདེམས་ཁོངས་ལྔའི་ས་ལས་ཐིམ་ཤིང་གི་ཨིན་པས་ཞུ་ནི། ད་བུ་ཊཱན་རྟེན་འབྲེལ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་548། འཕྲུལ་ཆས་ཀྱི་ཐོག་ལས་333། ཡོངས་བསྡོམས་ཀྱིས་881། དེ་བཟུམ་སྦེ་ར་འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་314། དེ་ལས་འཕྲུལ་ཆས་ཀྱི་ཐོག་ལས་222། ཡོངས་བསྡོམས་འདི་536། ཏེ་འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་འདི་397། འཕྲུལ་ཆས་ཀྱི་ཐོག་ལས་211། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་608ཨིན་མས། དེ་ལས་དེ་བཟུམ་སྦེ་ཏེ་འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་574། ཏེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་474། ཡོངས་བསྡོམས་འདི་1048་དང་མི་སེར་དམངས་ཚོགས་པ་གི་ཨིན་པ་ཅིན་ཏེ་འགྲེམས་ཐོག་གི་ཚོགས་རྒྱན་འདི་1414་དང་འཕྲུལ་ཆས་ཀྱི་ཐོག་ལས་འདི་726། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་2140ཨིན་པས་ཟེར་ཞུ་ནི། ཏེ་དེ་ནང་ལུ་མཐོ་ཤོས་ཐོབ་མི་འདི་མི་སེར་དམངས་ཚོགས་པ་གིས་2140ཐོབ། དེ་གི་འོག་ལས་ཏེ་མཐོ་ཤོས་གཉིས་པ་ཐོབ་མི་འདི་འབྲུག་མཐུན་སྒྲིལ་ཚོགས་པ་ཨིན་པས་ཟེར་ཞུ་ནི། 1148ཐོབ་ནུག་ཟེར་ཞུ་ནི། ལགས་སོ། ད་ང་བཅས་ཀྱིས་ད་ལྟོ་ནཱ་ལས་མར་ཏེ་ནཱ་འོང་དོ་མི་ཚུ་ང་བཅས་ཀྱིས་གོ་རིམ་བཞིན་དུ་སྦེ་ར་ཕུལ་དོ། ཏེ་ནཱ་མ་ལྷོད་མི་འདི་ཚུ་ཏེ་ང་བཅས་སྒུག་སྡོད་པའི་གི་བར་ན་ལུ་ཏེ་ང་བཅས་ཧེ་མ་ལས་ཡོད་མི་ཚུ་ང་བཅས་ལོག་ཅི་ལོག་ཅི་སྦེ་ནཱ་ལས་མར་ཕུལ་དོ་ཟེར་ཞུ་ནི། ཏེ་དེ་སྦེ་ཕུལ་དགོ་མི་འདི་ཚུ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ལ་ལུ་ཅིག་གིས་ད་ཅི་གཟིགས་མ་ཚུགས་འོང་། ལ་ལུ་ཅིག་གིས་སྙན་གསན་མ་ཚུགས་འོང་། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཚོགས་རྒྱན་འདི་ཚུ་ཏེ་གྲུབ་འབྲས་སྙན་ཞུ་འདི་ལོག་སྟེ་སྦེ་བསྐྱར་ཟློས་སྦེ་ཕུལ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་ཨིན་དེ་སྦེ་ཟེར་རུང་ད་ལྟོ་ང་བཅས་ཏེ་ང་བཅས་གནས་ཚུལ་བསྡུ་ལེན་འབད་མི་ཚུ་དང་འདི་ཚུ་གི་ཁ་ཐུག་ལས་ཏེ་གོ་རིམ་བཞིན་དུ་སྦེ་ར་ཏེ་ད་ལྟོ་ཁོང་རའི་ཁ་ཐུག་ལས་སྙན་ཞུ་ག་དེམ་ཅིག་བསྡུ་སྒྲིག་འབད་ཚུགས་ཚུགས་ཅིག་ཏེ་དེ་སྦེ་འབད་དེ་སྦེ་ཕུལ་དོ་ཟེར་ཞུ་ནི། ཨིན་རུང་ཏེ་ང་བཅས་ནཱ་ལྷོདཔ་ད་ང་བཅས་རི་མོ་གི་ཐོག་ལས་བཀོད་དགོ་ནི་འདི་གིས་དུས་ཚོད་ཨ་ཙི་ཙི་འགོརཝ་མས་ལགས། ཨ་ནི་འབདཝ་ད་ལུ་ག་ར་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ཏེ་ལ་ལུ་ཅིག་གིས་ར་ག་དེ་སྦེ་ཐུགས་བཞེད་གནང་དོ་འོང་ཟེར་བ་ཅིན་ལགས། ད་རུང་མཐོང་ཡི་ལགས། ཐིམ་ཕུག་གི་ཁ་ཐུག་ལས། ཐིམ་ཕུག་རྫོང་ཁག་བྱང་ཐིམ་ཕུག་འདེམས་ཁོངས་ཀྱི་འདི་ཨིན་པས་ཟེར་ཞུ་ནི། དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་144། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་815། ཡོངས་བསྡོམས་འདི་ཨིན་པ་ཅིན་959ཐོབ་སྟེ་གིས་སྦེ་འདུག་ཟེར་ཞུ་ནི། ལགས། དེ་བཟུམ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཨིན་པ་ཅིན་འགྲེམས་ཐོག་གི་ཚོགས་རྒྱན་འདི་142། འཕྲུལ་ཆས་ཀྱི་ཐོག་ལས་འདི་490། ཡོངས་བསྡོམས་འདི་632། ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་19། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་422། ཡོངས་བསྡོམས་འདི་ཨིན་པ་ཅིན་513ཨིན་པས་ཟེར་ཞུ་ནི། དེ་བཟུམ་ར་འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་112། འཕྲུལ་ཆས་ཀྱི་ཐོག་ལས་557། ཡོངས་བསྡོམས་འདི་669ཨིན་པས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་ཨིན་པ་ཅིན་འགྲེམས་ཐོག་ཚོགས་རྒྱན་འདི་311། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1291། ཡོངས་བསྡོམས་འདི་ཨིན་པ་ཅིན་1602ཐོབ་སྟེ་གི་སྦེ་འདུག་ཟེར་ཞུ་ནི། བྱང་ཐིམ་ཕུག་འདེམས་ཁོངས་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་དང་པ་འདི་ཨིན་པ་ཅིན་མི་སེར་དམངས་གཙོ་ཚོགས་པ་དང་གཉིས་པ་འདི་ཨིན་པ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་ཨིན་པས་ཟེར་ཞུ་ནི། ལགས་སོ། ད་ད་ཅི་གི་འཕྲོ་མཐུད་ཞུ་གེ་ལགས། ད་ང་བཅས་ཀྱི་ལགས་སོ་ད་ལྷོ་ཐིམ་ཕུག་ཨིན་མས་ཞུ་ནི། ད་ལྷོ་ཐིམ་ཕུག་གི་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་144། ཏེ་འཕྲུལ་ཆས་ཀྱི་ཐོག་ལས་འདི་739དང་ཏེ་ཡོངས་བསྡོམས་འདི་980ཨིན་པས་ཟེར་ཞུ་ནི། འབྲུག་མཉམ་རུབ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་142། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1691། ཡོངས་བསྡོམས་འདི་ཨིན་པ་ཅིན་2006ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་འབྲུག་ཕུན་སུམ་ཚོགས་པ་གི་ལགས། འབྲུག་ཕུན་སུམ་ཚོགས་པ་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཐོག་གི་ཐོག་ལས་91། འཕྲུལ་ཆས་ཀྱི་ཐོག་ལས་525། དེ་ལས་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་655ཨིན་པས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་112། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་690། ཡོངས་བསྡོམས་འདི་ཨིན་པ་ཅིན་835ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་གི་ཐོག་ལས་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་311། འཕྲུལ་ཆས་ཀྱི་ཐོག་ལས་1254། ཏེ་ཡོངས་བསྡོམས་འདི་ཨིན་པ་ཅིན་ཏེ་1747འབདཝ་ད་ལུ་ཏེ་ལྷོ་ཐིམ་ཕུག་གི་ཏེ་འགྲེམས་ཐོག་མཐོ་ཤོས་ཐོབ་མི་འདི་འགྲེམས་ཐོག་མེན་པར་ཚོགས་རྒྱན་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་ཨིན་མས། མི་སེར་དམངས་གཙོ་ཚོགས་པ་གི་ཏེ་ འབྲུག་མཉམ་རུབ་ཚོགས་པ་ཨིན་པས་ལགས། ལགས་སོ། འབྲུག་མཉམ་རུབ་ཚོགས་པ་ཨིན་པས་ལགས། 2106དང་གཉིས་པ་ཐོབ་མི་འདི་མི་སེར་དམངས་གཙོ་ཚོགས་པ་ཨིན་མས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་1747ཨིན་མས་ཟེར་ཞུ་ནི། ལགས་སོ། ང་བཅས་ཀྱིས་ནཱ་ལས་ཕུལཝ་ད་ལུ་ཚར་རེ་ཚར་རེ་དོ་རུང་ལོག་ཅི་ར་ཡང་བསྐྱར་དུ་གནས་སྐབས་ཀྱི་གྲུབ་འབྲས་ཨིན་ཟེར་མི་འདི་ཞུ་དོ་ལགས། ད་ལྟོ་བཟུམ་ཅིག་འབད་བ་ཅིན་བཀྲ་ཤིས་སྒང་རྫོང་ཁག་བར་མཚམས་ཤོང་ཕུ་འདེམས་ཁོངས་ཀྱི་འདི་ཨིན་པས། བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་1032། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་2355། ཡོངས་བསྡོམས་འདི་ཨིན་པ་ཅིན་3387ཐོབ་སྟེ་གི་སྦེ་འདུག་ཟེར་ཞུ་ནི། ལགས། དེ་བཟུམ་སྦེ་ར་འབྲུག་མཉམ་རུབ་ཚོགས་པ་གི་ཨིན་པ་ཅིན་འགྲེམས་ཐོག་ཚོགས་རྒྱན་འདི་516། དེ་ལས་འཕྲུལ་ཆས་ཀྱི་ཐོག་ལས་930། ཡོངས་བསྡོམས་འདི་ཨིན་པ་ཅིན་1446ཨིན་མས་ཟེར་ཞུ་ནི། འབྲུག་ཕུན་སུམ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་679། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1342། ཡོངས་བསྡོམས་འདི་ཨིན་པ་ཅིན་2121ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་འདི་264། དེ་ལས་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་550། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་814ཨིན་མས་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་1189། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་2386། ཡོངས་བསྡོམས་འདི་ཨིན་པ་ཅིན་3575ཐོབ་སྟེ་གི་སྦེ་ང་བཅས་བར་མཚམས་བཀྲ་ཤིས་སྒང་རྫོང་ཁག་བར་མཚམས་ཤོང་ཕུ་འདེམས་ཁོངས་ཀྱི་ཚོགས་རྒྱན་མཐོ་ཤོས་ཐོབ་མི་དང་པ་འདི་མི་སེར་དམངས་གཙོ་ཚོགས་པ་དང་གཉིས་པ་འདི་ཨིན་པ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་ཨིན་པས་ཟེར་ཞུ་ནི། ལགས། ད་དེ་བཟུམ་སྦེ་ར་ད་རུང་གཞན་མི་གི་འདི་ཚུ་ང་བཅས་ནཱ་ལས་མར་ལྷག་ཕུལ་གེ་ལགས། ད་བཀྲ་ཤིས་སྒང་རྫོང་ཁག་བཀང་ལུང་ཟམ་མཁར་དབུ་ཟུར་རོང་འདེམས་ཁོངས་ཀྱི་ད་བྷུ་ཊཱན་རྟེན་འབྲེལ་ཚོགས་པ་གི་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཐོག་ནང་ལུ་1700། དེ་ལས་འཕྲུལ་ཆས་ཀྱི་ཐོག་ལས་2237དང་ཡོངས་བསྡོམས་འདི་3937ཨིན་མས་ཟེར་ཞུ་ནི། འབྲུག་མཉམ་རུབ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་305། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་247། ཡོངས་བསྡོམས་འདི་ཨིན་པ་ཅིན་552ཨིན་པས་ཟེར་ཞུ་ནི། དེ་བཟུམ་སྦེ་འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་གི་ཐོག་ལས་ཨིན་པ་ཅིན་325། འཕྲུལ་ཆས་ཀྱི་ཐོག་ལས་འདི་213། དེ་ལས་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་538ཨིན་མས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་188། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་314། ཡོངས་བསྡོམས་འདི་ཨིན་པ་ཅིན་502ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་ར་མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་1315། དེ་ལས་འཕྲུལ་ཆས་ཀྱི་ཐོག་ལས་1164དང་ཡོངས་བསྡོམས་འདི་ཨིན་པ་ཅིན་2479། ཏེ་འདི་ནང་ལས་ཏེ་ཚོགས་རྒྱན་མཐོ་ཤོས་ཐོབ་མི་འདི་བྷུ་ཊཱན་རྟེན་འབྲེལ་ཚོགས་པ་ཨིན་མས། དེ་ལས་གཉིས་པ་ཐོབ་མི་འདི་ཏེ་མི་སེར་དམངས་གཙོ་ཚོགས་པ་ཨིན་པས་ཟེར་ཞུ་ནི། ད་རེས་བཀྲ་ཤིས་སྒང་རྫོང་ཁག་ར་དྷི་སག་སྟེང་འདེམས་ཁོངས་ཀྱི་འདི་ཨིན་པས། དེ་ལོག་བསྐྱར་ལོག་སྦེ་ཕུལ་དོ་ཟེར་ཞུ་ནི། མ་གཞི་ད་ཅི་ལས་ཞུ་ཚར་ཡི་ལགས། དང་པ་ར་བྷུ་ཊཱན་རྟེན་འབྲེལ་ཚོགས་པའི་གི་ཨིན་པ་ཅིན་732། འཕྲུལ་ཆས་ཀྱི་ཐོག་ལས་འགྲེམས་ཐོག་ཨིན་པ་ཅིན་732། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་791། ཡོངས་བསྡོམས་འདི་ཨིན་པ་ཅིན་1523ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་འབྲུག་མཉམ་རུབ་ཚོགས་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་406། དེ་ལས་འཕྲུལ་ཆས་ཀྱི་ཐོག་ལས་703། ཡོངས་བསྡོམས་ཀྱིས་1109ཨིན་མས་ཟེར་ཞུ་ནི། འབྲུག་ཕུན་སུམ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་544། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་586། ཡོངས་བསྡོམས་འདི་ཨིན་པ་ཅིན་1130ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་འདི་241། དེ་ལས་འཕྲུལ་ཆས་ཀྱི་ཐོག་ལས་503། ཏེ་ཡོངས་བསྡོམས་འདི་744ཨིན་མས་ཟེར་ཞུ་ནི། མི་སེར་དམངས་གཙོ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་1105། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1283། ཡོངས་བསྡོམས་འདི་ཨིན་པ་ཅིན་2388ཐོབ་སྟེ་གི་སྦེ་འདུག་ཟེར་ཞུ་ནི། ད་བཀྲ་ཤིས་སྒང་རྫོང་ཁག་ར་སྡེ་སག་སྟེང་འདེམས་ཁོངས་ནང་ཚོགས་རྒྱན་མཐོ་ཤོས་དང་པ་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་གཉིས་པ་འདི་ཨིན་པ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་ཨིན་པས་ཟེར་ཞུ་ནི། ལགས། ད་རུང་ར་ང་བཅས་ར་བཀྲ་ཤིས་སྒང་རྫོང་ཁག་ཝམ་རོང་འདེམས་ཁོངས་ཀྱི་ཨིན་མས་ཟེར་ཞུ་ནི། ཏེ་ཝམ་རོང་འདེམས་ཁོངས་བཟུམ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་ནང་ལུ་923། ཏེ་འཕྲུལ་ཆས་ཀྱི་ཐོག་ལས་1153དང་ཏེ་ཡོངས་བསྡོམས་འདི་2876ཨིན་མས་ཟེར་ཞུ་ནི། འབྲུག་མཉམ་རུབ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་295། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་310། ཡོངས་བསྡོམས་འདི་ཨིན་པ་ཅིན་605ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་འབྲུག་ཕུན་སུམ་ཚོགས་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་426། ཏེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་263། ཏེ་ཡོངས་བསྡོམས་འདི་689ཨིན་མས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་224། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་308། ཡོངས་བསྡོམས་འདི་ཨིན་པ་ཅིན་532ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་མི་སེར་དམངས་གཙོ་ཚོགས་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་1131། ཏེ་འཕྲུལ་ཆས་ཀྱི་ཐོག་ལས་679། ཡོངས་བསྡོམས་འདི་1810ཨིན་པས་ཟེར་ཞུ་ནི། དེ་ལས་ཝམ་རོང་འདེམས་ཁོངས་ནང་ལུ་ཏེ་ཚོགས་རྒྱན་མཐོ་ཤོས་ཐོབ་མི་འདི་བྷུ་ཊཱན་རྟེན་འབྲེལ་ཚོགས་པ་དང་ཏེ་གཉིས་པ་ཐོབ་མི་འདི་མི་སེར་དམངས་གཙོ་ཚོགས་པ་ཨིན་པས་ཟེར་ཞུ་ནི། ལགས་སོ། ད་རེས་བཀྲ་ཤིས་སྒང་རྫོང་ཁག་གི་འདི་ཨིན་པས། ཁྲིམས་ཤིང་གི་འདི་མ་གཞི་ད་ཅི་ལས་ཞུ་ཡི། ཨིན་རུང་ལོག་ད་རུང་ཡང་བསྐྱར་སྦེ་ཞུ་དགོཔ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་548། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་333། ཡོངས་བསྡོམས་འདི་ཨིན་པ་ཅིན་881ཐོབ་སྟེ་གི་སྦེ་འདུག་ཟེར་ཞུ་ནི། ཏེ་འབྲུག་མཉམ་རུབ་ཚོགས་པ་གི་ཏེ་འགྲེམས་ཐོག་གི་ཐོག་ལས་ཚོགས་རྒྱན་འདི་ཨིན་པ་ཅིན་314། ཏེ་འཕྲུལ་ཆས་ཀྱི་ཐོག་ལས་222དང་ཏེ་ཡོངས་བསྡོམས་འདི་ཨིན་པ་ཅིན་536། ལགས་སོ། འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་397། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་211། ཡོངས་བསྡོམས་འདི་ཨིན་པ་ཅིན་608ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་574། འཕྲུལ་ཆས་ཀྱི་ཐོག་ལས་474། ཏེ་ཡོངས་བསྡོམས་འདི་ཨིན་པ་ཅིན་1048་ཨིན་མས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་1414། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་726། ཡོངས་བསྡོམས་འདི་ཨིན་པ་ཅིན་2140ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་དང་པ་འདི་མི་སེར་དམངས་གཙོ་ཚོགས་པ་དང་གཉིས་པ་འདི་ཨིན་པ་ཅིན་འབྲུག་མཐུན་སྒྲིལ་ཚོགས་པ་ཨིན་པས་ཟེར་ཞུ་ནི། ལགས། དེ་བཟུམ་སྦེ་ར་ད་མོང་སྒར་གྱི་ཏེ་འདེམས་ཁོངས་གསུམ་ཡོད་ས་ལས་དགྲ་མེད་རྩེ་སྔ་སང་འདེམས་ཁོངས་ཀྱི་འདི་མས་ཟེར་ཞུ་ནི། མ་པ་ད་ཅི་ཚར་གཅིག་ཞུ་ཡི། ད་འདི་ནང་ལུ་ཏེ་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པ་གི་ཨིནམ་འདྲཝ་ཅིག་འབད་བ་ཅིན་ཏེ་འགྲེམས་ཐོག་གི་ཐོག་ལས་ཚོགས་རྒྱན་འདི་868། ཏེ་འཕྲུལ་ཆས་ཀྱི་ཐོག་ལས་1610དང་ཡོངས་བསྡོམས་ཀྱིས་2478ཨིན་མས་ཟེར་ཞུ་ནི། འབྲུག་མཉམ་རུབ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་338། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་360། ཡོངས་བསྡོམས་འདི་ཨིན་པ་ཅིན་698ཐོབ་སྟེ་གི་སྦེ་འདུག་ཟེར་ཞུ་ནི། ད་དེ་བཟུམ་སྦེ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་འགྲེམས་ཐོག་གི་ཚོགས་རྒྱན་འདི་968། འཕྲུལ་ཆས་ཀྱི་ཐོག་ལས་1029དང་དེ་ལས་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་2497ཐོབ་ནུག་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་196། 1000 མེན་པར་196། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་313། ཡོངས་བསྡོམས་འདི་ཨིན་པ་ཅིན་509ཐོབ་སྟེ་གི་སྦེ་འདུག་ཟེར་ཞུ་ནི། ཏེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་1027། དེ་ལས་འཕྲུལ་ཆས་ཀྱི་ཐོག་ལས་2111དང་ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་3638འབདཝ་ད་ལུ་ཏེ་དེ་ནང་ཚོགས་རྒྱན་མཐོ་ཤོས་ཐོབ་མི་མི་སེར་དམངས་གཙོ་ཚོགས་པ་ཨིན་མས། དེ་ལས་གཉིས་པ་འདི་ཏེ་འབྲུག་ཕུན་སུམ་ཚོགས་པ་གིས་ཐོབ་ནུག་ཟེར་ཞུ་ནི། ལགས་སོ། ང་བཅས་ཀྱིས་ནཱ་ལས་ད་རེས་ཚོགས་རྒྱན་གྱི་ཉིནམ་གཅིག་གི་གནས་སྐབས་ཀྱི་གྲུབ་འབྲས་ཚུ་གསལ་སྟོན་ཕུལ་བའི་སྒང་ར་ཡོད་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་མོང་སྒར་རྫོང་ཁག་མོང་སྒར་འདེམས་ཁོངས་ཀྱི་འདི་ཨིན་པས་ཟེར་ཞུ་ནི། བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་926། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1154། ཡོངས་བསྡོམས་འདི་ཨིན་པ་ཅིན་1980ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་541། འཕྲུལ་ཆས་ཀྱི་ཐོག་ལས་540། ཏེ་ཡོངས་བསྡོམས་འདི་ཨིན་པ་ཅིན་1181ཨིན་མས་ཟེར་ཞུ་ནི། འབྲུག་ཕུན་སུམ་ཚོགས་པའི་འགྲེམས་ཚོགས་ཚོགས་རྒྱན་འདི་541། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་409། ཡོངས་བསྡོམས་འདི་ཨིན་པ་ཅིན་950ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ཏེ་འགྲེམས་ཐོག་གི་ཚོགས་རྒྱན་འདི་338། དེ་ལས་འཕྲུལ་ཆས་ཀྱི་ཐོག་ལས་423། ཡོངས་བསྡོམས་འདི་ཨིན་པ་ཅིན་761ཨིན་མས་ཟེར་ཞུ་ནི། མི་སེར་དམངས་གཙོ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་1423། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1607། ཡོངས་བསྡོམས་འདི་ཨིན་པ་ཅིན་3130ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་ནང་ལུ་མཐོ་ཤོས་ཐོབ་མི་དང་པ་འདི་ཨིན་པ་ཅིན་མི་སེར་དམངས་གཙོ་ཚོགས་པ་དང་མཐོ་ཤོས་གཉིས་པ་འདི་བྷུ་ཊཱན་རྟེན་འབྲེལ་ཚོགས་པ་ཨིན་པས་ཟེར་ཞུ་ནི། ལགས། དེ་བཟུམ་སྦེ་ར་ད་མོང་སྒར་གྱི་ཏེ་འདེམས་ཁོངས་གསུམ་ཡོད་ས་ལས་ཏེ་སྐྱེངས་མཁར་བའི་རིང་ལ་འདེམས་ཁོངས་ཀྱི་ཨིན་མས་ཟེར་ཞུ་ནི། ད་སྐྱེངས་མཁར་བའི་རིང་ལ་འདེམས་ཁོངས་ནང་ལས་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་755། འཕྲུལ་ཆས་ཀྱི་ཐོག་ལས་792། ཡོངས་བསྡོམས་འདི་ཨིན་པ་ཅིན་1547ཨིན་མས་ཟེར་ཞུ་ནི། འབྲུག་མཉམ་རུབ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་424། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་312། ཡོངས་བསྡོམས་འདི་ཨིན་པ་ཅིན་736ཐོབ་སྟེ་གི་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཏེ་འགྲེམས་ཐོག་གི་ཐོག་ལས་1147དང་འཕྲུལ་ཆས་ཀྱི་ཐོག་ལས་1029། ཡོངས་བསྡོམས་འདི་2176ཨིན་མས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་389། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་302། ཡོངས་བསྡོམས་འདི་ཨིན་པ་ཅིན་711ཨིན་པས་ཟེར་ཞུ་ནི། ཏེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འགྲེམས་ཐོག་ཚོགས་རྒྱན་འདི་1484དང་འཕྲུལ་ཆས་ཀྱི་ཐོག་ལས་1238། འགྲེམས་ཐོག་ཚོགས་རྒྱན་འཛོལ་སོ་ལགས། ལགས། 1488འགྲེམས་ཐོག་གི། དེ་ལས་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1238། དེ་ལས་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་2726ཨིན་མས་ཟེར་ཞུ་ནི། དེ་ནང་ལུ་ད་ང་བཅས་ཚོགས་རྒྱན་མཐོ་ཤོས་ཐོབ་མི་མི་སེར་དམངས་གཙོ་ཚོགས་པ་ཨིན་མས། གཉིས་པ་ཐོབ་མི་འདི་འབྲུག་ཕུན་སུམ་ཚོགས་པ་ཨིན་པས་ཟེར་ཞུ་ནི། ལགས་སོ། མགར་ས་རྫོང་ཁག་ཁ་སྨད་ལུ་ན་ན་འདེམས་ཁོངས་ཀྱི་འདི་ཨིན་པས། བྷུ་ཊཱན་རྟེན་འབྲེལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་23། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་252། ཡོངས་བསྡོམས་འདི་ཨིན་པ་ཅིན་275ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་41། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་113། ཡོངས་བསྡོམས་འདི་ཨིན་པ་ཅིན་154ཨིན་མས་ཟེར་ཞུ་ནི། འབྲུག་ཕུན་སུམ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་19། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་76། ཡོངས་བསྡོམས་འདི་ཨིན་པ་ཅིན་95ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་14། འཕྲུལ་ཆས་ཀྱི་ཐོག་ལས་28། ཡོངས་བསྡོམས་འདི་42ཨིན་མས་ཟེར་ཞུ་ནི། མི་སེར་དམངས་གཙོ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་57། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་214། ཡོངས་བསྡོམས་འདི་ཨིན་པ་ཅིན་271ཐོབ་སྟེ་གི་སྦེ་འདུག་ཟེར་ཞུ་ནི། ལགས་སོ། ད་འདི་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་བྷུ་ཊཱན་རྟེན་འབྲེལ་ཚོགས་པ་དང་མི་སེར་དམངས་གཙོ་ཚོགས་པ་གཉིས་ཨིན་མས་ཟེར་ཞུ་ནི་ཨིན། ལགས། ད་དེ་བཟུམ་སྦེ་ར་མགར་ས་རྫོང་ཁག་ནང་ལུ་ད་འདེམས་ཁོངས་གཉིས་ཡོད་ས་ལས་ཁ་གཏད་ལ་ཡ་གི་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་20། དེ་ལས་འཕྲུལ་ཆས་ཀྱི་ཐོག་ལས་70། ཡོངས་བསྡོམས་འདི་90ཨིན་པས་ཟེར་ཞུ་ནི། ལགས་སོ། འབྲུག་མཉམ་རུབ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་19། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་303། ཡོངས་བསྡོམས་འདི་ཨིན་པ་ཅིན་322ཐོབ་སྟེ་གི་སྦེ་འདུག་ཟེར་ཞུ་ནི། ལགས་སོ། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་གི་ད་འགྲེམས་ཐོག་གི་ཚོགས་རྒྱན་འདི་14། འཕྲུལ་ཆས་ཀྱི་ཐོག་ལས་109། དེ་བཟུམ་སྦེ་ཡོངས་བསྡོམས་འདི་123ཨིན་པས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་10། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་118། ཡོངས་བསྡོམས་འདི་ཨིན་པ་ཅིན་128ཐོབ་སྟེ་གི་སྦེ་འདུག་ཟེར་ཞུ་ནི། མི་སེར་དམངས་གཙོ་ཚོགས་པའི་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་53། འཕྲུལ་ཆས་ཀྱི་ཐོག་ལས་165། ཡོངས་བསྡོམས་འདི་218ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་གཉིས་འདི་འབྲུག་མཉམ་རུབ་ཚོགས་པ་དང་མི་སེར་དམངས་གཙོ་ཚོགས་པ་ཨིན་པས་ཟེར་ཞུ་ནི། ལགས། ད་རུང་ད་ང་བཅས་ཀྱི་ཏེ་རྫོང་ཁག་གཞན་མི་ད་ང་བཅས་ད་དེ་བཟུམ་སྦེ་ར་ཏེ་འདེམས་ཁོངས་གཞན་མི་ལས་ལྷོད་དེ་ཡོདཔ་འདྲཝ་ཅིག་འབད་བ་ཅིན་ད་ཧཱ་གི་ཨིན་མས་ལགས། བྱིས་དཀར་སོ་གཡུས་ཚུ་གི་ད་འདི་ནང་གི་ད་ང་བཅས་ར་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་ཨིནམ་འདྲཝ་ཅིག་འབད་བ་ཅིན་128། དེ་ལས་འཕྲུལ་ཆས་ཀྱི་ཐོག་ལས་498། ཡོངས་བསྡོམས་འདི་ཨིན་པ་ཅིན་626ཨིན་པས་ཟེར་ཞུ་ནི། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་70། དེ་ལས་འཕྲུལ་ཆས་ཀྱི་ཐོག་ལས་141། ཡོངས་བསྡོམས་འདི་ཨིན་པ་ཅིན་311ཨིན་མས་ཟེར་ཞུ་ནི། ཏེ་འབྲུག་ཕུན་སུམ་ཚོགས་པའི་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་24། དེ་ལས་འཕྲུལ་ཆས་ཀྱི་ཐོག་ལས་135། ཡོངས་བསྡོམས་འདི་ཨིན་པ་ཅིན་159ཨིན་མས་ཟེར་ཞུ་ནི། ཏེ་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཏེ་འགྲེམས་ཐོག་གི་ཚོགས་རྒྱན་འདི་ 54། འཕྲུལ་ཆས་ཀྱི་ཐོག་ལས་166། ཡོངས་བསྡོམས་འདི་ཨིན་པ་ཅིན་220ཨིན་མས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་471། འཕྲུལ་ཆས་ཀྱི་ཐོག་ལས་1162དང་ཡོངས་བསྡོམས་འདི་163ཨིན་པས། 1633ཨིན་པས་ཟེར་ཞུ་ནི། ཏེ་འདི་ནང་ལས་དེ་ལས་ཚོགས་རྒྱན་མཐོ་ཤོས་ཐོབ་མི་གཉིས་འདི་ཏེ་གཅིག་མི་སེར་དམངས་གཙོ་ཚོགས་པ་དང་གཉིས་པ་འདི་བུ་བྲང་རྟེན་འབྲེལ་ཚོགས་པ་ཨིན་པས་ཟེར་ཞུ་ནི། ལགས། དེ་བཟུམ་སྦེ་ར་ད་རུང་ང་བཅས་ར་ཧཱ་གི་ཏེ་འདེམས་ཁོངས་གཉིས་ས་ལས་ཏེ་གསོམ་པའི་ཁ་གི་ཨིན་པས་ཟེར་ཞུ་ནི། ཏེ་གསོམ་པའི་ཁ་གི་ཏེ་བུ་བྲང་རྟེན་འབྲེལ་ཚོགས་པའི་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་31། འཕྲུལ་ཆས་ཀྱི་ཐོག་ལས་226། ཡོངས་བསྡོམས་འདི་257ཨིན་པས་ཟེར་ཞུ་ནི། ལགས། ད་དེ་བཟུམ་སྦེ་ར་ཧཱ་གསང་པའི་ཁ་འདེམས་ཁོངས་ཀྱི་ད་འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་62། འཕྲུལ་ཆས་ཀྱི་ཐོག་ལས་153། ཡོངས་བསྡོམས་འདི་215ཨིན་མས་ལགས། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་21། འཕྲུལ་ཆས་ཀྱི་ཐོག་ལས་130། ཡོངས་བསྡོམས་འདི་151ལགས། འབྲུག་མཐུན་སྒྲིལ་ཚོགས་པ་གི་ཧཱ་གསང་པའི་ཁ་གི་ཏེ་འདེམས་ཁོངས་ནང་ལས་འགྲེམས་ཐོག་ཚོགས་རྒྱན་33། འཕྲུལ་ཆས་ཀྱི་ཐོག་ལས་136། ཡོངས་བསྡོམས་འདི་169ཨིན་མས་ལགས། མི་སེར་དམངས་གཙོ་ཚོགས་པའི་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་720། འཕྲུལ་ཆས་ཀྱི་ཐོག་ལས་2133། ཡོངས་བསྡོམས་འདི་ཨིན་པ་ཅིན་2853ཨིན་པས། དེ་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་དེ་ལས་བུ་བྲང་རྟེན་འབྲེལ་ཚོགས་པ་ཨིན་པས་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་གྲུབ་འབྲས་ཚུ་ལ་ལུ་ལོག་ཅི་ལོག་ཅི་ར་ཕུལ་དོ་ལགས། ད་གྲ་སྒྲིག་མ་འགྱོ་བའི་ཧེ་མ་ལུ་ཏེ་ལྷོད་མི་ཚུ་ལོག་ཅི་ལོག་ཅི་ར་ང་བཅས་ཕུལ་དོ་ཅིག་འབད་བ་ཅིན་ཏེ་ག་ར་གིས་ལེགས་ཤོམ་སྦེ་ར་མཁྱེན་ཚུགས་ནི་མས་མནོ་སྟེ་ཨིན་ཞུ་ནི། ད་དར་དཀར་ན་རྫོང་ཁག་གྲུ་བཞི་སྒང་རྩི་ས་གི་འབད་བ་ཅིན་བུ་བྲང་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་457། འཕྲུལ་ཆས་ཐོག་ལས་991། ཡོངས་བསྡོམས་འདི་1448ཨིན་པས་ལགས། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་480། འཕྲུལ་ཆས་ཀྱི་ཐོག་ལས་595། ཡོངས་བསྡོམས་འདི་1175ཨིན་མས་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་369། འཕྲུལ་ཆས་ཐོག་ལས་725། ཡོངས་བསྡོམས་འདི་ཏེ་1194ཨིན་མས་ལགས། ལགས། དེ་བཟུམ་སྦེ་ར་ཏེ་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་401། དེ་ལས་འཕྲུལ་ཆས་ཀྱི་ཐོག་ལས་758། ཡོངས་བསྡོམས་འདི་ཨིན་པ་ཅིན་1158་59ཨིན་པས་ཞུ་ནི། མི་སེར་དམངས་གཙོ་ཚོགས་པ་གི་ཏེ་གྲུ་བཞི་སྒང་རྩི་ས་གི་འདེམས་ཁོངས་འདི་ནང་ལས་འགྲེམས་ཐོག་ཚོགས་རྒྱན་འདི་1789། འཕྲུལ་ཆས་ཐོག་ལས་2726། ཡོངས་བསྡོམས་འདི་ཏེ་4515འབདཝ་ད་ལུ་ཏེ་ཚོགས་རྒྱན་མཐོ་ཤོས་འདི་མི་སེར་དམངས་གཙོ་ཚོགས་པ། དེ་ལས་ཏེ་མཐོ་ཤོས་གཉིས་པམ་འདི་ཏེ་འབྲུག་རྟེན་འབྲེལ་ཚོགས་པ་ཨིན་མས་ཞུ་ནི་ལགས། བུ་བྲང་རྟེན་འབྲེལ་ཚོགས་པ། ལགས། དེ་བཟུམ་སྦེ་ར་ཏེ་ང་བཅས་ར་དར་དཀར་ན་གི་ལྷ་མོ་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་ཀྱི་བུ་བྲང་རྟེན་འབྲེལ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་322། འཕྲུལ་ཆས་ཀྱི་ཐོག་ལས་736། ཡོངས་བསྡོམས་འདི་ཨིན་པ་ཅིན་1058ཨིན་མས་ཞུ་ནི། འདེམས་ཁོངས་འདི་ནང་ལས་ཏེ་འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་342། འཕྲུལ་ཆས་ཀྱི་ཐོག་ལས་284། ཡོངས་བསྡོམས་འདི་ཏེ་626ཨིན་པས་ལགས། དེ་བཟུམ་སྦེ་ར་འབྲུག་ཕུན་སུམ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་278། ཏེ་འཕྲུལ་ཆས་ཀྱི་ཐོག་ལས་332། ཡོངས་བསྡོམས་འདི་610ཨིན་མས་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་237། འཕྲུལ་ཆས་ཀྱི་ཐོག་ལས་391། ཡོངས་བསྡོམས་འདི་ཏེ་608ཨིན་པས་ལགས། མི་སེར་དམངས་གཙོ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་1444། འཕྲུལ་ཆས་ཀྱི་ཐོག་ལས་3647། ཡོངས་བསྡོམས་འདི་5191འབདཝ་ད་ལུ་ཏེ་དེ་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་བུ་བྲང་རྟེན་འབྲེལ་ཚོགས་པ་ཨིན་མས་ཞུ་ནི་ལགས། ལགས། ད་དེ་བཟུམ་སྦེ་ར་པདྨ་དགའ་ཚལ་ཏེ་ན་ནོང་ཤུ་མར་གྱི་འདེམས་ཁོངས་དེ་གི་ཏེ་ཚོགས་རྒྱན་གྱི་གྲུབ་འབྲས་དེ་ལོག་སྟེ་སྦེ་ཞུ་བ་ཅིན་ད་འདེམས་ཁོངས་དེ་ནང་ལས་བུ་བྲང་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་786། འཕྲུལ་ཆས་ཐོག་ལས་750། ཡོངས་བསྡོམས་འདི་1536ཨིན་པས་ལགས། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་526། འཕྲུལ་ཆས་ཀྱི་ཐོག་ལས་603། ཡོངས་བསྡོམས་འདི་ཨིན་པ་ཅིན་1029ཨིན་མས་ཞུ་ནི། དེ་ལས་འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་844། འཕྲུལ་ཆས་ཐོག་ལས་542། ཡོངས་བསྡོམས་འདི་1386ཨིན་མས་ལགས། འབྲུག་མཐུན་སྒྲིལ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་388། འཕྲུལ་ཆས་ཀྱི་ཐོག་ལས་402། ཡོངས་བསྡོམས་འདི་ཨིན་པ་ཅིན་790ཨིན་མས་ཞུ་ནི། 402ཨིན་པས། 790ལགས། ལགས། ཡོངས་བསྡོམས་འདི་790 གོ་མ་ཁྲེལ། ལགས། ད་མི་སེར་དམངས་གཙོ་ཚོགས་པ་གི་ཏེ་འདེམས་ཁོངས་དེ་ནང་ལས་ན་ནོང་ཤུ་མར་གྱི་འདེམས་ཁོངས་དེ་ནང་ལས་འགྲེམས་ཐོག་ཚོགས་རྒྱན་811། འཕྲུལ་ཆས་ཐོག་ལས་748། དེ་ལས་ཡོངས་བསྡོམས་འདི་1559འབདཝ་ད་ལུ་ཏེ་ཚོགས་རྒྱན་མཐོ་ཤོས་འདི་མི་སེར་དམངས་གཙོ་ཚོགས་པ་ཨིན་པས། དེ་ལས་དེ་གི་ཤུལ་ལས་ཏེ་བུ་བྲང་རྟེན་འབྲེལ་ཚོགས་པ་ཨིན་པས་ལགས། ལགས། དེ་བཟུམ་སྦེ་ར་པདྨ་དགའ་ཚལ་ལུ་ཏེ་འདེམས་ཁོངས་གསུམ་ཡོད་ས་ལས་ཏེ་མཁར་ཡུ་རུང་འདི་འབད་བ་ཅིན་ད་འདི་ནང་ལུ་བུ་དྲང་རྟེན་འབྲེལ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་1126། དེ་ལས་འཕྲུལ་ཆས་ཀྱི་ཐོག་ལས་661། ཡོངས་བསྡོམས་འདི་1687་ཨིན་མས་ཞུ་ནི། མཁར་ཡུ་རུང་གི་འདེམས་ཁོངས་འདི་ནང་ལས་འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་403། འཕྲུལ་ཆས་ཐོག་ལས་254། ཡོངས་བསྡོམས་འདི་657་ཨིན་མས་ལགས། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་1381། འཕྲུལ་ཆས་ཀྱི་ཐོག་ལས་691་དང་ཡོངས་བསྡོམས་འདི་2112་ཨིན་མས་ཞུ་ནི། འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་འགྲེམས་ཐོག་ཚོགས་རྒྱན་འདི་384། འཕྲུལ་ཆས་ཐོག་ལས་285། ཡོངས་བསྡོམས་འདི་669་ཨིན་མས་ལགས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་1007། དེ་བཟུམ་སྦེ་འཕྲུལ་ཆས་ཀྱི་ཐོག་ལས་405། ཡོངས་བསྡོམས་འདི་ཨིན་པ་ཅིན་1412་དང་དེ་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་འབྲུག་ཕུན་སུམ་ཚོགས་པ་དང་བུ་དྲང་རྟེན་འབྲེལ་ཚོགས་པ་གཉིས་ཨིན་པས་ཞུ་ནི། ལགས་སོ། ད་རིས་ཀྱི་ང་བཅས་ཀྱི་ད་སྙན་ཞུ་འདི་ཚུ་ཕུལ་ག་ར་ཡོད། ད་པདྨ་དགའ་ཚལ་གྱི་ངང་ལམ་གྱི་འདི་དོ་རུང་ལོག་ཚར་ཞུ་གེ་ལགས། ད་ངང་ལམ་འདེམས་ཁོངས་ནང་ལས་བུ་དྲང་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་425། འཕྲུལ་ཆས་ཐོག་ལས་498། ཡོངས་བསྡོམས་འདི་923་ལགས། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་274། འཕྲུལ་ཆས་ཀྱི་ཐོག་ལས་298། ཡོངས་བསྡོམས་འདི་572་ཨིན་མས་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་1093། འཕྲུལ་ཆས་ཐོག་ལས་1401། ལྔ། དེ་ལས་ཡོངས་བསྡོམས་འདི་208་ཨིན་མས་ཞུ་ནི་ལགས། དེ་ལས་དེ་བཟུམ་སྦེ་མི་སེར་དམངས་གཙོ་ཚོགས་པ་གིས་འབད་བ་ཅིན་ངང་ལམ་གྱི་འདེམས་ཁོངས་ནང་ལས་འགྲེམས་ཐོག་ཚོགས་རྒྱན་འདི་715། འཕྲུལ་ཆས་ཐོག་ལས་443། ཡོངས་བསྡོམས་འདི་ཏེ་1158་འབདཝ་ད་ལུ་ཚོགས་རྒྱན་མཐོ་ཤོས་འདི་འབྲུག་ཕུན་སུམ་ཚོགས་པ། དེ་ལས་དེ་གི་ཤུལ་ལས་མི་སེར་དམངས་གཙོ་ཚོགས་པ་ཨིན་པས་ལགས། ལགས་སོ། ད་ང་བཅས་ཀྱིས་ནཱ་ལས་མར་ཕུལ་མི་གི་འདི་ཚུ་ད་མ་པ་ལོག་ཅི་ལོག་ཅི་ར་ང་བཅས་རའི་ཁ་ཐུག་ལས་ཞུ་དོ། ཏེ་ད་རེས་དེ་སྦེ་ཕུལ་མི་འདི་ཏེ་གནས་སྐབས་ཀྱི་ཏེ་གསལ་སྟོན་ཨིན་ཟེར་ཏེ་གཞུང་འབྲེལ་དུ་འདི་གནང་བ་གྲུབ་པ་ཚོགས་ལྷན་ཚོགས་ཁ་ཐུག་ལས་གནང་ཨིན་རུང་ཧ་ལམ་ཅིག་ང་བཅས་ཀྱིས་ནཱ་ལས་བསྡུ་སྒྲིག་འབད་མཐུན་སྒྲིག་འབད་དེ་གིས་སྦེ་ར་ཕུལ་དོ་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་གསར་སྤང་གི་འདེམས་ཁོངས་གཉིས་ཟེར་ལས་དགེ་ལེགས་ཕུག་འདེམས་ཁོངས་འདི་མས། དགེ་ལེགས་ཕུག་འདེམས་ཁོངས་ཀྱི་ཏེ་བུ་དྲང་རྟེན་འབྲེལ་ཚོགས་པ་ལུ་ཏེ་འགྲེམས་ཐོག་ཚོགས་རྒྱན་འདི་822་དང་འཕྲུལ་ཆས་ཀྱི་ཐོག་ལས་1439། ཡོངས་བསྡོམས་འདི་2261་ཨིན་མས་ཞུ་ནི། འབྲུག་མཉམ་རུབ་ཚོགས་པ་ལུ་ཏེ་དགེ་ལེགས་ཕུག་འདེམས་ཁོངས་ནང་ལས་ཚོགས་རྒྱན་འགྲེམས་ཐོག་འདི་612། འཕྲུལ་ཆས་ཐོག་ལས་741། ཡོངས་བསྡོམས་འདི་1353་ཨིན་པས་ལགས། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་805་དང་དེ་ལས་འཕྲུལ་ཆས་ཀྱི་ཐོག་ལས་1594། ཡོངས་བསྡོམས་འདི་ཨིན་པ་ཅིན་2399་ཨིན་མས་ཞུ་ནི། འབྲུག་མཐུན་སྒྲིལ་ཚོགས་པ་ལུ་དགེ་ལེགས་ཕུག་འདེམས་ཁོངས་ཀྱི་ནང་ལས་ཏེ་འགྲེམས་ཐོག་ཚོགས་རྒྱན་འདི་338། འཕྲུལ་ཆས་ཐོག་ལས་444། ཡོངས་བསྡོམས་འདི་782་ཨིན་པས་ལགས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་2145་དང་འཕྲུལ་ཆས་ཀྱི་ཐོག་ལས་3582། ཡོངས་བསྡོམས་འདི་5627་འབདཝ་ད་ཚོགས་རྒྱན་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་དེ་ལས་འབྲུག་ཕུན་སུམ་ཚོགས་པ་ཨིན་མས་ཞུ་ནི། ལགས། ད་དེ་བཟུམ་སྦེ་ར་ཏེ་གསར་སྤང་གི་ཏེ་འདེམས་ཁོངས་གཉིས་ཡོད་ས་ལས་ཏེ་ཤོམ་སྤང་ཁ་འདེམས་ཁོངས་ཀྱི་འདི་བུ་དྲང་རྟེན་འབྲེལ་ཚོགས་པའི་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་383་དང་འཕྲུལ་ཆས་ཀྱི་ཐོག་ལས་1203། ཡོངས་བསྡོམས་འདི་ཨིན་པ་ཅིན་1586་ཨིན་མས་ཞུ་ནི། འབྲུག་མཉམ་རུབ་ཚོགས་པ་ལུ་འབད་བ་ཅིན་འགྲེམས་ཐོག་ཚོགས་རྒྱན་འདི་350། འཕྲུལ་ཆས་ཐོག་ལས་609། ཡོངས་བསྡོམས་འདི་959་ཨིན་པས་ལགས། འབྲུག་ཕུན་སུམ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་352། འཕྲུལ་ཆས་ཀྱི་ཐོག་ལས་713། ཡོངས་བསྡོམས་འདི་1165་ཨིན་མས་ཞུ་ནི། ཤོམ་སྤང་ཁ་འདེམས་ཁོངས་ཀྱི་ནང་ལས་འབྲུག་མཐུན་སྒྲིལ་ཚོགས་པ་ལུ་ཏེ་འགྲེམས་ཐོག་ཚོགས་རྒྱན་འདི་209། འཕྲུལ་ཆས་ཐོག་ལས་491། ཡོངས་བསྡོམས་འདི་700་ཨིན་པས་ལགས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་1107། འཕྲུལ་ཆས་ཀྱི་ཐོག་ལས་ཚོགས་རྒྱན་འདི་3758། ཏེ་ཡོངས་བསྡོམས་འདི་4865་འབདཝ་ད་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་བུ་དྲང་རྟེན་འབྲེལ་ཚོགས་པ་གཉིས་ཨིན་པས་ཞུ་ནི་ལགས། ལགས་སོ། ནཱ་མར་ལུ་ང་བཅས་ཀྱིས་ད་སྙན་ཞུ་འདི་ཚུ་ལོག་ཅི་ལོག་ཅི་ཕུལ་འབདཝ་ད་ལ་ལུ་ཐུགས་སུན་དོ་འོང་། ཨིན་ད་རུང་འབད་ཞུ་རུང་ཏེ་གཟིགས་ནི་གོ་སྐབས་མ་ཐོབ་མི་ཚུ་ལུ་ང་བཅས་ཁ་གསལ་སྦེ་ཕུལ་དགོཔ་ཁག་ཆེ་མནོ་ཞིནམ་ལས་ལོག་ཅི་ར་དེ་སྦེ་ཕུལ་དོ། ད་བསམ་གྲུབ་ལྗོངས་མཁར་བདེ་བ་ཐང་སྒོམ་དར་འབད་བ་ཅིན་ཏེ་བུ་དྲང་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་1067། འཕྲུལ་ཆས་ཐོག་ལས་1628། ཡོངས་བསྡོམས་འདི་2695་ཨིན་པས་ལགས། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་425། འཕྲུལ་ཆས་ཀྱི་ཐོག་ལས་393་དང་ཡོངས་བསྡོམས་འདི་818་ཨིན་མས་ཞུ་ནི། འབྲུག་ཕུན་སུམ་ཚོགས་པ་ལུ་ཡང་ཏེ་ད་འགྲེམས་ཐོག་གི་ཚོགས་རྒྱན་འདི་894། འཕྲུལ་ཆས་ཀྱི་ཐོག་ལས་1760། ཡོངས་བསྡོམས་འདི་ཏེ་2654་ཨིན་པས་ལགས། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་ལུ་འགྲེམས་ཐོག་གི་ཚོགས་རྒྱན་འདི་338། འཕྲུལ་ཆས་ཀྱི་ཐོག་ལས་423། ཡོངས་བསྡོམས་འདི་761ཨིན་མས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་ལུ་དེ་བ་ཐང་སྒོམ་དར་ནང་ལས་ཏེ་འགྲེམས་ཐོག་ཚོགས་རྒྱན་འདི་1844། འཕྲུལ་ཆས་ཀྱི་ཐོག་ལས་1875། ཡོངས་བསྡོམས་འདི་3719འབདཝ་ད་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ། དེ་ལས་དེ་གི་འོག་ལས་ར་བྷུ་ཊཱན་རྟེན་འབྲེལ་ཚོགས་པ་ཨིན་པས་ལགས། ལགས། དེ་བཟུམ་སྦེ་ར་བསམ་གྲུབ་ལྗོངས་མཁར་གྱི་ཏེ་ཇོ་མོ་གཙང་ཁ་མར་ས་ལ་འདེམས་ཁོངས་ཀྱི་བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་761། འཕྲུལ་ཆས་ཀྱི་ཐོག་ལས་794། ཡོངས་བསྡོམས་འདི་1555ཨིན་མས་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་ལུ་ཇོ་མོ་གཙང་ཁ་མར་ས་ལ་འདེམས་ཁོངས་ནང་ལས་ཏེ་འགྲེམས་ཐོག་ཚོགས་རྒྱན་འདི་501། འཕྲུལ་ཆས་ཀྱི་ཐོག་ལས་543། ཡོངས་བསྡོམས་འདི་1144ཨིན་པས་ལགས། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་816། འཕྲུལ་ཆས་ཀྱི་ཐོག་ལས་859དང་ཡོངས་བསྡོམས་འདི་1675ཨིན་མས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་ལུ་འགྲེམས་ཐོག་ཚོགས་རྒྱན་འདི་263། འཕྲུལ་ཆས་ཐོག་ལས་427། ཡོངས་བསྡོམས་འདི་690ཨིན་པས་ལགས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་འདི་1824། འཕྲུལ་ཆས་ཀྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་1288། ཡོངས་བསྡོམས་འདི་3112འབདཝ་ད་ལུ་ཏེ་ཚོགས་རྒྱན་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་དེ་ལས་འབྲུག་ཕུན་སུམ་ཚོགས་པ་གཉིས་མས་ཟེར་ཞུ་ནི། ལགས་སོ། ང་བཅས་ཀྱི་འདེམས་ཁོངས་ལ་ལུ་ཅིག་ནང་ཕར་ལུ་ཏེ་ད་འདེམས་ཁོངས་ལེ་ཤ་གི་ཚོགས་རྒྱན་གྱི་གྲུབ་འབྲས་ཚུ་བསྡུ་སྒྲིག་འབད་འབདཝ་ད་ལུ་ཏེ་ཨ་ཙི་རེ་ཡར་དང་མར་ཏེ་ད་འཛོལ་ཏེ་འགྱོཝ་མས། ཏེ་འཛོལཝ་ལས་བརྟེན་ཏེ་སྦེ་ད་རེས་འདི་ང་བཅས་ཀྱི་གནས་སྐབས་ཀྱི་ཚོགས་རྒྱན་གྱི་གྲུབ་འབྲས་ཨིན་མཐའ་དཔྱད་མེན་ཟེར་དེ་སྦེ་ཞུ་ཡི། ཏེ་ད་ལྟོ་ང་བཅས་སྤ་རོ་རྡོ་དཀར་ཤར་པ་གི་འདི་འབད་བ་ཅིན་ཨ་ཙི་ཙི་ད་ཅི་ཞུ་མི་དང་གཅིག་ཁར་ལུ་འགྱུར་བཅོས་ཆུང་ཀུ་ཅིག་འགྱོ་སྟེ་ཡོད་པའི་གི་ཏེ་སྙན་ཞུ་ཐོབ་སྟེ་ཡོད། ཏེ་ལྷག་སྟེ་སྦེ་ཕུལ་བ་ཅིན་རྡོ་དཀར་ཤར་པ་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་124། འཕྲུལ་ཆས་ཐོག་ལས་577། ཡོངས་བསྡོམས་འདི་701ཨིན་མས་ལགས། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་342། འཕྲུལ་ཆས་ཀྱི་ཐོག་ལས་2312། ཡོངས་བསྡོམས་འདི་2654ཨིན་མས་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་ལུ་འདེམས་ཁོངས་འདི་ནང་ལས་ཏེ་འགྲེམས་ཐོག་ཚོགས་རྒྱན་72། འཕྲུལ་ཆས་ཀྱི་ཏེ་ཚོགས་རྒྱན་འདི་གོ་མ་ཁྲི་འགྲེམས་ཐོག་ཚོགས་རྒྱན་འདི་62། དེ་ལས་འཕྲུལ་ཆས་ཀྱི་ཏེ་ཚོགས་རྒྱན་འདི་306། ཡོངས་བསྡོམས་འདི་368ཨིན་མས་ལགས། ལགས། དེ་བཟུམ་སྦེ་ར་འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་99། འཕྲུལ་ཆས་ཀྱི་ཐོག་ལས་529། ཏེ་ཡོངས་བསྡོམས་འདི་628ཨིན་མས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འདེམས་ཁོངས་འདི་ནང་ལས་ཏེ་རྡོ་དཀར་ཤར་པ་གི་འདེམས་ཁོངས་འདི་ནང་ལས་འགྲེམས་ཐོག་ཚོགས་རྒྱན་འདི་772། འཕྲུལ་ཆས་ཐོག་ལས་3131། དེ་ལས་ཡོངས་བསྡོམས་འདི་3903འབདཝ་ད་ལུ་ཏེ་ཚོགས་རྒྱན་མཐོ་ཤོས་འདི་མི་སེར་དམངས་གཙོ་ཚོགས་པ། དེ་ལས་དེ་གི་འོག་ལས་ར་འབྲུག་མཉམ་རུབ་ཚོགས་པ་ཨིན་མས་ལགས། ལགས། ད་དེ་བཟུམ་སྦེ་ར་ཏེ་ང་བཅས་སྤ་རོ་རྫོང་ཁག་གི་ལམ་གོང་ཝང་ཅ་གི་འདེམས་ཁོངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་256དང་ཏེ་འཕྲུལ་ཆས་ཀྱི་ཐོག་ལས་1019། ཏེ་ཡོངས་བསྡོམས་འདི་ཨིན་པ་ཅིན་1265ཨིན་མས་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་221། འཕྲུལ་ཆས་ཐོག་ལས་1267། ཡོངས་བསྡོམས་འདི་1488ཨིན་མས་ལགས། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་169། འཕྲུལ་ཆས་ཀྱི་ཐོག་ལས་699དང་ཡོངས་བསྡོམས་འདི་868ཨིན་མས་ཟེར་ཞུ་ནི། ལམ་གོང་ཝང་ཅང་གི་འདེམས་ཁོངས་འདི་ནང་ལས་འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་165། འཕྲུལ་ཆས་ཐོག་ལས་695། ཡོངས་བསྡོམས་འདི་860ཨིན་པས་ལགས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཏེ་འགྲེམས་ཐོག་ཚོགས་རྒྱན་འདི་656། འཕྲུལ་ཆས་ཀྱི་ཐོག་ལས་2179དང་ཡོངས་བསྡོམས་འདི་2835། ཨ་ནི་འབདཝ་ད་ལུ་འདི་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་དེ་ལས་འབྲུག་མཉམ་རུབ་ཚོགས་པ་གཉིས་མས་ཟེར་ཞུ་ནི། འདེམས་ཁོངས་ལ་ལུ་ཅིག་གི་ནང་ལས་ང་བཅས་གྲུབ་འབྲས་འདི་ཚུ་སྒུག་པའི་ཁར་ཡོད་ཞུ་ནི་ལགས། ད་འདི་ཚུ་ལྷོདཔ་ཅིག་ར་ང་བཅས་ནཱ་མར་ལུ་རིམ་པ་བཞིན་དུ་ཕུལ་གེ། ད་གཞལམ་སྒང་པན་སྦང་གི་དེ་ལུ་ཞུ་བ་ཅིན་ཏེ་ད་འགྲེམས་ཐོག་ཚོགས་རྒྱན་འདི་བྷུ་ཊཱན་རྟེན་འབྲེལ་ཚོགས་པ་གིས་227། 57། 257། འཕྲུལ་ཆས་ཀྱི་ཐོག་ལས་366། ཡོངས་བསྡོམས་འདི་ཏེ་623ཨིན་པས་ལགས། དེ་བཟུམ་སྦེ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་206། འཕྲུལ་ཆས་ཀྱི་ཐོག་ལས་169། ཡོངས་བསྡོམས་འདི་375ཨིན་མས་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་པན་སྦང་འདེམས་ཁོངས་ནང་ལས་ཏེ་འགྲེམས་ཐོག་ཚོགས་རྒྱན་འདི་936། འཕྲུལ་ཆས་ཐོག་ལས་1168། ཡོངས་བསྡོམས་འདི་2104ཨིན་པས་ལགས། ལགས། དེ་བཟུམ་སྦེ་ར་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་106། དེ་ལས་འཕྲུལ་ཆས་ཀྱི་ཐོག་ལས་155། ཡོངས་བསྡོམས་འདི་261ཨིན་མས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གིས་འབད་བ་ཅིན་པན་སྦང་གི་འདེམས་ཁོངས་འདི་ནང་ལས་ཏེ་འགྲེམས་ཐོག་ཚོགས་རྒྱན་འདི་1317། འཕྲུལ་ཆས་ཀྱི་ཐོག་ལས་1311། ཏེ་ཡོངས་བསྡོམས་འདི་2628འབདཝ་ད་ལུ་ཚོགས་རྒྱན་མཐོ་ཤོས་འདི་འདེམས་ཁོངས་འདི་ནང་ལས་མི་སེར་དམངས་གཙོ་ཚོགས་པ་དང་དེ་ལས་དེ་གི་འོག་ལས་འབྲུག་ཕུན་སུམ་ཚོགས་པ་ཨིན་པས་ལགས། ལགས། དེ་བཟུམ་སྦེ་ར་ཏེ་ང་བཅས་ར་གཞལམ་སྒང་རྫོང་ཁག་ནང་ལུ་ཏེ་འདེམས་ཁོངས་གཉིས་ཡོད་ས་ལས་འདེམས་ཁོངས་གཉིས་པ་འདི་ལགས། ད་ཙི་ཙི་གྲ་སྒྲིག་ཚུད་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ཁ་ཐུག་ལས་ལོག་ཅི་ལོག་ཅི་ར་ནཱ་ལས་མར་ཞུ་དོ་ལགས། ད་ད་རེས་ཀྱི་ང་བཅས་ཀྱི་ཚོགས་རྒྱན་གྱི་གྱངས་ཁ་ཕུལ་མི་དང་འདི་ཚུ་མ་པ་ཨིན་ནི་གི་ཏེ་ང་བཅས་ར་བཙག་འཐུ་ལྷན་ཚོགས་ལས་ལེན་ཏེ་གིས་སྦེ་ར་དུས་མཐུན་སྦེ་ཏེ་ར་ཕུལ་དོ། ཨིན་ནི་སྦེ་ཞུ་རུང་ད་ལྟོ་ང་བཅས་ཀྱིས་ཕུལ་མི་འདི་གནས་སྐབས་ཀྱི་ཏེ་གསལ་བསྒྲགས་འདི་དེ་སྦེ་འབདཝ་ཨིན་ཟེར། ཏེ་གཞུང་འབྲེལ་དུ་གསལ་བསྒྲགས་ངོ་མ་འདི་ནངས་པ་ང་བཅས་ར་མི་སེར་ད་ང་བཅས་ར་ནངས་པ་གི་ཉིནམ་འདི་ལུ་ཏེ་མི་སེར་ཚུ་ལུ་ཏེ་འབྲུག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་གཞུང་འབྲེལ་དུ་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ལགས། བཀྲ་ཤིས་གཡང་རྩེ་རྫོང་ཁག་གི་མས། བཀྲ་ཤིས་གཡང་རྩེ་རྫོང་ཁག་གི་ཏེ་བུམ་ཐང་གླིང་བྱམས་མཁར་གྱི་ཏེ་བུ་དྲང་རྟེན་འབྲེལ་ཚོགས་པའི་གི་འགྲེམས་ཐོག་གི་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་760མས། ཏེ་འཕྲུལ་ཆས་ཀྱི་ཐོག་ལས་1635དང་ཏེ་ཡོངས་བསྡོམས་འདི་2395ཨིན་པས་ཟེར་ཞུ་ནི། བུམ་ཐང་གླིང་བྱམས་མཁར་ལས་འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་ག་དེམ་ཅིག་ཐོབ་ནུག་གོ་ཟེར་ཞུ་བ་ཅིན་ཏེ་414། འཕྲུལ་ཆས་ཀྱི་ཐོག་ལས་573། ཡོངས་བསྡོམས་འདི་977ཨིན་མས་ལགས། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་727དང་ཏེ་འཕྲུལ་ཆས་ཀྱི་ཐོག་ལས་1456། ཏེ་ཡོངས་བསྡོམས་འདི་2183ཨིན་མས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་ཏེ་བུམ་ཐང་གླིང་བྱམས་མཁར་ལས་ཚོགས་རྒྱན་གྱི་ཏེ་འགྲེམས་ཐོག་ཚོགས་རྒྱན་འདི་ག་དེམ་ཅིག་ཐོབ་ནུག་གོ་ཞུ་བ་ཅིན་འགྲེམས་ཐོག་ཚོགས་རྒྱན་270། འཕྲུལ་ཆས་ཀྱི་ཐོག་ལས་554། ཡོངས་བསྡོམས་འདི་824ཨིན་པས་ལགས། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་1180དང་ཏེ་འཕྲུལ་ཆས་ཀྱི་ཐོག་ལས་2124། ཡོངས་བསྡོམས་འདི་3114ཐོབ་ནུག་ཟེར་ཞུ་ནི། དེ་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་བུ་དྲང་རྟེན་འབྲེལ་ཚོགས་པ་གཉིས་ཨིན་པས་ཟེར་ཞུ་ནི་ལགས། རྫོང་ཁག་ལ་ལུ་ཅིག་གིས་འདི་ད་ལྟོ་བསྡུ་སྒྲིག་འབད་གེ་ར་འདུག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་སྒུག་སྦེ་ག་ར་ཡོད། ད་བཀྲ་ཤིས་གཡང་རྩེ་གི་འདེམས་ཁོངས་གཅིག་འདི་ཁམས་དྭངས་རམ་སྦྱར་ཨིན། ད་འདི་ནང་ལུ་བུ་དྲང་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་939། འཕྲུལ་ཆས་ཀྱི་ཐོག་ལས་2463། ཡོངས་བསྡོམས་འདི་3412ལགས། དེ་བཟུམ་སྦེ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་375། འཕྲུལ་ཆས་ཀྱི་ཐོག་ལས་724། ཏེ་ཡོངས་བསྡོམས་འདི་ཨིན་པ་ཅིན་1199ཨིན་མས་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་འདེམས་ཁོངས་འདི་ནང་ལས་འགྲེམས་ཐོག་ཚོགས་རྒྱན་འདི་539། འཕྲུལ་ཆས་ཐོག་ལས་999། ཡོངས་བསྡོམས་འདི་1538ཐོབ་ནུག་ལགས། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཏེ་འགྲེམས་ཐོག་གི་ཚོགས་རྒྱན་འདི་164། འཕྲུལ་ཆས་ཀྱི་ཐོག་ལས་334། ཡོངས་བསྡོམས་འདི་498ཨིན་མས་ཟེར་ཞུ་ནི། བཀྲ་ཤིས་གཡང་རྩེ་རྫོང་ཁག་གི་ཁམས་དྭངས་རམ་སྦྱར་འདེམས་ཁོངས་ནང་ལས་ཏེ་མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་ཚོགས་རྒྱན་1159། འཕྲུལ་ཆས་ཀྱི་ཐོག་ལས་1695། ཡོངས་བསྡོམས་འདི་2754འབདཝ་ད་ལུ་ཚོགས་རྒྱན་མཐོ་ཤོས་འདི་བུ་དྲང་རྟེན་འབྲེལ་ཚོགས་པ་ཨིན་པས། དེ་གི་འོག་ལས་ར་མི་སེར་དམངས་གཙོ་ཚོགས་པ་ཨིན་པས་ལགས། ལགས། དེ་བཟུམ་སྦེ་ར་བཀྲ་ཤིས་གཡང་རྩེ་རྫོང་ཁག་གི་ བཀྲ་ཤིས་གཡང་རྩེ་གི་ ལགས། རྫོང་ཁག་ད་ཕུལ་ཚར་ནུག་ལགས། ནི་ཤ་ར་ཕུལ་ཚར་སྦེ་ད་ང་བཅས་རྫོང་ཁག་ལ་ལུ་ཅིག་གིས་མ་ཕུལ་བར་ཡོད། ད་འདི་དང་གཅིག་ཁར་ལུ་ང་བཅས་ཧ་ལམ་ད་གནས་ཚུལ་གྱི་བར་མཚམས་ཡང་ལན་རན་ཆི་ནུག། ད་ང་བཅས་ཆུ་ཚོད་8ཀྱི་གནས་ཚུལ་འདི་ཕུལ་ཞིནམ་ལས་སྦེ་ལགས། ད་འདི་མ་འབད་ཧེ་མ་ད་རུང་ང་བཅས་སྤ་རོ་གི་ད་ཅི་མ་པ་ཚར་གཅིག་ཕུལ་ཡི། ཨིན་རུང་ཡང་ཨ་ཙི་ཙི་འདི་ནང་ལུ་ང་བཅས་མཐུན་འགྲིག་ཅིག་འགྱོ་མ་ཚུགས་ལས་བརྟེན་ཏེ་གིས་སྦེ་སྤ་རོ་གི་མཐུན་འགྲིག་འབད་དེ་ཡོད་མི་འདི་ཕུལ་ཞིནམ་ལས་སྦེ་ཏེ་ང་བཅས་གནས་ཚུལ་གྱི་བར་མཚམས་ལེན་གེ་ཟེར་ཞུ་ནི། ཏེ་སྤ་རོ་གི་འདི་འདྲ་འདྲ་ཡར་སོངམ་འདྲཝ་ཅིག་འབད་བ་ཅིན་སྟོན་གནང་ཤིག་ལགས། ལགས། སྤ་རོ་གི་རྡོ་དཀར་ཤར་པ་གི་མས་ལགས། མ་པ་ད་ཅི་ཚར་གཅིག་ཕུལ་ཡི། ཏེ་ཨིན་རུང་ཨ་ཙི་ཙི་ང་བཅས་མཐུན་འགྲིག་ཅིག་འབད་མ་ཚུགས་ལས་བརྟེན་ཏེ་གིས་སྦེ་ཏེ་ལོག་སྟེ་གིས་ཕུལ་གེ། ཏེ་སྤ་རོ་རྡོ་དཀར་ཤར་པ་འདེམས་ཁོངས་ནང་ལས་བུ་དྲང་རྟེན་འབྲེལ་ཚོགས་པ་གི་ཏེ་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་124། ཏེ་འཕྲུལ་ཆས་ཀྱི་ཐོག་ལས་453། ཡོངས་བསྡོམས་འདི་577ཨིན་མས་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་ཏེ་རྡོ་དཀར་ཤར་པ་འདེམས་ཁོངས་ནང་ལས་འགྲེམས་ཐོག་ཚོགས་རྒྱན་འདི་342། འཕྲུལ་ཆས་ཐོག་ལས་1970། ཡོངས་བསྡོམས་འདི་2312ཨིན་མས་ལགས། དེ་བཟུམ་སྦེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་62། འཕྲུལ་ཆས་ཀྱི་ཐོག་ལས་244། ཡོངས་བསྡོམས་འདི་306ཨིན་མས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་99། འཕྲུལ་ཆས་ཐོག་ལས་430། ཡོངས་བསྡོམས་འདི་529ཨིན་པས་ལགས། ཏེ་དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འགྲེམས་ཐོག་གི་ཚོགས་རྒྱན་འདི་772། འཕྲུལ་ཆས་ཀྱི་ཐོག་ལས་2359དང་ཡོངས་བསྡོམས་འདི་3131འབདཝ་ད་ལུ་ཏེ་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པ་དང་འབྲུག་མཉམ་རུབ་ཚོགས་པ་ཨིན་པས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ད་ཧ་ལམ་ང་བཅས་ཀྱི་གནས་ཚུལ་གྱི་བར་མཚམས་འདི་ཡང་རན་ཆི་ནུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་གནས་ཚུལ་གྱི་བར་མཚམས་ཅིག་ལེན། གནས་ཚུལ་འདི་ཚུ་ཕུལ་ཚརཝ་ཅིག་དེ་ལས་ང་བཅས་ཀྱི་རྫོང་ཁག་21གི་ནང་ལས་ཏེ་འདེམས་ཁོངས་47ཡོད་ས་ལས་དེ་གི་ཏེ་ང་བཅས་ཀྱི་ཏེ་སྙན་ཞུ་འདི་ཚུ་ག་ར་བསྡུ་སྒྲིག་འབད་ཞིནམ་ལས་སྦེ་ཏེ་ད་མི་འདི་ནང་ཡོངས་རྫོགས་སྦེ་ཏེ་འཛོལ་བ་མེདཔ་སྦེ་ཕུལ་ནི་གི་ཏེ་ང་བཅས་རའི་ཁ་ཐུག་ལས་རེ་བ་ཡང་དེ་སྦེ་བསྐྱེད་དོ། ཕུལ་ཚུགས་པའི་གི་རེ་བ་ཡོད། ད་འདི་གུ་གཞན་མི་ངེ་ཅག་ར་ཕྱི་མི་ཁ་ཐུག་ལས་ཞུ་ནི་རེ་ཡོད་པ་ཅིན་ལགས། ལགས། ད་འདེམས་ཁོངས་ལ་ལུ་ཅིག་ནང་ཕར་གྱི་རྫོང་ཁག་ལ་ལུ་ཅིག་ནང་ཕར་གྱི་ང་བཅས་ར་ཚོགས་རྒྱན་གྱི་གྲུབ་འབྲས་གཟིགས་ནི་གི་དོན་ལུ་ལ་ལུ་ཅིག་ས་ལངས་ཏེ་འོང་ལགས། ཨིན་ཏེ་འབད་ཞུ་རུང་ཏེ་རྫོང་ཁག་ག་ར་ནང་ལས་ཏེ་ད་ཚོགས་རྒྱན་གྱི་གྲུབ་འབྲས་འདི་ཚུ་ཏེ་རང་རང་སོ་སོ་གི་སྟབས་བདེ་ཧིང་དང་འཁྲིལ་ཏེ་སྦེ་ཏེ་ད་ཡིག་ཚང་ལྟེ་བ་ནང་ལུ་བཏང་དགོཔ་འབད་འབདཝ་ད་ལུ་ཏེ་ད་ཨ་ནེམ་ཅིག་དེ་གིས་ཨ་ཙི་ཙི་ཐོགས་ལུས་མས། གཉིས་པ་ཅིག་ཟེརཝ་ད་ལུ་ཏེ་བཙག་འཐུ་ལྷན་ཚོགས་ནང་ལས་ང་བཅས་རྒྱང་བསྒྲགས་ལས་འཛིན་ལུ་གནང་སྟེ་འབད་དེ་འབད་ཞུ་རུང་ང་བཅས་ནཱ་ག་ར་རི་མོ་གི་ཐོག་ལས་བཀོད་དགོཔ་འབད་འབདཝ་ད་ལུ་ཏེ་དེ་ནང་ལུ་ཏེ་ད་ཨ་ནེམ་ཅིག་འཛོལ་བ་མངམ་ཞུགས་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ཏེ་སྒྲ་དག་སྤུས་དག་སྦེ་འབད་ནི་གི་དོན་ལུ་དུས་ཚོད་ཨ་ཙི་ལེན་ཏེ་སྦེ་ཏེ་ང་བཅས་ཀྱིས་བསྡུ་སྒྲིག་འབད་དོ་ཞུ་ནི། ཏེ་གཉིས་པ་ཅིག་ཟེརཝ་ད་ལུ་ཏེ་ཐེངས་ཐེངས་ར་ང་བཅས་ནཱ་མར་ལུ་ཏེ་ད་ཅི་འདི་འཛོལ་སོང་ནུག། ད་ལྟོ་བཅོ་ཁ་རྐྱབ་དོ་ཟེརཝ་ད་ལུ་ཨང་གྲངས་ལེ་ཤ་ཅིག་ར་ཏེ་དེ་ནང་ལུ་བཙུགས་དགོཔ་སྦེ་ཏེ་བཙུགས་མི་འདི་མི་དག་པ་ཅིག་ལས་བརྒལ་མེད་པས་འབདཝ་ད་ལུ་ཏེ་ད་ཐེངས་ཐེངས་སྦེ་ལེབ་ནང་མ་ཤོང་མི་གི་གནད་དོན་ནི་ཤར་དོ་འོང་ནི་མས་ལགས། ཨ་ཙི་རེ་འཛོལ་སྦེ་འགྱོཝ་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་། ང་བཅས་ཁོང་ལས་མནོ་ཡི་སོ་ཡི་མནོ་ཡི་བསམ་སྟེ་གིས་སྦེ་འཛོལ་བ་ཞུགས་བཅུགཔ་མེན་པར་ཞིནམ་ལས་ཏེ་གྱངས་ཁ་འདི་ཚུ་བཙུགསཔ་ད་ལུ་ཏེ་ཨ་ཙི་རེ་འཛོལ་ཏེ་སྦེ་འགྱོཝ་མས། ཏེ་ག་ར་ཐུགས་ཀྱིས་བཟོད་པ་བཞེས་གནང་། ཨིན་རུང་ཏེ་ད་མ་ང་རའི་ཆ་རོགས་ཚེ་དབང་གིས་ཞུ་དོ་བཟུམ་སྦེ་གནས་ཚུལ་འདི་ཞུ་ཚར་བའི་ཤུལ་ལུ་ཏེ་ནཱ་ལས་མར་འབད་བ་ཅིན་ང་བཅས་ཀྱིས་ད་ད་ལྟོ་ཚུན་ཚོད་ཀྱི་བར་ན་བསྡུ་སྒྲིག་འབད་དེ་ཡོད་མི་ཚུ་ག་ར་གོ་རིམ་སྒྲིག་སྟེ་གིས་སྦེ་ཏེ་ད་ཡོདཔ་ཅིག་མཐའ་དཔྱད་མེན་ཏེ་འབད་རུང་མཐའ་དཔྱད་བཟུམ་ཅིག་སྦེ་ར་ཏེ་ཕུལ་ཚུགས་པའི་གི་ཏེ་གྲ་སྒྲིག་འབད་དོ། དེ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཞུ་གེ་ལགས། ཨའི་ཨ་ནཱ་ལྟ་མས། ཨ་ཇོ་སྐལ་བཟང་གིས་ང་ལུ་ག་ཅི་འབག་འོང་ནུག། ཀི་དེབ་ག་དེམ་ཅིག་འཇའ་ཆི་ཆི་འདུག། ཨའི་ཁྱོད་ཀྱིས་ཨ་ནི་ཚར་ཅིག་ལྷག་གནང་མས། ཇ་ཁུ་བྱུག་གི་གསུང་། ཧེ་མ་ཧེ་མ་སངས་རྒྱས་བཅོམ་ལྡན་འདས་སངས་མ་རྒྱས་པའི་ཧེ་མ་ཧེ་མ་བཟུམ་སྦེ་ར་ནགས་ཚལ་འདི་ནང་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནུག། ཨའི་སྲུང་འདི་ག་དེམ་ཅིག་ལེགས་ཤོམ་འདུག་སྨོ། ཨིན་མས་ཅོ་ཅེ། སྲུང་འདི་གནམ་མེད་ས་མེད་ལེགས་ཤོམ་འདུག། ལྟ་མ་ང་བཅས་གཉིས་ཡང་ཨ་ནི་སྲུང་དེབ་ཚུ་ཉོ་བར་འགྱོ་གེ་སྨོ་ཨའི། བཏུབ་ད་ཅོ་ཅེ། འགྱོ་ནི་ར་མས། ཨེམ་ཅིག་ར་ཨིན་ན་ཅོ་ཅེ། ཨ་ནི་སྲུང་དེབ་ཚུ་འབྲུག་རྒྱལ་ཁབ་ནང་ཡོད་པའི་ཀི་དེབ་ཟ་ཁང་ག་ར་ནང་ལས་ཐོབ་ཚུགས་པའི་ཁར་ཁྲོན་ཇུ་སྦེ་ར་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་དང་ཡོངས་འབྲེལ་འཆར་སྒོ་ཚུ་ནང་ཨི་བུཀསི་དང་ཨོ་ཌིའོ་བུཀསི་ཐོག་ལས་ཐོབ་ཚུགས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧིམ། ཨིན། ལྒང་ཕུ་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལ་ཟུག་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། ཨོམ་སྲོ་གི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3་གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་ཨོམ་སྲོ་གི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན། ཁ་ཤ་གཅིག། གྱིམ་རྩི། ཨོམ་སྲོ་གཅིག། ཨོམ་སྲོ་གསརཔ་ར་ལག་ལེན་འཐབ་གནང་། ག་དེམ་ཅིག་སྦེ་ཨོམ་སྲོ་གསརཔ་མ་པ་ལས་མེད་པ་ཅིན་ཨ་ལུ་གིས་རྩེདམོ་འདི་ཁ་ནང་བཙུགས་ནི་ཉེན་ཁ་ཡོདཔ་ལས་ཨོམ་སྲོ་འདི་ལེགས་ཤོམ་སྦེ་འཁྱུ་དགོ། དེ་ལས་རྩེདམོ་འདི་གི་དོན་ལུ་ཁབ་དང་སྐུདཔ། དང་པ་ར་རྩེདམོ་འདི་གི་མིག་ཏོ་རྣམ་ཅོ་ལྷ་པ་དང་ཁ་བཟོ་ནི་གི་དོན་ལུ་ཁ་ཤ་འདི་བཏོག་གནང་། དེ་ལས་ཨོམ་སྲོ་འདི་གུ་རྩེདམོ་ནི་ར་ཨིན། སྒྲིང་སྒྲི་སྦེ་རྩེདམོ་གནང་། ཐོན་འོང་པ་ཅིན་ཨ་ལུ་གི་གཟའ་འདི་སྐྱོནམ་ཐོན་ནི་ཉེན་ཁ་ཡོད། རྩེདམོ་འདི་གི་རྩེད་ཐངས་མ་འདྲཝ་ལེ་ཤ་ཡོད་རུང་རྩེདམོ་འདི་དང་གཅིག་ཁར་སྲུང་བཏང་ནི་དང་ལྷབ་ནི། དེ་ལས་རྩེདམོ་འདི་གི་ཐོག་ལས་ཨ་ལུ་ལུ་བློ་སླབ་ནི། དེ་ལས་ཨོམ་སྲོ་གི་རྩེདམོ་གཉིས་དེ་ཅིག་བཟོ་སྟེ་ཨ་ལུ་ལུ་སྟོནམ་སྟོན་ནི། ལྷག་པར་དུ་རྩེདམོ་འདི་གི་ཐོག་ལས་ཨིབ་ནི་དང་ཚེ་ཐོབ་ནི་ཡང་རྩེད་བཏུབ། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2018་དང་ཕྱདཔ་ད་ད་རེས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་གི་གྱངས་ཁ་འདི་མར་བབས་སོང་ནུག། དེ་དང་གཅིག་ཁར་ད་རེས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་འདི་སྟབས་མ་བདེཝ་སྦོམ་ག་ནི་ཡང་མ་ཐོན་པར་ལེགས་ཤོམ་སྦེ་ར་སོང་ནུག། ད་གནས་ཚུལ་ཁ་གསལ། སྤྱི་ལོ་2018་དང་ཕྱདཔ་ད་ད་རེས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་འགོ་ཐོག་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་གི་གྱངས་ཁ་འདི་དུམ་གྲ་ཅིག་མར་བབས་སོང་ནུག། ཨིན་རུང་ད་རེས་ཚོགས་རྒྱན་བཙུགས་ནི་གི་ཁྱད་ཚད་ཚང་མི་འབྲུག་མི་84་མེདཔ་ག་ར་གིས་ཚོགས་རྒྱན་བཙུགས་འོང་ནུག། ཏེ་དེ་ཡང་མི་ཚུ་གིས་རྒྱལ་ཁབ་དང་མི་སེར་ཚུ་ལུ་ཕན་ཐོགས་པའི་རེ་བ་བསྐྱེད་དེ་སྲིད་དོན་ཚོགས་པ་ཅིག་གདམ་ཁ་རྐྱབ་ནི་གི་དོན་ལུ་ཚོགས་རྒྱན་བཙུགས་འོང་ཡོདཔ་ཨིན་མས། ད་རེས་དྲོ་པ་ཆུ་ཚོད་8་ལས་ར་རྒྱལ་ཁབ་ནང་འཁོད་ཀྱི་ཚོགས་རྒྱན་བཙུགས་སའི་ས་གོ་800་དེ་ཅིག་ནང་ལུ་མི་ཚུ་ཚོགས་རྒྱན་བཙུགས་པར་ལྷོད་ནུག། ཏེ་ད་རེས་ཚོགས་རྒྱན་གྱི་ཉིནམ་འདི་ཁར་སྐྱེས་ལོ་18་ལང་སྟེ་ད་རེས་འགོ་དང་པ་ཚོགས་རྒྱན་བཙུགས་པར་འོང་མི་ཚུ་ཡོདཔ་མ་ཚད་ལོ་ན་རྒས་ཤོས་སྐྱེས་ལོ་96་འབད་མི་ཚུ་ཡང་ཁོང་རའི་རང་དབང་གིས་ཚོགས་རྒྱན་བཙུགས་པར་འོང་ཡོདཔ་ཨིན་མས། རང་གི་སེམས་ལས་འབད་བ་ཅིན་ཏེ་ད་ཐད་རི་ཕུ་ལུ་གནམ་མེད་ས་མེད་ཏེ་རྒྱལ་ཁབ་དང་མི་སེར་ལུ་ཤ་ཚ་ཏང་ཏ་སྦེ་ལཱ་ལེགས་ཤོམ་འབད་མི་ཅིག་གིས་ཏེ་ཚོགས་པ་ཅིག་ཏེ་གདམ་ཁ་འབད་དགོ་པས་ཟེར་མནོ་སྟེ་གིས་སྦེ་ད་རང་གི་ཏེ་སེམས་ཀྱི་མནོ་མི་འདི་ལུ་ཏེ་ད་ཏེ་ཚོགས་རྒྱན་བཙུགས་པར་འགྱོ་ནི་སྦེ་འབད་དོ་ཟེར་ཞུ་དོ་ལགས། གསོལ་རས་སྦེ་ང་བཅས་ཀྱི་དམངས་གཙོ་གི་རིང་ལུགས་འདི་ང་བཅས་མི་སེར་ལུ་གནང་ཞིནམ་ལས་ཏེ་ང་བཅས་ཡང་ཏེ་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཨ་ནི་འབད་ནི་འདི་གིས་ཚོགས་རྒྱན་འདི་མི་གཅིག་དང་གཉིས་ཀྱིས་ཏེ་མ་ཚོགས་པར་ལུས་སོ་འགྱོ་ཅི་འབད་བ་ཅིན་ཏེ་ཚོགས་རྒྱན་གཅིག་དང་གཉིས་ཀྱིས་ཕམ་འགྱོ་ཅི་འབད་བ་ཅིན་ལྕོགས་གྲུབ་ཅན་གྱི་མི་འདི་ཏེ་ཐོབ་པ་ལཱ་ཁག་བཏང་ནི་མས་ཟེར་ཞུ་ནི། It's my first time ཨ་ནཱ་བོཊ་འབད་འོང་ཡི། So, experience and feelings. ང་གིས་ད་རེས་ཚོགས་རྒྱན་བཙུགས་མི་འདི་འགོ་དང་པ་ཨིནམ་ད་དེ་སྦེ་ཚོགས་རྒྱན་བཙུགས་ནི་འདི་ང་བཅས་ག་ར་གི་འགན་ཁུར་ཅིག་ཨིན་མས་ཟེར་མནོཝ་མས། དེ་གིས་སྦེ་ད་རེས་ང་ར་གིས་ཚོགས་རྒྱན་བཙུགས་མི་སྲིད་དོན་ཚོགས་པ་འདི་རྒྱལ་ཁ་ཐོབ་པའི་རེ་བ་བསྐྱེད་དོ། I have my own expectations from that party. ཏེ་འབྲུག་ལུ་དམངས་གཙོའི་རིང་ལུགས་འདི་འགོ་བཙུགས་ཏེ་ལོ་15་ལང་སྟེ་འབད་རུང་ད་རེས་སྐྱེས་ལོ་70་ནང་འབད་མི་ཚུ་ཡང་ཚོགས་རྒྱན་བཙུགས་པར་འགོ་དང་པ་འོང་ཡོདཔ་ཨིན་པས། ཏེ་དེ་ཡང་ལྷོ་ཐིམ་ཕུག་འདེམས་ཁོངས་ནང་ལུ་སྐྱེས་ལོ་79་ལང་མི་ཨ་རྒས་ཅིག་ད་རེས་ཚོགས་རྒྱན་བཙུགས་པར་འགོ་དང་པ་ལྷོད་དེ་ཡོདཔ་སྦེ་བཤད་ཅི། བོ་ཊི་འདི་ད་ཨ་ནི་སྦེ་ད་ཧེ་མ་འདི་ནང་ཅིག་ཏེ་མི་ཅང་བཏོག་ཡང་མ་བཏོག་བཙུགས་ཡང་མ་མྱོང་། ག་ཏེ་མ་འགྱོ་སྨོ་ཤིག་ལགས། རུང་ཤོག་ཟེར་སླབ་ནི་མེད། ཏེ་ད་རེས་འབདཝ་ད་ཏེ་བོ་ཊི་བཙུགས་དགོ་ཟེར་མས། ཏེ་ང་ར་མེད། ཨ་རྒས་ཚུ་འདི་བཙུགས་ཡང་མི་དགོ་འོང་། ད་མི་ནང་ལྷག་པའི་བུམོ་འདི་སླབ་སྟེ་བཙུགས་དགོ། ད་འགྱོ་ར་འགྱོ་དགོ་ལོ། ཏེ་འགྱོ་ར་སླབ་སྟེ་འོང་མི་ལགས། རྒྱལ་ཁབ་ནང་ལུ་སྤྱི་ཚོགས་བཞི་པའི་གི་ཏེ་ད་ཚོགས་རྒྱན་བཙུགས་ནི་གི་དོན་ནང་ལུ་གནམ་མེད་ས་མེད་སྤྲོ་བ་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་མནོ་བསམ་ཅིག་ལས་བཏངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ན་གཞོན་འདི་ཚུ་ག་ར་ཕྱི་རྒྱལ་ཁབ་ལུ་ཅིག་ཡོདཔ་ཅིག་འོང་སྨོ་ལགས། ཏེ་ཨ་ནི་འབདཝ་ད་ནཱ་ལས་ཕར་ཏེ་ག་དེ་སྦེ་བཙག་འཐུ་ག་ཅི་ལོ་ནཱ་ཚོགས་རྒྱན་བཙུགས་མི་ག་དེ་སྦེ་འོང་དོ་ག་ཟེར་ཏེ་ན་གཞོན་ཚུ་ག་ར་མར་ལས་མར་ཡོདཔ་ཅིག་འགྱོ་ཚར་ཚུ་ལོ་རྒྱུས་སྦེ་ཨིན་མས། ཏེ་ནཱ་ཚོགས་རྒྱན་བཙུགས་མི་ཚུ་ཏེ་ག་ར་རྒན་ཤོས་བཟུམ་ཙང་ཙ་ར་འོང་ནི་དེས་ཟེར་ཏེ་ང་རའི་ཁ་ཐུག་ལས་ཏེ་དེ་སྦེ་དོགས་པ་ཅིག་ཟ་ཡི་ཟེར་ཞུ་ནི། ཏེ་ད་རེས་འགོ་ཐོག་བཙག་འཐུ་ནང་ལུ་ཚོགས་པ་ལྔ་གི་གྲས་ལས་གཉིས་གདམ་ཁ་རྐྱབ་སྟེ་ཡོད་རུང་ད་རུང་ར་ཤུལ་མའི་ཟླཝ་གི་སྤྱི་ཚེས་9གི་ཚེ་འབྲུག་མི་ཚུ་གིས་གཞུང་སྐྱོང་དང་ལྡོག་ཕྱོགས་ཀྱི་དོན་ལས་སྲིད་དོན་ཚོགས་པ་གཉིས་ཀྱི་བར་ན་གདམ་ཁ་རྐྱབ་དགོཔ་ཨིན་པས། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་འགོ་ཐོག་བཙག་འཐུ་གི་ཉིནམ་འདི་ཁར་སྟབས་མ་བདེཝ་སྦོམ་ག་ནི་ཡང་མ་ཐོན་པར་ལེགས་ཤོམ་སྦེ་ར་སོང་ནུག། ཏེ་ཨིན་རུང་ཚོགས་རྒྱན་བཙུགས་ས་གི་ས་གོ་དག་པ་ཅིག་ནང་བཙག་འཐུ་གི་ལམ་ལུགས་དང་མ་འཁྲིལ་བའི་སྙན་ཞུ་དག་པ་ཅིག་ལྷོད་དེ་ཡོདཔ་ཨིན་མས། ཐིམ་ཕུག་ལུ་སྐྱེས་ལོ་32ལང་མི་ཟླ་བ་སྒྲོལ་མ་གིས་ལོ་3ལང་མི་མོ་རའི་ཨ་ལུ་འབག་སྟེ་ཚོགས་རྒྱན་བཙུགས་ནི་གི་དོན་ལས་ལཱ་ཁག་སྦེ་མོང་སྒར་ལས་ཐིམ་ཕུག་ལུ་ལྷོད་ནུག། ཨིན་རུང་ཚོགས་རྒྱན་བཙུགས་ནི་གི་དོན་ལས་མོ་རའི་བཙག་འཐུ་གི་ངོས་འཛིན་འདྲ་པར་དང་མི་ཁུངས་ངོ་སྤྲོད་ལག་ཁྱེར་ཚུ་མོང་སྒར་ལུ་ར་ལུས་སོངམ་ལས་མོ་གིས་ཚོགས་རྒྱན་བཙུགས་ནི་གི་གོ་སྐབས་ཐོབ་མ་ཚུགས་པས། ཕར་མོང་སྒར་ལས་འོངམ་ད་ཉིནམ་གཉིས་ནང་ཙམ་ཅིག་ནཱ་ལྷོད་ཅི། བཱསི་ནང་ཨ་ལུ་དང་གཅིག་ཁར་གནམ་མེད་ས་མེད་ནཱ་འདུག་པས། དེ་ལས་ནཱ་ལྷོད། དེ་ལས་དྲོ་པ་ཡར་ཧོང་ཙོང་ལས་འོངམ་ད་ད་རུང་གྷན་ཊ་3དང་ཕྱེད་ལམ་ཁར་སྒུག། ག་རི་མ་ཐོབ་པར་གནམ་མེད་ས་མེད་ནཱ་འདུག་ཡི། དེ་ལས་ཡར་ལས་ནཱ་འོངམ་སྦེ་ད་རུང་ནཱ་ལྷོདཔ་ད་བོཊ་བཙུགས་ནི་མེད་ཟེར། བོཊ་ཀཱཌ་དང་ཨའི་ཌི་ཀཱཌ་འདི་ཚུ་ག་ར་ཕར་མོང་སྒར་ཁྱིམ་ནང་ལུས་སོ་ནུག། དེ་ལས་ཕར་ལས་སྐད་བཏང་ཟེར་སླབ་རུང་ད་རུང་ག་རི་འགྱོ་མི་མེད། མི་ངོ་ཤེས་མི་མེད་ལགས། ཏེ་ཨ་ནི་འབད་ནི་དེ་གིས་ཏེ་ནཱ་ལྷོད་པའི་སྒང་ལས་བོཊ་བཙུགས་ནི་མེད་ཟེར་སྦེ་ད་བོཊ་བཙུགས་ནི་མེད་ཟེར་ག་སེམས་འདི་མི་དགའ་ཡི་ལགས། དེ་བཟུམ་སྦེ་དར་དཀར་ན་རྩེ་བཟའ་རྒེད་འོག་ནང་ཡོད་པའི་བསམ་ཡས་སློབ་གྲྭ་ཆུང་བའི་ཚོགས་རྒྱན་བཙུགས་སའི་ས་གོ་ནང་ལུ་ཡང་མི་ངོམ་ཅིག་ཚོགས་རྒྱན་བཙུགས་པར་ཆང་འཐུང་སྟེ་འོང་ནུག། དེ་གིས་སྦེ་འགོ་དཔོན་ཚུ་གིས་མི་ངོམ་འདི་ཚོགས་རྒྱན་བཙུགས་པར་ཕྱི་རུ་ཆུ་ཚོད་3དེ་ཅིག་ཁར་འོང་དགོ་པས་སླབ་ཡོད་རུང་མི་ངོམ་འདི་ཚོགས་རྒྱན་བཙུགས་པར་མ་འོངམ་ཨིན་མས། དེ་ལས་ཙན་དན་སྒང་རྒེད་འོག་སྒང་ཟུར་སློབ་གྲྭ་ཆུང་བའི་ནང་ཡོད་པའི་ཚོགས་རྒྱན་བཙུགས་སའི་ས་གོ་ནང་དྲོ་པ་ཁམས་ཅིག་ཁར་མི་12ཀྱིས་ཚོགས་རྒྱན་བཙུགས་ཚར་བའི་ཤུལ་ཚོགས་རྒྱན་འཕྲུལ་ཆས་ཀྱིས་སྟབས་མ་བདེཝ་དུམ་གྲ་ཅིག་ཐོན་ནུག། ཨིན་རུང་སྟབས་མ་བདེཝ་འདི་སེལ་ཚུགས་ཏེ་ཡོདཔ་ལས་མི་ཚུ་གིས་ཚོགས་རྒྱན་ཚུ་འཕྲོ་མཐུད་དེ་ར་བཙུགས་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་རྒེད་འོག་གླིང་ལྡན་སྤྱི་འོག་གི་མི་སེར་ཚུ་དང་ཏེ་གླིང་ལྡན་སློབ་གྲྭ་ཆུང་བའི་གི་སློབ་དཔོན་ཚུ་ཧེ་མའི་ལོ་ཚུ་ནང་ལས་སློབ་གྲྭ་དེ་ནང་སློབ་ཕྲུག་འཛུལ་མི་གི་གྱངས་ཁ་མར་ཕབ་འགྱོ་མི་ལུ་བརྟེན་ཚ་གྱང་ལངས་ཏེ་འདུག། དེ་ཡང་ཁོང་གིས་སླབ་མི་ནང་ལུ་ལོ་རིམ་ཆད་མེད་པར་སློབ་ཕྲུག་འཛུལ་མི་གི་གྱངས་ཁ་ཚུ་དེ་སྦེ་ར་མར་ཕབ་འགྱོ་བ་ཅིན་ཏེ་མཇུག་ལས་མཇུག་སུ་སློབ་གྲྭ་དེ་སྒོ་བསྡམ་དགོཔ་ཐོན་ནི་མས་ཟེར་ཨིན་མས། གླིང་ལྡན་སློབ་གྲྭ་ཆུང་བ་འདི་ཕུན་ཚོགས་གླིང་ལུ་མཐའ་ཟུར་གྱི་སློབ་གྲྭ་ཅིག་ཨིནམ་ད་དེ་ཡང་སློབ་གྲྭ་འདི་ཕུན་ཚོགས་གླིང་ལས་ཀི་ལོ་མི་ཊར་40དེ་ཅིག་གི་ས་ཁར་འགྱོ་དགོཔ་ཨིན་མས། དེ་དང་གཅིག་ཁར་འཁོར་ལམ་གྱི་གནས་སྟངས་ཡང་ལེགས་ཤོམ་མེདཔ་མ་ཚད་བྱཱར་སྣུམ་འཁོར་ཚུ་ཐལ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་སློབ་གྲྭ་འདི་ནང་ལུ་སློབ་ཕྲུག་80དེ་ཅིག་ཡོད་རུང་ད་རེས་སློབ་ཕྲུག་50ལྷགཔ་ཅིག་དང་སློབ་གྲྭའི་དབུ་འཛིན་རྩིས་ཏེ་སློབ་དཔོན་ལྔ་ལས་བརྒལ་མིན་འདུག། སློབ་དཔོན་ཚུ་གིས་སླབ་མི་ནང་ལོ་ཨ་རྟག་ར་སློབ་གྲྭ་འདི་ནང་ལུ་སློབ་ཕྲུག་བཙུགས་མི་གི་གྱངས་ཁ་འདི་མར་ཕབ་འགྱོཝ་མས་ཟེར་བཤད་ཅི། དེ་དང་གཅིག་ཁར་སློབ་གྲྭ་འདི་ནང་ལུ་སློབ་གསར་སློབ་རིམ་གྱི་སློབ་ཕྲུག་གསརཔ་བཙུགས་ནི་གི་ཐོ་བཀོད་འདི་ཧེ་མའི་ཟླཝ་ནང་ལས་འགོ་བཙུགས་ཏེ་ཡོད་རུང་ད་ལྟོ་ཚུན་ཚོད་སློབ་ཕྲུག་བཙུགས་མི་གཅིག་ར་མ་ཐོན་པས། ཀོ་ལོསི་འགྱོ་ནི་གི་ཉེན་ཁ་འདི་གནམ་མེད་ས་མེད་སྦོམ་སྦེ་ར་མཐོངམ་མས། ག་ཅི་ཟེར་བ་ཅིན་ད་ག་ཡང་རུང་མར་ད་ཁྲོམ་ནང་ལས་ཕར་འགྱོ་སྦེ་ཏེ་ནཱ་ཡོད་མི་ག་ར་གང་ག་གན་གི་འདི་ཚུ་སྦེ་འབད་སྒང་ལས་ཏེ་ཨ་ལོ་རོགས་ཕམ་འགྱོ་སྒང་ལས་ཨ་ལོ་ཡང་འགྱོ། ཨ་ནི་འབད་སྒང་ལས་ང་བཅས་ནཱ་ད་སློབ་གྲྭ་ནང་འོང་མི་ཨ་ལོ་ཡང་གནམ་མེད་ས་མེད་ཉུང་སུ་སྦེ་མཐོངམ་མས། མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་དེ་ལས་ཏེ་གཞུང་གིས་འབད་སྦེ་སློབ་གྲྭ་གི་མཐུན་རྐྱེན་འདི་ཚུ་འདི་མ་བཏུབ་བཏུབ་སྦེ་ལེགས་ཤོམ་སྦེ་ད་རྐྱབ་སྟེ་ཡོད། ཨིན་རུང་ད་ཨ་ལུ་སློབ་གྲྭ་ནང་ཨ་ལུ་མེད་པའི་སྒང་ལས་ཏེ་ག་ར་ཧ་ལམ་འཕྲོ་བརླག་འགྱོ་ནི་གི་ཉེན་ཁ་འདུག། ཨིན་རུང་ས་གནས་ནང་སྡོད་མི་ཚུ་གིས་སླབ་མི་ནང་སློབ་གྲྭ་འདི་ལྟོ་ཐོབ་ཀྱི་སློབ་གྲྭ་སྦེ་བཟོ་ད་པ་ཅིན་སློབ་ཕྲུག་བཙུགས་མི་གི་གྱངས་ཁ་ཡར་སེང་འབད་ནི་ནང་ཕན་ཐོགས་ནི་མས་ཟེར་བཤད་ཅི། लिङ्गदेन प्राइमेरी स्कुलमा चाहिँ अब अलिकति ठुलो चाहिँ अब हामीलाई अब एउटा होस्टेल ང་བཅས་ནཱ་གི་སློབ་གྲྭ་འདི་ནང་ལྟོ་ཐོབ་ཀྱི་མཐུན་རྐྱེན་མེད་ནི་དེ་གིས་སློབ་ཕྲུག་གི་གྱངས་ཁ་མར་ཕབ་འགྱོ་མི་འདི་དེ་གིས་སྦེ་ཨིནམ་བཟུམ་ཅིག་འདུག། ང་བཅས་ནཱ་སྤྱི་འོག་གི་མི་སེར་ཚུ་གིས་ཡང་ཁོ་རའི་ཨ་ལུ་ཚུ་གཞན་མི་སློབ་གྲྭ་ནང་བཙུགས་པར་འབག་མས། ཏེ་སློབ་ཕྲུག་གི་གྱངས་ཁ་མར་ཕབ་འགྱོཝ་ད་ཤུལ་ལས་ང་བཅས་ནཱ་གི་སློབ་གྲྭ་འདི་སྒོ་མི་བསྡམ་ག་མནོ་ཚ་གྱང་ཡང་ལངམ་མས། དེ་གིས་སྦེ་ལྟོ་ཐོབ་ཀྱི་སློབ་གྲྭ་ལུ་ཡར་སེང་འབད་ཚུགས་པ་ཅིན་དྲག་ནི་མས་ཟེར་མནོཝ་མས། सुविधाहरू हामीलाई दियो भने हामीलाई अलिकति राम्रो हुन्थ्यो। फर्स्ट टाइममा त नानीहरू भयो राम्रैसँग, त्यहाँदेखि पछि चाहिँ नानीहरू कम्ती। སློབ་གྲྭ་འདི་འགོ་བཙུགས་པའི་སྐབས་ལུ་སློབ་ཕྲུག་གི་གྱངས་ཁ་འདི་ཧ་ལམ་ཅིག་ཡོད། ད་ལོ་གཅིག་འོག་ལོ་གཅིག་སློབ་ཕྲུག་གི་གྱངས་ཁ་འདི་མར་ཕབ་ཡར་སོང་ཡི། འདི་ཡང་ནཱ་གི་མི་ཁྲོམ་ཁ་ལས་ཕར་འབད་མི་ཚུ་གིས་ཁོང་རའི་ཨ་ལུ་ཚུ་དཔེ་ཆ་ལྟ་བར་ཁོང་ར་དང་གཅིག་ཁར་འཁྱིད་འགྱོཝ་མས། དེ་བཟུམ་སྦེ་ས་གནས་ལ་ལུ་ཅིག་སློབ་གྲྭ་ལས་ལམ་ཐག་རིང་ས་འབད་རུང་སློབ་གྲྭ་འདི་ནང་ལྟོ་ཐོབ་ཀྱི་མཐུན་རྐྱེན་མེད་པར་ཨ་ལུ་ཚུ་བཙུགས་མི་མིན་འདུག། དེ་གིས་སྦེ་སློབ་གྲྭ་འདི་སྒོ་མི་བསྡམ་ག་མནོ་ཚ་གྱང་ཡོད། भन्दाखेरि चाहिँ यहाँ चाहिँ एउटा अब होस्टेल नभएकोले गर्दाखेरि ཏེ་ད་རེས་སློབ་གྲྭ་འདི་ནང་ལུ་དྲོ་པའི་དྲོ་ཟ་དང་ཉིནམ་ལྟོ་ཐོབ་དོ་ཡོད་རུང་ཞག་ཉལ་སའི་མཐུན་རྐྱེན་ཡང་བཙུགས་ཚུགས་པ་ཅིན་སློབ་ཕྲུག་བཙུགས་མི་མེད་པའི་དཀའ་ངལ་འདི་སེལ་ནི་ནང་ཕན་ཐོགས་ནི་མས་ཟེར་བཤད་ཅི། གླིང་ལྡན་སློབ་གྲྭ་འདི་སྤྱི་ལོ་2011ལུ་གཞི་བཙུགས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྤྱི་ལོ་2018དང་ཕྱདཔ་ད་ད་རེས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་འགོ་ཐོག་བཙག་འཐུ་ནང་ལུ་ཚོགས་རྒྱན་བཙུགས་མི་གི་གྱངས་ཁ་འདི་མར་ཕབ་སོང་ནུག། དེ་དང་གཅིག་ཁར་ད་རེས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་འགོ་ཐོག་བཙག་འཐུ་འདི་ཏེ་སྟབས་མ་བདེཝ་སྦོམ་ག་ནི་ཡང་མ་ཐོན་པར་ལེགས་ཤོམ་སྦེ་ར་སོང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་བཟང་ནི་ཨིན་རུང་ཏེ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་ཚེས་19གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་དང་འབྲུ་ནོར་ཕྱི་ཁར་བཙོང་ནི་གོང་མའི་ཞབས་ས་བཅར་ནི་དར་འཕྱར་ནི་དང་དེ་ལས་གཤིན་པོའི་གི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཨིན་པས། ཏེ་ཨིན་རུང་ཉི་མ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་20གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཉི་མ་ཆུ་ཚོད་1དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ད་རུང་ར་ཏེ་ས་གནས་ཁག་ལས་ཕར་ལས་རིམ་གཟིགས་བཞུགས་མི་ཡོངས་ཀྱིས་ཏེ་ད་རེས་ཀྱི་ད་ཚོགས་རྒྱན་གྱི་གྲུབ་འབྲས་འདི་ཚུ་ག་དེ་སྦེ་ར་ལྷོདཔ་ཨིན་ན་ཏེ་དེ་གི་གསལ་བསྒྲགས་འདི་ཚུ་ཡང་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཨའི་ཨ་ནཱ་བལྟ་མས། ཨ་ཇོ་སྐལ་བཟང་གིས་ང་ལུ་ག་ཅི་འབག་འོང་ནུག། ཀི་དེབ་ག་དེམ་ཅིག་འཇའ་ཆི་ཆི་འདུག། ཨའི་ཁྱོད་ཀྱིས་ཨ་ནི་ཚར་ཅིག་ལྷག་གནང་མས། ཇ་ཁུ་བྱུག་གི་སུ། ཧེ་མ་ཧེ་མ་སངས་རྒྱས་བཅོམ་ལྡན་འདས་སངས་མ་རྒྱས་པའི་ཧེ་མ་ཧེ་མ་བཟུམ་སྦེ་ར་ནགས་ཚལ་འདི་ནང་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནུག། ཨའི་སྲུང་འདི་ག་དེམ་ཅིག་ལེགས་ཤོམ་འདུག་སྨོ། ཨིན་མས་ཅོ་ཅོ། སྲུང་འདི་གནམ་མེད་ས་མེད་ལེགས་ཤོམ་འདུག། ལྟ་མ་ང་བཅས་གཉིས་ཡང་ཨ་ནི་སྲུང་དེབ་ཚུ་ཉོ་བར་འགྱོ་གེ་སྨོ་ཨའི། བཏུབ་ད་ཅོ་ཅོ། འགྱོ་ནི་ར་སྨོ། ཨེམ་ཅིག་ར་ཨིན་ན་ཅོ་ཅོ། ཨ་ནི་སྲུང་དེབ་ཚུ་འབྲུག་རྒྱལ་ཁབ་ནང་ཡོད་པའི་ཀི་དེབ་ཟད་ཁང་ག་ར་ནང་ལས་ཐོབ་ཚུགས་པའི་ཁར་ཕྲན་བཅོས་སྦེ་ར་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་དང་ཡོངས་འབྲེལ་འཆར་སྒོ་ཚུ་ནང་ཨི་བུཀསི་དང་ཨོ་ཌིའོ་བུཀསི་ཐོག་ལས་ཐོབ་ཚུགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་དེ་ལས་མཁོ་སྒྲུབ་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་11གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། AP Tours and Treks གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རིགས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འགྱོ་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་176000967དང་ཡང་ཅིན་ཡིག་ཚང་དང་གཅིག་ཁར་17845680གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་འབད་བ་ཅིན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གི་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་ཡང་མཇལ་ཚུགས་ཟེར་མས། མཇལ་འདོད་ཡོད་མི་ཚུ་གིས་ 17444421 དང་ 17637657 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ 17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དང་པདྨ་དགའ་ཚལ་གྱི་ཡན་ལག་ཡིག་ཚང་གི་ནང་ནའི་བཟོ་བཀོད་དང་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཡན་ལག་ཡིག་ཚང་གི་ནང་ནའི་བཟོ་བཀོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་28དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་འདི་སྤྱི་ཟླ་12པའི་སྤྱི་ཚེས་28ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17647949 དང་ 17421857 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཕུན་ཚོགས་གླིང་ལས་སྦེ་འགྲུལ་འཁོར་བཱསི་ཀྱི་ཐོག་ལས་བོདྷ་ག་ཡ་ལུ་ཏཱ་ལའི་བླ་མ་གི་ཚེ་དབང་གནང་ས་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་ 1761135 དང་ཡང་ཅིན་ཕུན་ཚོགས་དབངམོ་དང་གཅིག་ཁར་ 77477794 ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། འབྱོན་འདོད་ཡོད་མི་ཚུ་གིས་ 17334744 དང་ 17860304 གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་པྲོ་གརམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་ཨེསི་ཨེམ་པི་ཨེསི་རེཀ་ཊི་ཕ་ཡར་དེ་ལས་ཌི་སི་ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ 023226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Looking to study abroad? No more relying on half-informed advice. It is time to make informed decisions to choose the perfect study destination for your academic journey. Want to pursue your studies in the US, UK, Canada, and Australia? Say goodbye to the overwhelming confusion. Our team of seasoned professionals will handle it all so that you can focus on what matters the most, building your future. Whether it is selecting the perfect university, crafting a winning application, or navigating the visa process, we will be with you in every step of the way. Swipe right and let us be a trusted partner on this exciting journey. Do not take it lightly. This is your future, my friend. So contact Education Pro now. Your door to the future. Tried. Tested. And trusted. It's your Education Pro. I joined service in 1977 February. Started as an accountant, Department of Education. At that time, quite strange. We used to go to office in pants and shirts, and at officers level, they wear suits and tie, and then moved to Department of Revenue and Customs. Then after that, There was a department called Department of Age and Death Management. Then from there, just by luck, I happened to deputed to work in the Asian Development Bank. And that joined the Ministry of Finance. And then the last part of my career was in the Ministry of Health as the secretary. After my retirement, I was glad to be relieved of the heavy, important responsibility. And having grandchildren around us, we more or less live together, quite happy with the grandchildren, and in a way, a bit unhappy in a sense that I would have liked to do so many more things. Soon after my retirement, Dasho Penjo, who was the CEO at LPPL at that time, he called me and we discussed Lotte scheme, or in Dzongkha Lotte Mangil. The scheme is a group insurance type of scheme, contribution of 225 to the RLCB, and now quite a lot of pensioners have joined. I'm very happy that Dasho Penjo and myself, we could start this scheme. Without the support of PPF, we could not have implemented this scheme. The Royal Society for Senior Citizens also, the LPPF has been providing full support. The office of the RSSC is presently located in the LPPF building, with subsidized rent. That way, I think LPPF has been giving full support to the senior citizens. They have gone beyond their mandate, looking at the interest of pensioners and senior citizens. I would advise all those who are about to retire, think about, or retire, just retiring, think about joining this scheme. Lotte means, which gives you a little bit of confidence or thing, so that when you pass away, then your relatives are not overburdened. The scheme is sustainable if more members join. So I would encourage those who are retiring to join the scheme. Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། Looking to study abroad? No more relying on half-informed advice. It is time to make informed decisions to choose the perfect study destination for your academic journey. Want to pursue your studies in the US, UK, Canada, and Australia? Say goodbye to the overwhelming confusion. Our team of seasoned professionals will handle it all so that you can focus on what matters the most, building your future. Whether it is selecting the perfect university, crafting a winning application, or navigating the visa process, we will be with you in every step of the way. Swipe right and let us be a trusted partner on this exciting journey. Do not take it lightly. This is your future, my friend. So contact Education Pro now. Your door to the future. Tried. Tested. And trusted. It's your Education Pro. Looking to study abroad? No more relying on half-informed advice. It is time to make informed decisions to choose the perfect study destination for your academic journey. Want to pursue your studies in the US, UK, Canada, and Australia? Say goodbye to the overwhelming confusion. Our team of seasoned professionals will handle it all so that you can focus on what matters the most, building your future. Whether it is selecting the perfect university, crafting a winning application, or navigating the visa process, we will be with you in every step of the way. Swipe right and let us be a trusted partner on this exciting journey. Do not take it lightly. This is your future, my friend. So contact Education Pro now. Your door to the future. Tried. Tested. And trusted. It's your Education Pro. ང་བཅས་ཚུ་གིས་ཏི་རུ་ཐོབ་ད་ལུ་དེ་ལས་དུམ་གྲ་ཅིག་མ་འོངས་པའི་དོན་ལུ་བསགས་བཞགཔ་ཨིན། དེ་བཟུམ་སྦེ་ཁྱོད་ར་གཞུང་གཡོགཔ་ཡང་ན་གཞུང་དབང་ལས་འཛིན་དེ་ལས་ཚོང་ལས་དང་དམག་སྡེའི་ནང་འགོ་དང་པ་ཟེརཝ་ད་ རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གཙུག་སྡེ་ནང་ལས་གཡོགཔ་རང་སོའི་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གཉིས་ཀྱི་རྩིས་ཁྲ་སོ་སོ་སྦེ་བཟོ་དགོཔ་ཨིན། དེ་བཟོ་ཞིནམ་ལས་གཙུག་སྡེ་དེ་གི་འཐུས་མིའི་གྲངས་སུ་ཚུདཔ་ཨིན། འཐུས་མི་སྦེ་འཛུལ་ཞིནམ་ལས་ཟླ་རིམ་བཞིན་དུ་རྩིས་ཁྲ་དེ་གཉིས་ནང་ཏི་རུ་བསག་ནི་འགོ་བཙུགསཔ་ཨིན། ཏི་རུ་བསག་ནི་དེ་ཡང་ཟླ་རིམ་བཞིན་དུ་ཁྱོད་རའི་དངུལ་ཕོགས་ལས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བརྒྱ་ཆ་ག་དེམ་ཅིག་བཙུགས་ནི་ཨིན་ན་དེ་ཁྱོད་ར་ལཱ་འབད་སའི་ལས་ཁུངས་དང་འཁྲིལ་ཏེ་འགྱོ་འོང་། དཔེར་ན་གཞུང་གཡོགཔ་ཚུ་ཨིན་པ་ཅིན་ཁྱོད་རའི་དངུལ་ཕོགས་ལས་ཟླ་རིམ་བཞིན་དུ་ཡོངས་བསྡོམས་བརྒྱ་ཆ་26་བསགས་ཏེ་འགྱོཝ་ཨིན། དེའི་ནང་ལས་བརྒྱ་ཆ་16་དེ་དགོངས་ཞུའི་ཟུར་ཕོགས་མ་དངུལ་ནང་འཛུལཝ་ཨིནམ་ད་བརྒྱ་ཆ་10་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་འཛུལཝ་ཨིན། ཁྱོད་ར་ལས་ཁུངས་ག་ཏེ་ལས་འབད་རུང་དགོངས་ཞུ་སྟེ་འགྱོ་བའི་སྐབས་དགོངས་ཞུའི་གསོལ་ར་སྦེ་མ་དངུལ་རྣམ་པ་གཉིས་སྦེ་ཐོབ་ཨིན། དེ་ཚུ་ཡང་དང་པ་དགོངས་ཞུའི་ཟུར་ཕོགས་མ་དངུལ་དང་གཉིས་པ་འཚོ་རྟེན་མ་དངུལ་གཉིས་སྦེ་ཐོབ་ཨིན། དགོངས་ཞུའི་ཟུར་ཕོགས་མ་དངུལ་དེ་ཡང་གཞུང་གཡོགཔ་གཞུང་དབང་ལས་འཛིན་དང་དམག་སྡེ་ཚུ་ནང་ལཱ་འབད་མི་ཚུ་ལུ་ཐོབ་ཐང་ཡོདཔ་ཨིན། དགོངས་ཞུའི་ཟུར་ཕོགས་མ་དངུལ་ཐོབ་ནིའི་དོན་ལུ་མི་ངོམ་དེ་གིས་གཡོག་ནང་ཉུང་ཤོས་ར་ལོ་ངོ་20་གི་རིང་ཕྱག་ཞུ་དགོཔ་དང་གཡོག་ནང་ལས་ལོ་གྲངས་ཚང་སྟེ་དགོངས་ཞུ་སྟེ་འགྱོ་མི་ཚུ་གིས་ཐོབ། འཚོ་རྟེན་མ་དངུལ་དེ་འབད་བ་ཅིན་ལས་གཡོགཔ་ཚུ་གཡོག་ནང་ལས་དགོངས་ཞུཝ་ད་དགོངས་ཞུའི་ཟུར་ཕོགས་མ་དངུལ་བཟུམ་སྦེ་ཟླ་རིམ་བཞིན་དུ་མེན་པར་སྟབས་གཅིག་ཁར་ཐོབ་ཨིན། མ་དངུལ་དེ་གཡོག་ནང་ལུ་ལོ་མང་ཉུང་ག་དེམ་ཅིག་ཕྱག་ཞུ་སྟེ་ཡོད་རུང་ཐོབ་ཐང་ཡོདཔ་ཨིན། མ་དངུལ་དེ་ཡང་དང་པ་གཡོག་ལས་ཐོན་འགྱོ་བའི་སྐབས་ཐོབ་ནི་ཨིནམ་ད་ཡང་ན་གཡོག་ནང་སྡོད་པའི་སྐབས་ལས་གཡོགཔ་ལུ་རྐྱེན་རེ་བྱུང་པ་ཅིན་ཐོབ་ཨིན། མཇུག་ར་ལས་གཡོགཔ་དེ་གཡོག་ནང་སྡོད་པའི་སྐབས་ཤི་རྐྱེན་རེ་བྱུང་པ་ཅིན་ཐོབ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གཙུག་སྡེའི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ལས་སྣ་སོ་སོ་དཔེར་ན་སྐྱིན་འགྲུལ་བགོ་བཤའི་མ་རྩ་མཛོད་དངུལ་འགན་འཛིན་མཛོད་དངུལ་འཛིན་ཤོག་དང་གཞིས་ཁང་ཚུ་གི་དོན་ལུ་མ་རྩ་སྦེ་ལག་ལེན་འཐབ་ཨིན། ལས་སྣ་འདི་ཚུ་ལས་ཐོབ་མི་འོང་འབབ་ཚུ་གཙུག་སྡེའི་འཐུས་མི་ཚུ་གིས་ཏི་རུ་བསགས་བཞག་མི་གི་སྐྱེད་བྱིན་ནི་ལུ་ལག་ལེན་འཐབ་ཨིན། འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ལུ་སྐྱེད་བཏགས་ཏེ་ཡོད་མི་ཚུ་ལས་གཡོག་ལས་དགོངས་ཞུ་འབད་དེ་འགྱོ་མི་གཙུག་སྡེའི་འཐུས་མི་ཚུ་ལུ་ཟླ་རིམ་གྱི་དགོངས་ཞུའི་ཟུར་ཕོགས་ཀྱི་མ་དངུལ་བྱིན་ནི་ལུ་ལག་ལེན་འཐབ་ཨིན། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་ཏི་རུ་བསགས་ཞིནམ་ལས་ཟླ་རིམ་བཞིན་དུ་དངུལ་ཕོགས་ལེན་ཏེ་ཁྱོད་ཀྱི་མ་འོངས་པ་དེ་སྒྲིང་སྒྲིང་བཟོ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊ་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Looking to study abroad? No more relying on half-informed advice. It is time to make informed decisions to choose the perfect study destination for your academic journey. Want to pursue your studies in the US, UK, Canada, and Australia? Say goodbye to the overwhelming confusion. Our team of seasoned professionals will handle it all so that you can focus on what matters the most, building your future. Whether it is selecting the perfect university, crafting a winning application, or navigating the visa process, we will be with you in every step of the way. Swipe right and let us be your trusted partner on this exciting journey. Do not take it lightly. This is your future, my friend. So contact Education Pro now. Your door to the future. Tried. Tested. And trusted. It's your Education Pro. མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། བམ་པོ། ཧིལ། ཨིན། ལྒང་ཕུག་ཧོནམ་སྦོམ་ཅིག་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག་ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་ཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་མནོ་བས། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། ད་ད་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅི་མེད། ཨ་ལུ་དང་གཅིག་ཁར་བློ་སླབ་ནི་དང་དཔེ་ཆ་ལྷབ་པའི་སྐབས་ཨ་ལུའི་ཀླད་པའི་ནང་འབྲེལ་བ་གོང་འཕེལ་བཏངམ་ཨིན། ཁོང་ཚུ་གིས་སྐད་གོ་མི་འདི་ལག་རྩིས་རྐྱབ་ཞིནམ་ལས་ཁྱོད་ཀྱིས་འདུ་ཤེས་མ་འདྲཝ་སྟོན་མི་ཚུ་ཧ་གོཝ་ཨིན། དེ་བཟུམ་མའི་འབྲེལ་བ་ལས་བརྟེན་ཁ་སྐད་དང་ཤེས་ཡོན་རྣམ་འགྱུར་དང་ཚོར་བ་ཚུ་གོང་འཕེལ་བཏང་སྟེ་ཤུལ་ལས་སློབ་གྲྭ་དང་མི་ཚེ་ནང་ཕན་ཐོགས་སྦོམ་ཡོདཔ་ཨིན། རང་གི་ཨ་ལུའི་མ་འོངས་པའི་མི་ཚེ་འདི་ག་དེ་སྦེ་བཟོ་ནི་ཨིན་ན་རང་གི་ལག་པར་ཡོདཔ་ཨིན་ཟེར་ཞུ་ནི་ཨིན། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། ཨོམ་སྲོ་གི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་གསུམ་གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་ཨོམ་སྲོ་གི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན། ཁ་ཤ་གཅིག། གྱིམ་རྩི། ཨོམ་སྲོ་གཅིག། ཨོམ་སྲོ་གསརཔ་ར་ལག་ལེན་འཐབ་གནང་། ག་དེམ་ཅིག་སྦེ་ཨོམ་སྲོ་གསརཔ་མ་པ་ལས་མེད་པ་ཅིན་ཨ་ལུ་གིས་རྩེདམོ་འདི་ཁ་ནང་བཙུགས་ནི་ཉེན་ཁ་ཡོདཔ་ལས་ཨོམ་སྲོ་འདི་ལེགས་ཤོམ་སྦེ་འཁྱུ་དགོ། དེ་ལས་རྩེདམོ་འདི་གི་དོན་ལུ་ཁབ་དང་སྐུདཔ། དང་པ་ར་རྩེདམོ་འདི་གི་མིག་ཏོ་རྣམ་ཅོ་ལྷ་པ་དང་ཁ་བཟོ་ནི་གི་དོན་ལུ་ཁ་ཤ་འདི་བཏོག་གནང་། དེ་ལས་ཨོམ་སྲོ་འདི་གུ་རྩེདམོ་ནི་ར་ཨིན། སྒྲིང་སྒྲི་སྦེ་རྩེདམོ་གནང་། ཏེ་ནོངས་པ་ཅིན་ཨ་ལུ་གི་གཟའ་འདི་སྐྱོནམ་ཐོན་ནི་ཉེན་ཁ་ཡོད། རྩེདམོ་འདི་གི་རྩེད་ཐངས་མ་འདྲཝ་ལེ་ཤ་ཡོད་རུང་རྩེདམོ་འདི་དང་གཅིག་ཁར་སྲུང་བཏང་ནི་དང་ལྷབ་ནི། དེ་ལས་རྩེདམོ་འདི་གི་ཐོག་ལས་ཨ་ལུ་ལུ་བློ་སླབ་ནི། དེ་ལས་ཨོམ་སྲོ་གི་རྩེདམོ་གཉིས་དེ་ཅིག་བཟོ་སྟེ་ཨ་ལུ་ལུ་སྟོནམ་སྟོན་ནི། ལྷག་པར་དུ་རྩེདམོ་འདི་གི་ཐོག་ལས་ཡིབ་ནི་དང་འཚོལ་ཐོབ་ནི་ཡང་རྩེད་བཏུབ། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཁྲེ་ཁྲེ་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་དེ་ལས་མཁོ་སྒྲུབ་འགོ་དཔོན་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་12པའི་སྤྱི་ཚེས་11གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། སྔོ་ལྗང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། ཨེ་པི་ཊུརསི་ཨེནཌ་ཊེརེཀསི་གིས་ད་ལྟོ་ཚུན་ནེ་པཱལ་དང་ཤྲི་ལང་ཀ་ལྷོ་ཕྱོགས་རིགས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་པའི་ཉམས་མྱོང་ཚུ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ནེ་པཱལ་ལུ་ད་རུང་ཐེངས་18པའི་སྡེ་ཚན་འདི་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་176000967དང་ཡང་ཅིན་ཡིག་ཚང་དང་གཅིག་ཁར་17845680གི་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་སྐྱབས་མགོན་ཏཱ་ལའི་བླ་མ་གི་གསུང་ཆོས་གནང་ས་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཨིནམ་ད་གནས་སྐོར་དེའི་སྐབས་ཆུ་མོ་གངྒཱ་དང་ཝཱ་ར་ཎ་སི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་དེ་ལས་མཆོད་རྟེན་རྣམ་དག་དྲུང་ཚུ་མཇལ་ཚུགས་ཟེར་མས། འགྱོ་འདོད་ཡོད་མི་ཚུ་གིས་ 17444421དང་ 17637657 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་འགྱོ་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ 17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་དང་པདྨ་དགའ་ཚལ་གྱི་ཡན་ལག་ཡིག་ཚང་གི་ནང་ན་ཡི་བཟོ་བཀོད་དང་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཡན་ལག་ཡིག་ཚང་གི་ནང་ན་ཡི་བཟོ་བཀོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་28 དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་སྤྱི་ལོ་2024ལོའི་ལོ་ལྟར་མཁོ་ཆས་རིན་བསྡུར་འདི་སྤྱི་ཟླ་12པའི་སྤྱི་ཚེས་28 ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17647949 དང་ 17421857 གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་27 ལས་སྤྱི་ལོ་2024 སྤྱི་ཟླ་དང་པའི་སྤྱི་ཚེས་2 ཚུན་ཉིན་གྲངས་བདུན་གྱི་རིང་ལུ་ཕུན་ཚོགས་གླིང་ལས་སྦེ་འགྲུལ་འཁོར་བཱས་ཀྱི་ཐོག་ལས་བོདྷ་ག་ཡ་ལུ་ཏཱ་ལའི་བླ་མ་གིས་ཚེ་དབང་གནང་ས་ལུ་གནས་སྐོར་འཁྱིད་ནི་ཨིནམ་ལས་འགྱོ་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་ 1760115 དང་ཡང་ཅིན་ཕུན་ཚོགས་དབངམོ་དང་གཅིག་ཁར་ 77477794 ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21 ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20 སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། འགྱོ་འདོད་ཡོད་མི་ཚུ་གིས་ 17334744 དང་ 17860304 གི་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14 དང་21 གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20 ལས་25 ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊ་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་ DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ 0232600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨའི་ཨ་ནཱ་ལྟ་མས། ཨ་ཇོ་སྐལ་བཟང་གིས་ང་ལུ་ག་ཅི་འབག་འོང་ནུག། ཀི་དེབ་ག་དེམ་ཅིག་འཇའ་ཆི་ཆི་འདུག། ཨའི་ཁྱོད་ཀྱིས་ཨ་ནི་ཚར་ཅིག་ལྷག་གནང་མས། བྱ་ཁུ་བྱུག་གིས་གསུངས། ཧེ་མ་ཧེ་མ་སངས་རྒྱས་བཅོམ་ལྡན་འདས་སངས་མ་རྒྱས་པའི་ཧེ་མ་ཧེ་མ་བཟུམ་སྦེ་ར་ནགས་ཚལ་འདི་ནང་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནུག། ཨའི་སྲུང་འདི་ག་དེམ་ཅིག་ལེགས་ཤོམ་འདུག་སྨོ། ཨིན་མས་ཅོ་ཅེ། སྲུང་འདི་གནམ་མེད་ས་མེད་ལེགས་ཤོམ་འདུག། ལྟ་མ་ང་བཅས་གཉིས་ཡང་ཨ་ནི་སྲུང་དེབ་ཚུ་ཉོ་བར་འགྱོ་གེ་སྨོ་ཨའི། བཏུབ་ད་ཅོ་ཅེ། འགྱོ་ནི་ར་མས། ཨེམ་ཅིག་ར་ཨིན་ན་ཅོ་ཅེ། ཨ་ནི་སྲུང་དེབ་ཚུ་འབྲུག་རྒྱལ་ཁབ་ནང་ཡོད་པའི་ཀི་དེབ་ཟད་ཁང་ག་ར་ནང་ལས་ཐོབ་ཚུགས་པའི་ཁར་ཁྲོན་ཇུ་སྦེ་ར་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་དང་ཡོངས་འབྲེལ་འཆར་སྒོ་ཚུ་ནང་ཨི་བུཀསི་དང་ཨོ་ཌིའོ་བུཀསི་ཐོག་ལས་ཐོབ་ཚུགས། ལགས། ག་ར་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི། ད་དེ་དང་གཅིག་ཁར་ཏེ་ད་རེས་ཀྱི་ག་ནི་བ་ཁྱད་དུ་འཕགས་པའི་གི་ཉིནམ་ཅིག་སྦེ་ཏེ་ང་བཅས་ར་གིས་ངོས་འཛིན་འབད། ངོས་འཛིན་འབད་བ་མ་ཚད་ཏེ་རང་གི་དབང་ཆ་ཡོད་པའི་གི་ཏེ་རྒྱལ་ཁབ་ཀྱི་དོན་ལུ་བསྒྱུར་བཅོས་གནམ་མེད་ས་མེད་འབད་ཚུགས་པའི་གི་ཏེ་ལག་ཆས་ཅིག་ཨིན་ཟེར། ཏེ་རྒྱལ་ཁབ་འདི་ནང་ལུ་ཏེ་དམངས་གཙོ་གི་གཞུང་ལུགས་འདི་བརྟན་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དབང་ཚད་ཡོད་པའི་གི་ཚོགས་རྒྱན་འདི་བཙུགས་དགོ་ཟེར་སྦེ་འབད་ཞིནམ་ད་ལུ་ཏེ་བཙག་འཐུ་གི་རིམ་པ་ནང་ལུ་བཅའ་མར་གཏོགས་ཏེ་གིས་སྦེ་ང་བཅས་ར་ག་ར་གིས་ཏེ་དེ་ནང་གྲལ་གཏོགས་འབད་ཞིནམ་ད་ལུ་ཏེ་ད་རེས་འགོ་ཐོག་བཙག་འཐུ་གི་ཏེ་གྲུབ་འབྲས་འདི་ཏེ་ད་ཅི་ང་བཅས་ནཱ་ལས་མར་གསལ་སྟོན་ཅིག་ཕུལ་ཏེ་གིས་སྦེ་ཡོད། ད་ཨ་ནི་སྦེ་འབདཝ་ད་ད་ཡོདཔ་ཅིག་ཏེ་ད་ཅི་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་ཤ་ར་ཤ་སྦེ་བཏང་སྦེ་འབདཝ་ད་ལུ་དེ་ནང་ལུ་དག་མ་དག་དུམ་གྲ་རེ་ཏེ་གནམ་མེད་ས་མེད་ཀྱི་འགྱུར་བ་འོང་ག་ཟེར་བ་ཅིན་མི་འོང་ལགས། ཨིན་དེ་འབད་ཟེར་བཅུག་རུང་ཏེ་ད་འབད་བའི་གི་ལཱ་འདི་མང་བའི་སྒང་ལས་ཏེ་འབདཝ་མངམ་ལས་བརྟེན་ཏེ་གིས་སྦེ་འཛོལ་བ་ཡང་དུམ་གྲ་རེ་ཏེ་འབྱུང་སྲིད་པས། ཏེ་དེ་འབདཝ་ལས་བརྟེན་ད་ལྟོ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་གྲུབ་འབྲས་འདི་ཚུ་ཏེ་ནཱ་ལས་ཤར་ཤར་སྦེ་འབད་ཞིནམ་ད་ལུ་ད་མཐའ་དཔྱད་ཀྱི་ཏེ་འདི་ནངས་པ་ཕུལ་འོང་། ཨིན་རུང་ད་ལྟོ་ང་བཅས་ཀྱི་ནཱ་ལས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་ཏེ་ཐེམ་ཐད་ཀར་ལས་ལྷོད་དེ་ཡོད་མི་ཚུ་ཡང་ཏེ་ཞིབ་དཔྱད་འབད་དེ་གིས་སྦེ་ད་ཅི་དུམ་གྲ་རེ་དེ་ནང་ལུ་དག་མ་དག་པའི་བྱུང་བྱུངམ་ཨིན་དེ་འབད་ཟེར་བཅུག་རུང་ད་ལྟོ་ཁ་གསལ་རྐྱབ་སྟེ་གིས་སྦེ་དེ་ནང་ལས་གསལ་ཏོག་ཏོ་ཕུལ་ནི་གི་ཏེ་གོ་སྐབས་ཅིག་དེ་སྦེ་ལེན་མི་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་ད་ཅི་གི་ནང་ཨིནམ་འདྲཝ་ཅིག་འབད་བ་ཅིན་འདེམས་ཁོངས་45་དེ་ཅིག་འདི་ང་བཅས་ག་ར་ལྷོད་ཅི། ཨིན་དེ་གིས་འབད་རུང་འདེམས་ཁོངས་གཉིས་དེ་ཅིག་ལྷོད་མ་ཚུགས། དང་པ་ར་ད་ཅི་འདེམས་ཁོངས་གཉིས་མ་ལྷོད་མི་གི་གྲས་ཁ་ལས་གཅིག་འདི་ཨིན་པ་ཅིན་བསམ་རྩེ་རྫོང་ཁག་རྡོ་ཕུག་ཅན་རྟ་སྡིངས་འདེམས་ཁོངས་འདི་ཨིན་པས་ཟེར་ཞུ་ནི། དེ་ཚུ་ང་བཅས་ཀྱིས་ནཱ་ལས་མར་གོ་རིམ་སྒྲིག་སྟེ་གིས་སྦེ་ཞུ་གེ། བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་257། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1185། ཡོངས་བསྡོམས་འདི་ཨིན་པ་ཅིན་1442་ཨིན་པས་ཟེར་ཞུ་ནི། ལགས། དེ་བཟུམ་སྦེ་ར་ཏེ་འབྲུག་མཉམ་རུབ་ཚོགས་པའི་གི་ཏེ་འགྲན་བསྡུར་ཚོགས་རྒྱན་འདི་394། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་850། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1244་ཨིན་པས་ཟེར་ཞུ་ནི། ལགས་སོ། འབྲུག་ཕུན་སུམ་ཚོགས་པའི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་196། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་381། ཡོངས་བསྡོམས་འདི་འབད་བ་ཅིན་577་ཨིན་པས་ཟེར་ཞུ་ནི། ལགས། བསམ་རྩེ་རྫོང་ཁག་ཏེ་རྡོ་ཕུག་ཅན་རྟ་སྡིངས་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིནམ་འདྲཝ་ཅིག་འབད་བ་ཅིན་138་ཐོབ་སྟེ་གིས་སྦེ་འདུག། ཏེ་འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་ཏེ་ད་342་སྦེ་འབདཝ་ད་ཡོངས་བསྡོམས་འདི་ཏེ་480་ཐོབ་སྟེ་གིས་སྦེ་འདུག་ལགས། ལགས་སོ། མི་སེར་དམངས་གཙོ་ཚོགས་པའི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་1209་ཨིན་པས། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་3648་ཨིན་པས་ཟེར་ཞུ་ནི། ཡོངས་བསྡོམས་འདི་འབད་བ་ཅིན་4857་ཐོབ་སྟེ་གིས་སྦེ་འདུག་ཟེར་ཞུ་ནི། ད་བསམ་རྩེ་རྫོང་ཁག་རྡོ་ཕུག་ཅན་རྟ་སྡིངས་འདེམས་ཁོངས་ཀྱི་ནང་ལས་ཚོགས་རྒྱན་མཐོ་ཤོས་ཐོབ་མི་དང་པ་འདི་ཨིན་པ་ཅིན་མི་སེར་དམངས་གཙོ་ཚོགས་པ་དང་གཉིས་པ་འདི་ཨིན་པ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་ཨིན་པས་ཟེར་ཞུ་ནི། ལགས། ད་ཅི་ནཱ་ལས་མཉམ་རུབ་ཕུན་ཚོགས་ཀྱིས་ཏེ་ནཱ་ལས་ཞུ་དོ་བཟུམ་སྦེ་ར་ཏེ་ད་ཅི་དུམ་གྲ་ཅིག་ང་བཅས་ཏེ་ལྷོད་མ་ཚུགས་པར་བཞག་མི་ཚུ་དང་པ་ར་འགོ་དང་པ་ཨ་ནི་ཅིག་ཕུལ་ད་གེ་ཟེར་སྦེ་ཨིན། ཏེ་ད་ལྟོ་གི་འདི་ཨིནམ་འདྲཝ་ཅིག་འབད་བ་ཅིན་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་བསམ་རྩེ་གི་འདེམས་ཁོངས་ཀྱི་ཏེ་ཚོགས་རྒྱན་གྲུབ་འབྲས་འདི་ལྷོད་དེ་གིས་སྦེ་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དང་པ་ར་བྷུ་ཊཱན་རྟེན་འབྲེལ་ཚོགས་པ་གིས་ཏེ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ནང་ལས་འགྲན་བསྡུར་ཚོགས་རྒྱན་འདི་391་ཐོབ་སྟེ་གིས་སྦེ་འདུག། འཕྲུལ་ཆས་འདི་964་སྦེ་འབདཝ་ད་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་1355་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། འབྲུག་མཉམ་རུབ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་254། འཕྲུལ་ཆས་ཀྱི་ཐོག་ལས་འབད་བ་ཅིན་384། ཡོངས་བསྡོམས་འདི་འབད་བ་ཅིན་638་ཨིན་པས་ཟེར་ཞུ་ནི། འབྲུག་ཕུན་སུམ་ཚོགས་པའི་གི་ཏེ་འགྲན་བསྡུར་ཚོགས་རྒྱན་འདི་142་དང་ཏེ་འཕྲུལ་ཆས་ཀྱི་ཐོག་ལས་523། ཡོངས་བསྡོམས་འདི་665་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཐུན་སྒྲིལ་ཚོགས་པའི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་172། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་286། ཡོངས་བསྡོམས་འདི་འབད་བ་ཅིན་458་ཨིན་པས་ཟེར་ཞུ་ནི། ལགས། མི་སེར་དམངས་གཙོ་ཚོགས་པའི་གི་འགྲན་བསྡུར་ཚོགས་རྒྱན་འདི་788་དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་3175་སྦེ་འབདཝ་ད་ཡོངས་བསྡོམས་འདི་3863་ཐོབ་སྟེ་གིས་སྦེ་འདུག། ཨ་ནི་སྦེ་འབདཝ་ད་བསམ་རྩེ་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་ནང་ལས་ཏེ་ད་གི་གྲུབ་འབྲས་འདི་ཏེ་ང་བཅས་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ཡོདཔ་ཅིག་ད་ཅི་ཕུལ་མ་ཚུགས་མི་ཚུ་ཏེ་རིམ་པ་སྒྲིག་སྟེ་གིས་སྦེ་ཕུལ་ཚར་ཡི། ད་ཅིག་ཏེ་ང་བཅས་ལུས་ཏེ་གིས་སྦེ་འདུག། ཨ་ནི་སྦེ་འབདཝ་ད་ཕུན་ཚོགས་ཀྱི་ཁ་ཐུག་ལས་ལགས། ཀྲོང་གསར་རྫོང་ཁག་བྲག་སྟེང་གླང་མཐིལ་འདེམས་ཁོངས་ཀྱི་འདི་ཨིན་པས། བྷུ་ཊཱན་རྟེན་འབྲེལ་ཚོགས་པའི་འགྲན་བསྡུར་ཚོགས་རྒྱན་འདི་ཨིན་པ་ཅིན་244། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་625། 625་ཨིན་པས། ཡོངས་བསྡོམས་འདི་འབད་བ་ཅིན་869་ཨིན་པས་ཟེར་ཞུ་ནི། ལགས། འབྲུག་མཉམ་རུབ་ཚོགས་པའི་གི་འདི་འགྲན་བསྡུར་གྱི་ཚོགས་རྒྱན་འདི་161། འཕྲུལ་ཆས་ཀྱི་ཐོག་ལས་276། ཡོངས་བསྡོམས་འདི་437ཐོབ་སྟེ་གི་སྦེ་འདུག་ལགས། འབྲུག་ཕུན་སུམ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་221། འཁྲུལ་ཆད་ཀྱི་ཐོག་ལས་ཨིན་པ་ཅིན་517། ཡོངས་བསྡོམས་འདི་ཨིན་པ་ཅིན་737ཨིན་པས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འདི་ནི་འགྲེམས་ཐོག་གི་ཚོགས་རྒྱན་འདི་165། འཁྲུལ་ཆད་ཀྱི་ཐོག་ལས་438། ཡོངས་བསྡོམས་འདི་603ཨིན་པས་ཟེར་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་586། འཁྲུལ་ཆད་ཀྱི་ཐོག་ལས་ཨིན་པ་ཅིན་1109། ཡོངས་བསྡོམས་འདི་ཨིན་པ་ཅིན་1695ཨིན་པས་ཟེར་ཞུ་ནི། ལགས་སོ། ཨ་ནེམ་ཅིག་སྦེ་འབདཝ་ད་ད་ཅི་ཏེ་ང་བཅས་ཁ་ཐུག་ལས་ཏེ་ད་ཕུལ་མ་ཚུགས་མི་ཏེ་དུམ་གྲ་ཅིག་ང་བཅས་ར་ཏེ་སྟབས་བདེཝ་མ་བདེཝ་གིས་སྦེ་འབདཝ་ད་ད་མཇུག་ཅིག་འདི་ང་བཅས་ཀྲོང་གསར་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་ཏེ་གྲུབ་འབྲས་འདི་ལྷོད་དེ་གི་སྦེ་ཡོད་ཟེར་ཞུ་ནི། ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་ནང་ལུ་ཡང་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་145ཐོབ་སྟེ་གི་སྦེ་འདུག། འཁྲུལ་ཆད་འདི་273ཐོབ་སྟེ་གི་སྦེ་འདུག་ཟེར་ཞུ་ནི། ཡོངས་བསྡོམས་འབད་བ་ཅིན་ཏེ་418ཐོབ་སྟེ་གི་སྦེ་འདུག་ལགས། འབྲུག་མཉམ་རུབ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་218། འཁྲུལ་ཆད་ཀྱི་ཐོག་ལས་ཨིན་པ་ཅིན་315། ཡོངས་བསྡོམས་འདི་ཨིན་པ་ཅིན་533ཨིན་པས་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་172། འཁྲུལ་ཆད་ཀྱི་ཐོག་ལས་446། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་618ཐོབ་སྟེ་གི་སྦེ་འདུག་ལགས། འབྲུག་མཐུན་སྒྲིལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་158། འཁྲུལ་ཆད་ཀྱི་ཐོག་ལས་ཨིན་པ་ཅིན་398། ཡོངས་བསྡོམས་འདི་ཨིན་པ་ཅིན་556ཨིན་པས་ཟེར་ཞུ་ནི། ལགས་སོ། མི་སེར་དམངས་གཙོ་ཚོགས་པ་གི་འདི་འགྲེམས་ཐོག་ཚོགས་རྒྱན་འདི་482། ཏེ་དེ་ལས་འཁྲུལ་ཆད་ཀྱི་ཐོག་ལས་567། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1149། ཏེ་དེ་སྦེ་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ཡོདཔ་ཅིག་ང་བཅས་ཀྱིས་རྩིས་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་དུམ་གྲ་རེ་ཕུལ་མ་ཚུགས་པའི་ཡོད། ཏེ་ད་ཨ་ནི་ཚུ་ཡང་ད་ང་བཅས་ནཱ་ལས་ཤར་ཤར་སྦེ་ར་ཕུལ་གེ་ལགས། ད་ཨ་ནི་སྦེ་འབདཝ་ད་ད་ཅི་གི་ནང་ལུ་ད་ཞུ་དོ་བཟུམ་སྦེ་ར་ཨིན། དུམ་གྲ་རེ་ད་ཅི་གི་ནང་ཚབ་ཚབ་སྦེ་ད་དུས་དང་དུས་སུ་ཞུ་དགོཔ་ད་ལུ་དུམ་གྲ་རེ་འཛོལ་བ་རྐྱབ་པ་རེ་བྱུང་བྱུང་། ཏེ་ད་ཅི་གི་ད་ལྟོ་གི་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ལེགས་ཤོམ་སྦེ་རྩིས་རྐྱབ་སྟེ་གི་སྦེ་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་ཐིམ་ཕུག་རྫོང་ཁག་བྱང་ཐིམ་ཕུག་འདེམས་ཁོངས་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་144། འཁྲུལ་ཆད་ཀྱི་འདི་815། ཡོངས་བསྡོམས་འདི་ཏེ་959ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན། འབྲུག་མཉམ་རུབ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་142། འཁྲུལ་ཆད་ཀྱི་ཐོག་ལས་འབད་བ་ཅིན་490། ཡོངས་བསྡོམས་འདི་འབད་བ་ཅིན་632ཨིན་པས་ཟེར་ཞུ་ནི། འབྲུག་ཕུན་སུམ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་91། འཁྲུལ་ཆད་ཀྱི་ཐོག་ལས་422། ཡོངས་བསྡོམས་འདི་513ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་112། འཁྲུལ་ཆད་ཀྱི་ཐོག་ལས་ཨིན་པ་ཅིན་557། ཡོངས་བསྡོམས་འདི་འབད་བ་ཅིན་669ཨིན་པས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་ཏེ་311། ཏེ་དེ་ལས་འཁྲུལ་ཆད་ཀྱི་ཐོག་ལས་1291། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1602ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ལགས་སོ། དེ་བཟུམ་སྦེ་ལྷོ་ཐིམ་ཕུག་གི་འདེམས་ཁོངས་ཐིམ་ཕུག་རྫོང་ཁག་ལྷོ་ཐིམ་ཕུག་འདེམས་ཁོངས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་241། འཁྲུལ་ཆད་ཀྱི་ཐོག་ལས་739། ཡོངས་བསྡོམས་འདི་ཨིན་པ་ཅིན་980ཨིན་པས་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་315། འཁྲུལ་ཆད་ཀྱི་ཐོག་ལས་1691། ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་2106ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་130། འཁྲུལ་ཆད་ཀྱི་ཐོག་ལས་ཨིན་པ་ཅིན་525། ཡོངས་བསྡོམས་འདི་ཨིན་པ་ཅིན་655ཨིན་པས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་ཏེ་145། ཏེ་དེ་ལས་འཁྲུལ་ཆད་ཀྱི་ཐོག་ལས་690སྦེ་འབདཝ་ད་བསྡོམས་འདི་835ཐོབ་སྟེ་གི་སྦེ་འདུག་ལགས། མི་སེར་དམངས་གཙོ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་493། འཁྲུལ་ཆད་ཀྱི་ཐོག་ལས་ཨིན་པ་ཅིན་1254། ཡོངས་བསྡོམས་འདི་ཨིན་པ་ཅིན་1747ཐོབ་སྟེ་གི་སྦེ་འདུག་ཟེར་ཞུ་ནི། ལགས། ད་ང་བཅས་ཤར་ཤར་སྦེ་ར་གོ་སྐབས་ལེན་ཞིནམ་ད་ལུ་ཏེ་ད་ཕུལ་གེ་ཟེར་ཞུ་ནི་ལགས། བཀྲ་ཤིས་སྒང་གི་འདི་ལྷོད་དེ་གི་སྦེ་ཡོད། བཀྲ་ཤིས་སྒང་བར་མཚམས་གཤོང་བུ་འདེམས་ཁོངས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་1032ཐོབ་སྟེ་གི་སྦེ་འདུག། འཁྲུལ་ཆད་ཀྱི་ཐོག་ལས་1323ཐོབ་སྟེ་གི་སྦེ་འདུག། ཨ་ནི་སྦེ་འབདཝ་ད་ཡོངས་བསྡོམས་འདི་2355ཐོབ་སྟེ་གི་སྦེ་འདུག་ལགས། འབྲུག་མཉམ་རུབ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་516། འཁྲུལ་ཆད་ཀྱི་ཐོག་ལས་ཨིན་པ་ཅིན་414། ཡོངས་བསྡོམས་འདི་ཨིན་པ་ཅིན་930ཨིན་པས་ཟེར་ཞུ་ནི། འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལུ་ཏེ་ད་ག་ཅི་ར་འགྲེམས་ཐོག་ཚོགས་རྒྱན་འདི་679དང་ཏེ་དེ་བཟུམ་སྦེ་ར་འཁྲུལ་ཆད་འདི་663། ཏེ་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་1342འདུག་ལགས། འབྲུག་མཐུན་སྒྲིལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་264། འཁྲུལ་ཆད་ཀྱི་ཐོག་ལས་ཨིན་པ་ཅིན་286། ཡོངས་བསྡོམས་འདི་ཨིན་པ་ཅིན་550ཨིན་པས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འདི་འགྲེམས་ཐོག་ཚོགས་རྒྱན་འདི་1189དང་ཏེ་དེ་བཟུམ་སྦེ་ར་འཁྲུལ་ཆད་ཀྱི་ཐོག་ལས་1197། ཡོངས་བསྡོམས་འདི་2386ཐོབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ལགས་སོ། དེ་བཟུམ་སྦེ་བཀྲ་ཤིས་སྒང་གི་འདི་རིམ་པ་སྒྲིག་སྟེ་གི་ར་བཏང་གནང་ཟེར་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་བཀྲ་ཤིས་སྒང་རྫོང་ཁག་བཀང་ལུང་བསམ་མཁར་ཨུ་ཟུར་རོང་འདེམས་ཁོངས་ཀྱི་འདི་ཨིན་པས་ཟེར་ཞུ་ནི། བྷུ་ཊཱན་རྟེན་འབྲེལ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་1700། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་2237། ཡོངས་བསྡོམས་འདི་ཨིན་པ་ཅིན་3937ཨིན་པས་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་འདི་འགྲེམས་ཐོག་ཚོགས་རྒྱན་འདི་305། འཕྲུལ་ཆས་ཀྱི་ཐོག་ལས་247། ཏེ་ཡོངས་བསྡོམས་འདི་552ཐོབ་སྟེ་གི་སྦེ་འདུག་ལགས། འབྲུག་ཕུན་སུམ་ཚོགས་པའི་གི་འགྲེམས་ཐོག་འདི་ཨིན་པ་ཅིན་325། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་213། ཡོངས་བསྡོམས་འདི་འབད་བ་ཅིན་538ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་188། འཕྲུལ་ཆས་ཀྱི་ཐོག་ལས་ཏེ་314སྦེ་འབདཝ་ད་བསྡོམས་འདི་502ཐོབ་སྟེ་གི་སྦེ་འདུག་ལགས། མི་སེར་དམངས་གཙོ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་1315ཨིན་པས། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1164། ཡོངས་བསྡོམས་འདི་འབད་བ་ཅིན་2479ཐོབ་སྟེ་གི་སྦེ་འདུག་ཟེར་ཞུ་ནི། ལགས། ད་རུང་ང་བཅས་བཀྲ་ཤིས་སྒང་གི་འདི་འཕྲོ་མཐུད་དེ་ར་ཕུལ་གེ། བཀྲ་ཤིས་སྒང་ར་དྷི་སག་སྟེང་འདེམས་ཁོངས་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་732། འཕྲུལ་ཆས་ཀྱི་ཐོག་ལས་791སྦེ་འབདཝ་ད་ཡོངས་བསྡོམས་འདི་1523ཐོབ་སྟེ་གི་སྦེ་འདུག་ལགས། འབྲུག་མཉམ་རུབ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་406། འཕྲུལ་ཆས་ཀྱི་ཐོག་ལས་703། ཡོངས་བསྡོམས་འདི་འབད་བ་ཅིན་1109ཐོབ་སྟེ་གི་སྦེ་འདུག་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་544། འཕྲུལ་ཆས་ཀྱི་ཐོག་ལས་586། ཡོངས་བསྡོམས་འདི་1130ཐོབ་སྟེ་གི་སྦེ་འདུག་ལགས། འབྲུག་མཐུན་སྒྲིལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་241། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་503། ཡོངས་བསྡོམས་འདི་744ཐོབ་སྟེ་གི་སྦེ་འདུག་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་1105། དེ་ལས་འཕྲུལ་ཆས་ཀྱི་ཐོག་ལས་1283སྦེ་འབདཝ་ད་ཡོངས་བསྡོམས་འདི་2388ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། ལོག་སྟེ་ར་ང་བཅས་བཀྲ་ཤིས་སྒང་གི་འདེམས་ཁོངས་ལྔ་ཡོདཔ་ལས་བརྟེན་གསུམ་འདི་མཇུག་བསྡུ་ཡི། བཞི་པ་འདི་ཨིན་པ་ཅིན་བཀྲ་ཤིས་སྒང་རྫོང་ཁག་ཝམ་རོང་འདེམས་ཁོངས་འདི་བྷུ་ཊཱན་རྟེན་འབྲེལ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་923། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1153། ཡོངས་བསྡོམས་འདི་ཨིན་པ་ཅིན་2176ཨིན་པས་ཟེར་ཞུ་ནི། ལགས། འབྲུག་མཉམ་རུབ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་295། འཕྲུལ་ཆས་ཀྱི་འདི་310། བསྡོམས་འདི་605ཐོབ་སྟེ་གི་སྦེ་འདུག་ལགས། འབྲུག་ཕུན་སུམ་ཚོགས་པའི་གི་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་426། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་263། ཡོངས་བསྡོམས་འདི་ཨིན་པ་ཅིན་689ཨིན་པས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་ཏེ་འགྲེམས་ཐོག་ཚོགས་རྒྱན་འདི་224། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་308། ཡོངས་བསྡོམས་འདི་532ལགས། མི་སེར་དམངས་གཙོ་ཚོགས་པའི་འགྲེམས་ཐོག་ཚོགས་རྒྱན་འདི་1131། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་679། ཡོངས་བསྡོམས་འདི་ཨིན་པ་ཅིན་1810ཐོབ་སྟེ་གི་སྦེ་འདུག་ཟེར་ཞུ་ནི། ལགས། ཏེ་ད་རུང་འཕྲོ་མཐུད་དེ་ར་ཏེ་ང་བཅས་བཀྲ་ཤིས་སྒང་གི་འདི་འཕྲོ་མཐུད་དེ་ར་བསྟུན་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། བཀྲ་ཤིས་སྒང་ཁྲིམས་ཤིང་འདེམས་ཁོངས་ཀྱི་འདི་ཨིན་པས་ཟེར་ཞུ་ནི། ཁྲིམས་ཤིང་འདེམས་ཁོངས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་548། འཕྲུལ་ཆས་ཀྱི་འདི་333། ཡོངས་བསྡོམས་འདི་881ཐོབ་སྟེ་གི་སྦེ་འདུག། འབྲུག་མཉམ་རུབ་ཚོགས་པའི་འགྲེམས་ཐོག་འདི་ཨིན་པ་ཅིན་314། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་222། ཡོངས་བསྡོམས་འདི་འབད་བ་ཅིན་536ཨིན་པས་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་འདི་འགྲེམས་ཐོག་ཚོགས་རྒྱན་397། ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་འདི་211སྦེ་འབདཝ་ད་བསྡོམས་འདི་608ཨིན་པས་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པའི་གི་ཨིན་པ་ཅིན་འགྲེམས་ཐོག་འདི་ཨིན་པ་ཅིན་397། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་211། ཡོངས་བསྡོམས་འདི་འབད་བ་ཅིན་608ཨིན་པས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འདི་འགྲེམས་ཐོག་ཚོགས་རྒྱན་འདི་ཏེ་574ཨིན་པས། འཕྲུལ་ཆས་ཀྱི་ཐོག་ལས་474སྦེ་འབདཝ་ད་བསྡོམས་འདི་1148ཐོབ་སྟེ་གི་སྦེ་འདུག་ལགས། མི་སེར་དམངས་གཙོ་ཚོགས་པའི་འགྲེམས་ཐོག་འདི་ཨིན་པ་ཅིན་1014ཨིན་པས། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་726། ཡོངས་བསྡོམས་འདི་འབད་བ་ཅིན་2140ཨིན་པས་ཟེར་ཞུ་ནི། ལགས། འཕྲོ་མཐུད་དེ་ར་ད་ཡུལ་བཀྲ་ཤིས་སྒང་གི་མགར་ས་གི་ཨིན་པས་ལགས། ད་མགར་ས་གི་ཨིན་འདྲཝ་ཅིག་འབད་བ་ཅིན་མགར་ས་འདེམས་ཁོངས་གཉིས་ཡོད་པའི་ནང་ལས་ཁ་སྨད་ལུ་ནག་ནང་ཨིན་པས། ཁ་སྨད་ལུ་ནག་ནང་ལུ་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོག་ཚོགས་རྒྱན་23། འཕྲུལ་ཆས་ཀྱི་ཐོག་ལས་252སྦེ་འབདཝ་ད་ཡོངས་བསྡོམས་འདི་ཏེ་275ཐོབ་སྟེ་གི་སྦེ་འདུག་ལགས། འབྲུག་མཉམ་རུབ་ཚོགས་པའི་འགྲེམས་ཐོག་འདི་41། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་113། ཡོངས་བསྡོམས་འདི་ཨིན་པ་ཅིན་154ཨིན་པས་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲེམས་ཐོག་ཚོགས་རྒྱན་འདི་19། འཕྲུལ་ཆས་ཀྱི་ཐོག་ལས་76། ཏེ་དེ་བཟུམ་སྦེ་ར་ཡོངས་བསྡོམས་འདི་95ཐོབ་སྟེ་གི་སྦེ་འདུག་ལགས། འབྲུག་མཐུན་སྒྲིལ་ཚོགས་པའི་འགྲེམས་ཐོག་འདི་14། འཕྲུལ་ཆས་ཀྱི་ཐོག་ལས་28། ཡོངས་བསྡོམས་འདི་ཨིན་པ་ཅིན་42ཨིན་པས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འགྲེམས་ཐོག་གི་ཚོགས་རྒྱན་འདི་57། ཏེ་འཕྲུལ་ཆས་ཀྱི་ཐོག་ལས་214། ཡོངས་བསྡོམས་271ཐོབ་སྟེ་གི་སྦེ་འདུག་ལགས། ལགས་སོ། ཁ་སྟོད་ལ་ཡ་གི་འདི་ཨིནམ་འདྲཝ་ཅིག་འབད་བ་ཅིན་མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ཀྱི་འདི་ བྷུ་ཊཱན་རྟེན་འབྲེལ་ཚོགས་པའི་འགྲེམས་ཐོ་འདི་ཨིན་པ་ཅིན་20། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་70། ཡོངས་བསྡོམས་འདི་ཨིན་པ་ཅིན་90་ཨིན་པས་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་འདི་འགྲེམས་ཐོ་འདི་19། ཏེ་འཕྲུལ་ཆས་ཀྱི་ཐོག་ལས་303། ཡོངས་བསྡོམས་འདི་322་ཐོབ་སྟེ་གི་སྦེ་འདུག་ལགས། འབྲུག་ཕུན་སུམ་ཚོགས་པའི་གི་འགྲེམས་ཐོ་འདི་14། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་109། ཡོངས་བསྡོམས་འདི་ཨིན་པ་ཅིན་123་ཨིན་པས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འདི་འགྲེམས་ཐོ་འདི་10། འཕྲུལ་ཆས་ཀྱི་ཐོག་ལས་118། ཏེ་དེ་ལས་ཡོངས་བསྡོམས་འདི་128་ཨིན་པས་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པའི་གི་འགྲེམས་ཐོ་འདི་ཨིན་པ་ཅིན་53། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་165། ཡོངས་བསྡོམས་འདི་ཨིན་པ་ཅིན་218་ཨིན་པས་ཟེར་ཞུ་ནི། ལགས། ཨ་ནེམ་ཅིག་སྦེ་ད་ང་བཅས་ག་ས་གི་འདི་དེ་ཅིག་སྦེ་ཕུལ་ཚར་ཏེ་གི་སྦེ་ཡོད། ད་རིམ་པ་དང་འཁྲིལ་ཏེ་གི་སྦེ་ར་ལགས། ད་ཧཱ་གི་འདི་ཨིན་པས་ཟེར་ཞུ་ནི། ཧཱ་ལུ་ཡང་འདེམས་ཁོངས་གཉིས་ཡོད་པའི་ནང་ལས་བྱི་དཀར་མཚོ་དབུས་ཟུར་གྱི་འདེམས་ཁོངས་ཀྱི་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་128། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་498་སྦེ་འབདཝ་ད་ཡོངས་བསྡོམས་འདི་626་ཐོབ་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། འབྲུག་མཉམ་རུབ་ཚོགས་པའི་འགྲེམས་ཐོ་འདི་70། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་241། ཡོངས་བསྡོམས་འདི་ཨིན་པ་ཅིན་311་ཨིན་པས་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་24། འཕྲུལ་ཆས་ཀྱི་ཐོག་ལས་135། ཡོངས་བསྡོམས་འདི་159་ལགས། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོ་འདི་ཨིན་པ་ཅིན་54། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་166། ཡོངས་བསྡོམས་འདི་ཨིན་པ་ཅིན་220་ཨིན་པས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་471། འཕྲུལ་ཆས་ཀྱི་ཐོག་ལས་1162། ཡོངས་བསྡོམས་འདི་1633་ཐོབ་སྟེ་གི་སྦེ་འདུག་ལགས། ལགས་སོ། དེ་བཟུམ་སྦེ་འདེམས་ཁོངས་གཉིས་ཡོད་པའི་གི་གྲས་ལས་གཅིག་འདི་ཨིན་པ་ཅིན་ཧཱ་རྫོང་ཁག་གཙང་པའི་ཁ་འདེམས་ཁོངས་འདི་ཨིན་པས། བྷུ་ཊཱན་རྟེན་འབྲེལ་ཚོགས་པའི་འགྲེམས་ཐོ་འདི་ཨིན་པ་ཅིན་31། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་195། ཡོངས་བསྡོམས་འདི་ཨིན་པ་ཅིན་226་ཨིན་པས་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་62། འཕྲུལ་ཆས་ཀྱི་ཐོག་ལས་91་སྦེ་འབདཝ་ད་ཡོངས་བསྡོམས་འདི་153་ཨིན་པས་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པའི་འགྲེམས་ཐོ་འདི་21། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་109། ཡོངས་བསྡོམས་འདི་ཨིན་པ་ཅིན་130་ཨིན་པས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་33། འཕྲུལ་ཆས་ཀྱི་ཐོག་ལས་103། ཡོངས་བསྡོམས་འདི་136་ཨིན་མས་ལགས། མི་སེར་དམངས་གཙོ་ཚོགས་པའི་གི་འགྲེམས་ཐོ་འདི་ཨིན་པ་ཅིན་720། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1413། ཡོངས་བསྡོམས་འདི་འབད་བ་ཅིན་2133་ཨིན་པས་ཟེར་ཞུ་ནི། ལགས། ད་ང་བཅས་རིམ་པ་བཞིན་དུ་སྦེ་ར་ཏེ་རྫོང་ཁག་ཚུ་གོ་རིམ་སྒྲིག་སྟེ་གི་སྦེ་ར་ཕུལ་གེ་ཟེར་ཞུ་ནི། ད་ལགས་ལྷུན་རྩེ་ལུ་ཨིན། ལྷུན་རྩེ་ལུ་འབད་བ་ཅིན་འདེམས་ཁོངས་གཉིས་ཡོད་ས་ལས་གངས་ཟུར་སྨིན་བྱེད་ཀྱི་འདེམས་ཁོངས་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་553། འཕྲུལ་ཆས་ཀྱི་ཐོག་ལས་822། ཡོངས་བསྡོམས་འདི་1375་ཐོབ་སྟེ་གི་སྦེ་འདུག་ལགས། འབྲུག་མཉམ་རུབ་ཚོགས་པའི་གི་ཨིན་པ་ཅིན་འགྲེམས་ཐོ་འདི་464། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་732། ཡོངས་བསྡོམས་འདི་འབད་བ་ཅིན་1196་ཨིན་པས་ཟེར་ཞུ་ནི། འབྲུག་ཕུན་སུམ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་332། འཕྲུལ་ཆས་ཀྱི་ཐོག་ལས་317། ཏེ་དེ་ལས་ཡོངས་བསྡོམས་འདི་ཨིནམ་འདྲཝ་ཅིག་འབད་བ་ཅིན་649་ཏེ་ཚུད་དེ་གི་སྦེ་འདུག་ཟེར་ཞུ་ནི་ལགས། ལགས་སོ། འབྲུག་མཐུན་སྒྲིལ་ཚོགས་པའི་གི་ཨིན་པ་ཅིན་འགྲེམས་ཐོ་ཚོགས་རྒྱན་འདི་296། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་435། ཡོངས་བསྡོམས་འདི་ཨིན་པ་ཅིན་731་ཨིན་པས་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གི་འདི་འགྲེམས་ཐོ་ཚོགས་རྒྱན་འདི་ཏེ་ད་1043། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་688་སྦེ་འབདཝ་ད་ཡོངས་བསྡོམས་འདི་1731་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། ང་བཅས་ལྷུན་རྩེ་རྫོང་ཁག་ནང་ལུ་འདེམས་ཁོངས་གཉིས་ཡོད་པའི་གི་གྲས་ལས་འདེམས་ཁོངས་གཅིག་འདི་ཨིན་པ་ཅིན་སྨན་སྦིས་བཙན་མཁར་འདི་ཨིན། སྨན་སྦིས་བཙན་མཁར་ནང་ལུ་བྷུ་ཊཱན་རྟེན་འབྲེལ་ཚོགས་པའི་འགྲེམས་ཐོ་འདི་ཨིན་པ་ཅིན་588། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་764། ཡོངས་བསྡོམས་འདི་འབད་བ་ཅིན་1352་ཨིན་པས་ཟེར་ཞུ་ནི། འབྲུག་མཉམ་རུབ་ཚོགས་པ་གི་འགྲེམས་ཐོ་འདི་ཏེ་407། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་203། ཡོངས་བསྡོམས་འདི་610་ཐོབ་སྟེ་གི་སྦེ་འདུག་ལགས། འབྲུག་ཕུན་སུམ་ཚོགས་པའི་གི་ཨིན་པ་ཅིན་འགྲེམས་ཐོ་འདི་ཨིན་པ་ཅིན་386། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་367། ཡོངས་བསྡོམས་འདི་འབད་བ་ཅིན་753་ཨིན་པས་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གི་འགྲེམས་ཐོ་ཚོགས་རྒྱན་འདི་177། ཏེ་དེ་ལས་འཕྲུལ་ཆས་ཀྱི་ཐོག་ལས་303། ཡོངས་བསྡོམས་འདི་480་ཨིན་པས་ཟེར་ཞུ་ནི་ཨིན་ལགས། མི་སེར་དམངས་གཙོ་ཚོགས་པའི་གི་འགྲེམས་ཐོ་འདི་ཨིན་པ་ཅིན་1290། འཕྲུལ་ཆས་ཀྱི་ཐོག་ལས་ཨིན་པ་ཅིན་1196། ཡོངས་བསྡོམས་འདི་འབད་བ་ཅིན་2486་ཐོབ་སྟེ་གི་སྦེ་འདུག་ཟེར་ཞུ་ནི། ལགས་སོ། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་རྫོང་ཁག་ལྔ་གི་འདེམས་ཁོངས་ཡོདཔ་ཅིག་འདེམས་ཁོངས་ལས་བཅད་སོང་པ་ཅིན་འདེམས་ཁོངས་གཉིས་གཉིས་འབད་མི་གི་རྫོང་ཁག་བཞི་དང་འདེམས་ཁོངས་ལྔ་འབད་མི་གི་རྫོང་ཁག་གཅིག་བཀྲིས་སྒང་རྫོང་ཁག་འདི་འབདཝ་ད་ལུ་ཐིམ་ཕུག་རྫོང་ཁག་བཀྲིས་སྒང་རྫོང་ཁག་དེ་བཟུམ་སྦེ་མགར་ས་ཧཱ་ལྷུན་རྩེ་ང་བཅས་ཀྱིས་འདེམས་ཆེ་སྦེ་ཕུལ་ཚར་ཡི་ཟེར་ཞུ་ནི། ནཱ་ལས་ང་བཅས་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་པའི་ཤུལ་ལོག་འཕྲོ་མཐུད་གནས་ཚུལ་མཇུག་བསྡུ་བའི་ཤུལ་ལས་ལོག་འཕྲོ་མཐུད་དེ་གི་སྦེ་ར་རིམ་པ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི། ལགས་སོ། ལགས་ལགས་བཀའ་དྲིན་ཆེ་ལགས། ད་ང་བཅས་ལས་རིམ་ཕུལ་ནི་ཅིག་ནི་མང་སྦེ་འབདཝ་ད་ཏེ་དུམ་གྲ་རེ་ཨ་ཙི་རེ་ཏེ་འཛོལ་འགྱོཝ་ཨིན་མས། ད་ང་བཅས་མ་གཞི་གི་ཕུལ་དགོཔ་འདི་ཏེ་ག་ར་ཕུལ་དགོཔ་འདི་ངེས་ཏེ་ཨིན་ཟེར་ཞུ་ནི་ཨིན། ཨིན་དེ་འབད་ཟེར་ཅི་རུང་ཡང་ཏེ་ད་དུམ་གྲ་རེ་ཏེ་ང་བཅས་དེ་ནང་ལུ་ད་དུས་ཚོད་ཀྱི་ཁེ་ཕན་འདི་ཚུ་ཡང་བལྟ་དགོ་པས། ཏེ་ད་མང་ཤོས་ཅིག་ར་ད་ཅི་ང་བཅས་ཀྱིས་གསལ་ཏོག་ཏོ་སྦེ་ར་ཕུལ་ཚརཝ་ལས་བརྟེན་ཏེ་གིས་སྦེ་དང་པ་ཟེརཝ་ད་ཏེ་རྒྱང་མཐོང་གི་ཐོག་ལས་ཕུལཝ་ཨིན་པས། གཉིས་པ་ཟེརཝ་ད་ང་བཅས་ར་མི་སྡེ་བརྡ་བརྒྱུད་ཚུ་བརྒྱུད་དེ་གིས་སྦེ་ཏེ་ད་འབྲེལ་བ་ཡོད་པའི་གི་ལས་སྡེ་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ང་བཅས་ར་གི་ཕེསི་བུཀ་པེཇ་ནང་ལུ་གསལ་ཏོག་ཏོ་སྦེ་ཏེ་གྱངས་ཁ་འདི་ཚུ་བཀོད་དེ་གིས་སྦེ་ཡོད། ད་ཨ་ནི་འབདཝ་ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ད་རིས་ཏེ་ང་བཅས་ཀྱི་ལས་རིམ་འདི་དེ་ཅིག་སྦེ་ཏེ་བཞག་གེ་ཟེར་ཞུ་ནི། ད་ཨ་ནི་འབདཝ་ད་ད་རིས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་གི་གྲུབ་འབྲས་འདི་ཏེ་གཙོ་བོ་ཚོགས་རྒྱན་མཐོ་ཤོས་ཐོབ་མི་གཉིས་འདི་མི་སེར་དམངས་གཙོ་ཚོགས་པ་དང་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གཉིས་ཀྱིས་ཐོབ་སྟེ་གིས་སྦེ་ཡོད། ཏེ་འདི་ང་བཅས་ར་ག་ར་གིས་ཤེས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་འགོ་ཐོག་བཙག་འཐུ་གི་ལས་རིམ་ནང་བཅའ་མར་གཏོགས་ཏེ་གིས་སྦེ་གྲུབ་འབྲས་འདི་དེ་ཅིག་བྱུང་ཚུགས་ཏེ་གིས་སྦེ་ཡོད། ད་ནཱ་ལས་ཕར་ཏེ་དོ་རུང་སྤྱིར་བཏང་བཙག་འཐུ་གི་དོན་ལས་ཏེ་དེ་སྦེ་ར་འགྱོ་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ད་ཅི་ང་ར་གིས་ཞུ་འབདཝ་ད་ལུ་གནས་ཚུལ་གྱི་བར་མཚམས་ལེན་འབད་ཞིནམ་ལོག་འཕྲོ་མཐུད་དེ་ཕུལ་ནི་སྦེ་ཞུ་ད་ནུག་ལགས། དེ་མེན་པར་ཞིན་ན་ང་བཅས་ཀྱི་ད་རེས་འདེམས་ཁོངས་47དང་རྫོང་ཁག་20གི་ག་ར་ཡོངས་སུ་རྫོགསཔ་སྦེ་ཞུ་ཚརཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ལོགས་སུ་སྦེ་ཞུ་དགོཔ་མིན་འདུག་ཟེར་ཞུ་ནི། ནངས་པ་ཨིནམ་འདྲཝ་ཅིག་འབད་བ་ཅིན་གཞུང་འབྲེལ་གྱི་གྲུབ་འབྲས་འདི་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྦེ་གསལ་བསྒྲགས་གནང་ནི་ཨིན་པས། གསལ་བསྒྲགས་གནང་མི་འདི་མཐའ་དཔྱད་ཀྱི་གྲུབ་འབྲས་ཨིན་པས། ག་ར་གིས་ངོས་ལེན་དང་ཡིད་ཆེས་དེ་སྦེ་བསྐྱེད་གནང་ཟེར་ཞུ་ནི། ད་རེས་ང་བཅས་ཀྱིས་ཕུལ་མི་འདི་ཨིནམ་འདྲཝ་ཅིག་འབད་བ་ཅིན་ད་རེས་ཚོགས་རྒྱན་གྱི་ཉིནམ་མཇུག་བསྡུ་བའི་མཇུག་བསྡུ་དང་འབྲེལ་ཏེ་གིས་སྦེ་ད་རེས་གྲངས་རྩིས་བསྡོམས་མི་འདི་ང་བཅས་ཀྱིས་ནཱ་གྲུབ་འབྲས་ཕུལ་མི་འདི་ཨིན་པ་ཅིན་གནས་སྐབས་ཀྱི་གྲུབ་འབྲས་འདི་མཐའ་དཔྱད་ཀྱི་གྲུབ་འབྲས་མེན་ཟེར་མི་མང་ལུ་གསོལ་འདེབས་དང་ང་བཅས་ལུ་རྒྱབ་སྐྱོར་འདི་ད་རེས་ལས་རིམ་གཟིགས་གནང་བ་གིས་མ་ཚད་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མ་ངེའི་བུ་འདི་སེམས་དགའ་དགའ་ར་འདྲཝ་སྦེ་སྡོད་ནུག་ཏེ། བུ་བུ་དང་ང་རྩེདམོ་རྩེ་གེ་སྨོ། བུ་བུ་གི་རྐངམ་མཛུབ་མོ་ཆུང་ཀུ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་ལགཔ་ག་ཏེ་ཨིན་ན། ཨ་ནཱ་འདུག། བུ་བུ་གི་མིག་ཏོ་ག་ཏེ་ཨིན་ན། ཨ་ནཱ་འདུག། བུ་བུ་དཔེ་ཆ་ལྷབ་གེ། བུ་བུ་གིས་འབད་བ་ཅིན་ཨ་ནི་ག་ཅི་སྨོ། བྱི་ལི། མེའོ། ཨིན། ཨ་ནི་འདི་བྱི་ལི་ཨིན། མེའོ། ཁྱོད་ཀྱིས་འབད་བ་ཅིན་ཨ་ནི་ག་ཅི་སྨོ། ལྒང་ཕུ། ཧིམ། ཨིན། ལྒང་ཕུ་ཧིམ་སྦོམ་ཅིག་ཨིན་མས་ཏེ། ཏེ་ཨ་ནི་ག་ཅི་མས། ཕུགཔ། ཨོམ། བུ་བུ་ལྟོཝ་མ་བཀྱེས་ག། ཤོག། ཨོམ་འཐུང་པར་འགྱོ་གེ། ཨ་ནི་ག་གིས་ལྷབ་ནི་སྨོ། དབྱངས་ཅན་གྱི་ཨའི་འདི་ཨོམ་ཕོརཔ་གང་བླུགས་སྦེ་འབྲས་ཆང་བཅུག་ནིའི་དོན་ལུ་ཨོམ་འདི་ཅོག་ཙེ་གཅིག་གུ་བཀལ་བཞག་སྦེ་མོ་ར་ལོག་སྟེ་ལཱ་གཞན་མི་ཅིག་འབད་དེ་ནུག། དེ་སྒང་མོ་གི་ཁྱིམ་ནང་ལུ་བྱི་ལི་ཅིག་ཡོད་ཟེར་མ་ནོ་ཡི། དེམ་ཅིག་གི་བར་ན་བྱི་ལི་གིས་ཕོརཔ་ནང་བླུགས་བཞག་མི་ཨོམ་འདི་མཐོངམ་ཅིག་དེ་འཕྲོ་ལས་དགའ་ཐོབ་རྐྱབ་སྟེ་ཨོམ་འདི་འཐུངམ་ཅིག་བྱི་ལི་འདི་གིས་ལྕེ་ཤུགས་བཏངམ་མ་ཚད་ཨོམ་འདི་ཡང་འབོ་བཏང་ད་ནུག། དྲག་དྲག་བུ་བུ་ཁྱོད་ཀྱིས་ལེགས་ཤོམ་སྦེ་ལྷབ་སྟེ། ཨ་ལུ་དང་གཅིག་ཁར་དཔེ་ཆ་ལྷབ་ནི་འགོ་བཙུགས་ནི་ལུ་ཧ་ཅང་མེད། ཨ་ལུ་དང་གཅིག་ཁར་ལོ་ལྷབ་ནི། Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. PDP and BDP secure highest votes in the primaries according to provisional results. Primary round NA election smooth affair without major hiccups going by reported incidents from fields. Now the details. Numbers might slightly be less compared to the primary round of the 2018 National Assembly elections, but Bhutanese of all ages and from all walks of life did turn up for the poll day, and they did so with one common objective in their minds, to choose a party they see fit to contest the general round of the fourth National Assembly elections. Voters gathered at the 800 polling stations across the country beginning at 8 this morning. Bhutanese, including 18-year-old first-time voters to elderly in their 90s, came to exercise their voting rights. རང་གི་སེམས་ལས་འབད་པ་ཅིན་ཏེ་ད། I am going to vote for the fourth election. The place I am going to cast the vote is Rilangthang. I came to cast my vote for the political party who I feel will benefit people and the country. Since democracy is a gift given to the people, it is important for us to understand democracy. That's why even a single vote can make a huge difference in electing the right government. It's my first time ཨ་ནཱ་བོཊ་འབད་འོང་ཡི། So, experience and feelings ཟེར་སླབ་རུང་ར་it's our duties མནོཝ་མས་ལགས། ང་བཅས་ཌིའུ་ཊི་མས་པ་ལགས་བོཊ་འབད་ནི་དོན་ལུ། It's people's right. So བོཊ་ཅིན་བོཊ་འབད་འབད་ཨ་ཙི་ཨེག་སའི་ཊེཌ་ཨེ་ཐོནམ་མས་ལགས། ལའིཀ་ཨ་ནི་པར་ཊི་ང་གིས་བོཊ་འབད་མི་གིས་ཝིན་འབད་བ་ཅིན་I have my own expectations from that party. We are a decade and a half into democracy, and there are still people in their 70s coming to exercise their voting franchise for the first time. In Thimphu, a polling station in the South Thimphu constituency saw a 79-year-old man voting for the first time. Before, I never participated in the election or cast a vote. Nobody called me. This time, I have been told to cast the vote. I told my daughter that an old person like me could skip voting. But my daughter insisted I must go and cast my vote. རྒྱལ་ཁབ་ནང་ལུ་སྤྱི་ཚོགས་བཞི་པའི་གི་ཏེ་ད་ཚོགས་རྒྱན་12ཀྱི་དོན་ནང་ལུ་གནམ་མེད་ས་མེད་སྤྲོ་བ་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་ This year, I am delighted to vote for the fourth NA elections. I had doubts about whether people will come to vote or not, as there are rumors that most of our youth are abroad in countries like Australia. So I thought many of the voters would be the elderly people. ཏེ་ནཱ་ཚོགས་རྒྱན་བཙུགས་མི་ཚུ་ཏེ་ག་ར་རྒན་ཤོས་བཟུམ་ཙང་ཙ་ར་འོང་ནི་དེ་ཟེར་ཏེ་ང་ར་ཁ་ཐུག་ལས་ཏེ་དེ་སྦེ་དོགས་པ་ཅིག་ཟ་ཡི་ཟེར་ཞུ་ནི། While the primary round poll day has come to a close with two parties making it through to the general round, Bhutanese will once again go to the polls on the 9th of January to choose a party that will form the next government. This is Singye Dema, BBS News. With the polls for the primary round of the fourth National Assembly elections having closed, we now have the provisional results. Going by the provisional results, People's Democratic Party has received the highest number of votes. The party secured about 138,000 votes, and Bhutan Tendrel Party has secured about 64,000 votes, coming in second. These are provisional results, and we will bring you the details tomorrow after the ECB declares the official results. More than 320,000 Bhutanese cast their votes today from a total of almost 500,000 eligible voters. Going by the number of reported incidents, it is safe to say that the poll day for the primary round of the fourth National Assembly elections has gone quite smoothly. Except for some minor incidents, the poll day did not see any major hiccups. In Thimphu, a 32-year-old woman at the Jigme Losel Primary School polling station could not exercise her voting rights as she did not carry both her citizenship identity card and voter photo identity card. She had come all the way from Mongar carrying her 3-year-old child to cast her vote. ཕར་མོང་སྒར་ལས་འོངམ་ད་ཉིནམ་གཉིས་ནང་འཇམ། It took me two days to reach Thimphu from Mongar. I had a tough time traveling with my child in a bus. On top of that, I had to wait for about 3 hours on the road while waiting for a taxi. After finally making it to the polling station, I was told I can't vote as I left my citizenship identity card and voter photo identity card at home in Mongar. I called home, but there was no one coming towards Thimphu who could have brought the documents. It is disheartening to not be able to vote. མི་ཚེ་ག་སེམས་འདི་མི་དགའ་ལགས། Dagana reported an incident of a voter turning up at the polling station under the influence of alcohol. The officials kept him under observation. He was later sent home and was asked to come to vote at 3 in the evening, but he did not turn up. Similarly, the polling station at Gangzur Primary School, which has one of the highest number of voters in the Lhamoi-Zingkha Tashiding constituency, saw an incident of EVM failure this morning after 12 voters cast their votes. However, the issue was fixed. This is Deki Lhazom for BBS News. people in Lingden Gewog of Phuentsholing Gewog and the teachers of Lingden Primary School are concerned about the decreasing number of student enrollment over the years. They fear that the gradual decrease in the number of students every year might lead to the closure of the school in the future. Lingden Primary School is one of the remote schools in Phuentsholing. Although it is located about 40 kilometers from Phuentsholing, the bad road connectivity makes the place difficult to reach, especially in summer. There are just over 50 students and five teachers, including the principal. A few years ago, there were about 80 students. The teachers say that the enrollment of students has been decreasing every year. It has been about a month since registration of admissions opened for Class PP, but the school has not received any admission so far. ཀློསི་འགྱོ་ནི་གི་ཉེན་ཁ་འདི་འདི་གནམ་མེད་ས་མེད་སྦོམ་སྦེ་ར་མཐོངམ་མས། ག་ཅི་ཟེར་བ་ཅིན་ད་ག་ཡ་རུང་མར་ད་ཁྲོམ་ནང་ལས་ཕར་འགྱོ་སྦེ། There is this risk of the school getting closed. I feel many young parents are moving to urban areas with their children. So here in the village, only the older people are left. Because of His Majesty the King and the government, we have good infrastructure and facilities. These facilities can go underutilized. ལེགས་ཤོམ་སྦེ་ད་རྐྱབ་སྟེ་ཨིན་རུང་ད་ཨ་ལུ་སློབ་གྲྭ་ནང་ཨ་ལུ་མེད་པའི་སྒང་ལས་ཏེ་ག་ར་ཧ་ལམ་འཕྲོ་བརླག་འགྱོ་ནི་གི་ཉེན་ཁ་འདུག། Meanwhile, some residents believe that having a hostel facility might help increase student enrollment. लिङ्देन प्राइमेरी स्कुलमा चाहिँ अब अलिकति ठुलो चाहिँ अब हामीलाई अब होस्टेलको असुविधा हुनाको कारणले नानीहरू पनि कम्ती कम्ती हुँदै जाँदैछ। We don't have a hostel facility here in Lingden Primary School, and I feel that is why the number is decreasing. People of our Chiwog are taking their children to other schools. With fewer students every year, we are worried that the school might get closed in the coming years. Giving a hostel facility might help. सरकारले यसरी होस्टेल सुविधाहरू हामीलाई दियो भने हामीलाई अलिकति राम्रो हुन्थ्यो। फर्स्ट टाइममा त नानीहरू भयो राम्रैसँग। There was a good number of students when the school opened, but every year the number of students has been decreasing. This is because children whose parents are working in urban areas go with their parents. Also, we have a few faraway places from where the children cannot come to school because of lack of hostel facility. This way, the school might get closed, and if it gets closed, we won't be able to send our children to other faraway schools. एउटा अब होस्टेल नभएकोले गर्दाखेरि। Today, the students get breakfast and lunch from the school. However, people here feel that establishing a boarding facility might help solve the issue. The Lingden Primary School was opened in 2011. For Kinley Dema in Phuentsholing, Sonam Yuden for BBS News. And now a reminder of the headlines. PDP and BDP secure highest votes in the primaries according to provisional results. Primary round NA election a smooth affair without major hiccups going by reported incidents from fields. And in the weather forecast from the National Center for Hydrology and Meteorology, partly cloudy weather is expected over the country during the next 72 hours. And this is all we have from our team here at BBS. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Good night. The State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05-365-886 during office hours. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 17647949 or 17421857 during office hours. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05365886 during office hours. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu branch office and Pema Gatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 17647949 or 17421857 during office hours. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. we are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. རོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འགྲོ་ཀ་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འོ་དུ་ག་རི་དེ་ད་ཟེ་འོ་ངོ་ནི་བག་ཏུ་ལ་ལོན་ད་ཟེ་རེ་ཞུ་ནི་ལ་འོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་ཙ་ཏོ་ལིག་པོ་མོ་བ་དེན་གི་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀ་འོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ན་མོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it? though, of someone's daily involvement with beasts, of their wandering whereabouts, that lend itself specially to the song. If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙེ་བ་ཤོ་ཐི་ནོང་ངམ་ཅེ་ཐིང་པོ་ག་ཅལ། ཐིང་པོ་ག་ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ་ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་པག་པག་གི་ཧང་རང་ཐུར་ཉན་ཐུར་མ་སེང་ཅི་རྒྱབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དྲང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པ་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅེ་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅ་ཏང་ཧུའི་ད་ལེ་ནོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཏུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. The State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05-365 886 during office hours. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 1764-7949 or 1742-1857 during office hours. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05365886 during office hours. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m., and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m., and it will be opened on the same day at 2:30 p.m. For further information, please call 17647949 or 17421857 during office hours. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. PDP and BTP secure highest votes in the primaries according to provisional results. Primary round NA election smooth affair without major hiccups going by reported incidents from fields. Now the details. Numbers might slightly be less compared to the primary round of the 2018 National Assembly elections, but Bhutanese of all ages and from all walks of life did turn up for the poll day, and they did so with one common objective in their minds, to choose a party they see fit to contest the general round of the fourth National Assembly elections. Voters gathered at the 800 polling stations across the country beginning at 8 this morning. Bhutanese, including 18-year-old first-time voters to elderly in their 90s, came to exercise their voting rights. རང་གི་སེམས་ལས་འབད་པ་ཅིན་ཏེ་ད། I am going to vote for the fourth election. The place I am going to cast the vote is Rilangthang. I came to cast my vote for the political party who I feel will benefit people and the country. Since democracy is a gift given to the people, it is important for us to understand democracy. That's why even a single vote can make a huge difference in electing the right government. It's my first time ཨ་ནཱ་བོཊ་འབད་འོང་ཡི། So, experience and feelings ལ་འབད་ར, it's our duties normal, ང་བཅས་ཌིའུ་ཊི་མེན་པ་ལགས་བོཊ་འབད་ནི་དེ་ལུ། It's people's right. So, བོཊ་ཅིན་བོཊ་འབད་འབད་ཨ་ཙི་ཨེག་སའིཊེཌ་ཨེ་ཐོནམ་མས་ལགས། Like, ཨ་ནི་པར་ཊི་ང་གིས་བོཊ་འབད་མི་གིས་ཝིན་འབད་བ་ཅིན་I have my own expectations from that party. We are a decade and a half into democracy, and there are still people in their 70s coming to exercise their voting franchise for the first time. In Thimphu, a polling station in the South Thimphu constituency saw a 79-year-old man voting for the first time. Before, I never participated in the election or cast a vote. Nobody called me. This time, I have been told to cast the vote. I told my daughter that an old person like me could skip voting. But my daughter insisted I must go and cast my vote. རྒྱལ་ཁབ་ནང་ལུ་སྤྱི་ཚོགས་བཞི་པའི་གི་ཏེ་ད་ཚོགས་རྒྱན་བཙུགས་ནི་གི་དོན་ལུ་གནམ་མེད་ས་མེད་སྤྲོ་བ་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་ This year, I am delighted to vote for the fourth NA elections. I had doubts about whether people will come to vote or not, as there are rumors that most of our youth are abroad in countries like Australia. So I thought many of the voters would be the elderly people. ཏེ་ནཱ་ཚོགས་རྒྱན་བཙུགས་མི་ཚུ་ཏེ་ག་ར་རྒན་ཤོས་བཟུམ་ཙང་ཙ་ར་འོང་ནི་འདུག་ཟེར་ཏེ་ང་རའི་ཁ་ཐུག་ལས་ཏེ་དེ་སྦེ་དོགས་པ་ཅིག་ཟ་ཡི་ཟེར་ཞུ་ནི། While the primary round poll day has come to a close with two parties making it through to the general round, Bhutanese will once again go to the polls on the 9th of January to choose a party that will form the next government. This is Singye Dema, BBS News. With the polls for the primary round of the fourth National Assembly elections having closed, we now have the provisional results. Going by the provisional results, People's Democratic Party has received the highest number of votes. The party secured about 138,000 votes, and Bhutan Tendrel Party has secured about 64,000 votes, coming in second. These are provisional results, and we will bring you the details tomorrow after the ECB declares the official results. More than 320,000 Bhutanese cast their votes today from a total of almost 500,000 eligible voters. Going by the number of reported incidents, it is safe to say that the poll day for the primary round of the fourth National Assembly elections has gone quite smoothly. Except for some minor incidents, the poll day did not see any major hiccups. In Thimphu, a 32-year-old woman at the Jigme Losel Primary School polling station could not exercise her voting rights as she did not carry both her citizenship identity card and voter photo identity card. She had come all the way from Mongar carrying her 3-year-old child to cast her vote. It took me two days to reach Thimphu from Mongar. I had a tough time traveling with my child in a bus. On top of that, I had to wait for about 3 hours on the road while waiting for a taxi. After finally making it to the polling station, I was told I can't vote as I left my citizenship identity card and voter photo identity card at home in Mongar. I called home, but there was no one coming towards Thimphu who could have brought the documents. It is disheartening to not be able to vote. Dagana reported an incident of a voter turning up at the polling station under the influence of alcohol. The officials kept him under observation. He was later sent home and was asked to come to vote at 3 in the evening, but he did not turn up. Similarly, the polling station at Gangzur Primary School, which has one of the highest number of voters in the Lhamoi-Zingkha Tashiding constituency, saw an incident of EVM failure this morning after 12 voters cast their votes. However, the issue was fixed. This is Deki Lhazom for BBS News. People in Lingden Chowk of Phuentsholing Gewog and the teachers of Lingden Primary School are concerned about the decreasing number of student enrollment over the years. They fear that the gradual decrease in the number of students every year might lead to the closure of the school in the future. Lingden Primary School is one of the remote schools in Phuentsholing. Although it is located about 40 kilometers from Phuentsholing, the bad road connectivity makes the place difficult to reach, especially in summer. There are just over 50 students and five teachers, including the principal. A few years ago, there were about 80 students. The teachers say that the enrollment of students has been decreasing every year. It has been about a month since registration of admissions opened for Class PP, but the school has not received any admission so far. ཀོ་ལོསི་འགྱོ་ནི་གི་ཉེན་ཁ་འདི་གནམ་མེད་ས་མེད་སྦོམ་སྦེ་ར་མཐོངམ་མས། ག་ཅི་ཟེར་བ་ཅིན་ད་ག་ཡང་རུང་མར་ད་ཁྲོམ་ནང་ལས་ཕར་འགྱོ་སྦེ། There is this risk of the school getting closed. I feel many young parents are moving to urban areas with their children. So here in the village, only the older people are left. Because of His Majesty the King and the government, we have good infrastructure and facilities. These facilities can go underutilized. ལེགས་ཤོམ་སྦེ་ད་རྐྱབ་སྟེ་ཨིན་རུང་ད་ཨ་ལུ་སློབ་གྲྭ་ནང་ཨ་ལུ་མེད་པའི་སྒང་ལས་ཏེ་ག་ར་ཧ་ལམ་འཕྲོ་བརླག་འགྱོ་ནི་གི་ཉེན་ཁ་འདུག། Meanwhile, some residents believe that having a hostel facility might help increase student enrollment. Lingden primary स्कुलमा चाहिँ अब अलिकति ठुलो चाहिँ अब हामीलाई अब एउटा होस्टेलको असुविधा हुनाको कारणले नानीहरू पनि कम्ती कम्ती हुँदै जाँदैछ। We don't have a hostel facility here in Lingden Primary School, and I feel that is why the number is decreasing. People of our Chiwog are taking their children to other schools. With fewer students every year, we are worried that the school might get closed in the coming years. Giving a hostel facility might help. सरकारले यसरी होस्टेल सुविधाहरू हामीलाई दियो भने हामीलाई अलिकति राम्रो हुन्थ्यो। फर्स्ट टाइममा त नानीहरू भयो राम्रैसँग। There was a good number of students when the school opened, but every year the number of students has been decreasing. This is because children whose parents are working in urban areas go with their parents. Also, we have a few faraway places from where the children cannot come to school because of lack of hostel facility. This way, the school might get closed, and if it gets closed, we won't be able to send our children to other faraway schools. एउटा अब होस्टेल नभएकोले गर्दाखेरि। Today, the students get breakfast and lunch from the school. However, people here feel that establishing a boarding facility might help solve the issue. The Lingden Primary School was opened in 2011. For Kinley Dem in Phuentsholing, Sonam Yuden for BBS News. And now a reminder of the headlines. PDP and BDP secure highest votes in the primaries according to provisional results. Primary round NA election a smooth affair without major hiccups going by reported incidents from fields. And in the weather forecast from the National Centre for Hydrology and Meteorology, partly cloudy weather is expected over the country during the next 72 hours. And this is all we have from our team here at BBS. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Good night. The State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05-365 886 during office hours. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 1764-7949 or 1742-1857 during office hours. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05365886 during office hours. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 17647949 or 17421857 during office hours. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs, as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. དཀོན་ན་བོ་མ་དཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་ར་བཙམ་ནི་ནི་འོ་དུ་ག་རི་ཏེ་ད་ཟེ་འོ་ངོ་ནི་བག་ཐུ་ལ་ལོན་ད་ཟེ་ར་ཞུ་ནི་ལ་འོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དང་རྩ་ཏོ་ལིག་པོ་མོ་བ་དེན་གི་ལ་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་དང་ཀ་བོ་ཅན་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནམ་ཨོན་གི་ལ་ལ། ཨེར་ག་ཟླཝ་ལྔ་པ་གི་ལ་ག་དང་མེ་རག་ག་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་གི་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like. spotted with tufts of coarse grayish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. མི་ཤི་ནི་མ་གཏོགས་ད་ཅིག་གི་ནང་མ་འཇའ་ཤིག་རོགས་པོ་ཞིག་ད་ར་ཡི། Churning milk is another heavy work for them, but the current new technology of milk churner helped them a lot. མི་ཤིང་ག་ད་སི་མང་པོ་ཤན་ཅན་ནི་ཆུར་ཅོས་ན་བོ་བི་ན་ནིག་ཙིན་སམ་ཐ་ན་བོ་ཆུར་མེ་པོ་དེ་ལས་ཀ་དུས་ངན་ཧ་ར་མ་ཅན་ནི་མི་ཤིང་ག་སི་བོ་བི་ན་ནིག་ཙིན་སམ་ཅན་ཐ་ནི་རྡོ་ཕུང་མ་ཀམ་ནི་ཅོ་ནི་ལ་མེ་ས་མེ་ལས་ཡ་ལོ་རེ་བ་ཅན་ལ་ལ་འོ་མི་ད་གོ་མ་དང་པོ་དང་མང་། According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. རོགས་ལུ་ཞོ་སྐྱོང་ནི་དཀའཝ་སྤྱད་ནི་གནམ་མེད་ས་མེད་དཀའཝ་སྤྱད་ནི་དུ་པ་ནང་དཀའཝ་སྤྱད་ནི་ད་གཞུང་བཀའ་དྲིན་ཆེ་བའི་གི་དུ་པ་ནང་ལུ་ཞོ་བཟོ་སྐྱོང་མ་དགོ་མི་ཤིང་འདྲོང་ནི་མི་ཤིང་ཁྲུས་བཏང་བཏང་བཞག་ནི་ད་གནམ་མེད་ས་མེད་ཡར་རྒྱས་ག་ལས་ཀྱི་སྐྱིད་པོ་བྱུང་། After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་ཀམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་ཀམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཏེ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག་ནི་བག་ཐུར་ཏེ་ཌ་རའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. छोरा पर्दा भ्याउँछ। छोरा चोस नि भ्याउँछ। या। The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཚུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་དུར་ཉན་དུར་མ་སེང་ཅི་ཇབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power, This means the change in the herder's life between then and now is like a day and night. Ei chola chola sho ni bijil dur gani nyatan thatan tong de la la bijil de op phin thana bo nekap tho chona la name same karing chilla la julu khella la. As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅིག་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཅ་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅིག་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅ་ཏང་ཧུའི་དང་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་རང་མ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak-cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05-365-886 during office hours. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 1764-7949 or 1742-1857 during office hours. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The State Mining Corporation Limited announces vacancies for one HR manager, one company secretary or legal officer, and one assistant manager procurement. Interested candidates fulfilling the required criteria may apply along with all relevant documents to HR, Corporate Services Department within 11th of December 2023. For more details, please refer terms of reference at www.smcl.bt or call 05-365-886 during office hours. The Bhutan Development Bank invites sealed quotation from eligible bidders for the interior design firm for Gelephu Branch Office and Pemagatshel Branch Office and annual goods tender 2024. The tender documents for the interior design firm for Gelephu Branch Office and Pemagatshel must be submitted within 28th of December before 10 a.m. and it will be opened on the same day at 11 a.m. The tender documents for the annual goods tender 2024 must be submitted within 28th of December 2023 before 12:30 p.m. and it will be opened on the same day at 2:30 p.m. For further information, please call 1764-7949 or 1742-1857 during office hours. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ལ་འདེམས་ཁོངས་ཀྱི་ནང་ལས་2816་གི་ཚོགས་རྒྱན་འདི་ཚུ་བཙུགས་ནུག། དེ་ལས་མོང་སྒར་འདེམས་ཁོངས་ཀྱི་ནང་ལས་2615། ཏེ་དགྲ་མེད་རྩེ་སྔགས་ཚང་གི་ནང་ལུ་འབད་བ་ཅིན་3215་གི་ཏེ་ཚོགས་རྒྱན་འདི་ཚུ་བཙུགས་ནུག་ཟེར་ཞུ་ནི་ལགས། ཏེ་བསྡོམས་